པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གིས་སོ་ནམ་པ་ཚུ་ལས་ཀེ་བ་ཚུ་ཉོ་ནིའི་དོན་ལུ་འབྲུག་ས་བཅུད་ལས་འཛིན་འདི་གྲལ་གཏོགས་སྦེ་བཙུགས་ནི་ཨིན་མས། ཏེ་དེ་ཡང་ལས་འཛིན་འདི་གིས་ཀེ་བ་ཚུ་བསགས་བཞག་སྟེ་ནང་འཁོད་ཀྱི་ཁྲོམ་དང་གཞུང་གི་བཙུགས་སྡེ་ཚུ་ནང་ལུ་བཀྲམ་ནི་ཨིནམ་ལས་སོ་ནམ་པ་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་26་ཚུན་ཚོད་རྫོང་ཁག་ལྔ་ནང་ཀེ་བ་མེ་ཊིག་ཊོན་1900་མ་ལངམ་ཅིག་བཙོང་མ་ཚུགས་པར་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་འབྲུག་ས་བཅུད་ལས་འཛིན་གྱི་ཁ་ཐུག་ལས་གསལ་བསྒྲགས་འབད་ཡོདཔ་ཨིན་རུང་ཏེ་སོ་ནམ་པ་ཚུ་གིས་གོང་ཚད་མཐོ་སུ་སྦེ་ཐོབ་པའི་རེ་བ་བསྐྱེད་དེ་ཀེ་བ་ཚུ་ཟླཝ་གཉིས་ལྷགཔ་ཅིག་གི་རིང་བསགས་བཞག་ནུག་ཟེར་ཨིན་མས། ཏེ་དེ་གིས་སྦེ་རྒྱ་གར་གྱི་ཀེ་བ་ཚུ་དང་གཅིག་ཁར་གོང་ཚད་དོ་འགྲན་འབད་དགོཔ་ཐོན་པའི་ཁར་ལུ་ཀེ་བ་གསརཔ་ཚུ་ཡང་ཐོན་པའི་སྒང་ལས་ཏེ་ཐོན་སྐྱེད་མཁོ་འདོད་བསྐྱེད་མི་འདི་ཡང་མར་ཕབ་བྱུངམ་མས་ཟེར་ཨིན་མས། ང་བཅས་ར་ནང་ལུ་ཀེ་བ་ཐོན་པའི་གི་དུས་ཚོད་ལུ་རོགས་རྒྱ་གར་རྒྱལ་ཁབ་ནང་ལུ་ཀེ་བ་ཐོན་ནི་མིན་འདུག་ལགས། ཨ་ནེམ་ཅིག་ཁར་ལུ་ཁོང་གིས་མར་མ་ཐོན་པའི་གི་སྐབས་ལས་ར་ང་བཅས་ར་གི་ནང་ཡོད་མི་འདི་ཚུ་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་ར་གཞུང་ལུ་ཡང་ཕན་ཐོགས་པས། མི་སེར་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ད་ནཱ་ལས་ཕར་ད་འབད་དེ་འབད་རུང་ད་ང་བཅས་ར་གིས་འདི་འཕྲོ་མཐུད་དེ་སྦེ་ར་དེ་སྦེ་རྩ་འགེངས་འོང་། ད་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཚུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་གཞུང་གི་རོགས་བཙུགས་ཏེ་འདི་ཚུ་གི་ཏེ་ཁ་སྐད་བསླབ་བྱ་འདི་ཚུ་གནངམ་ད་ལུ་འདི་ཚུ་ལེགས་ཤོམ་སྦེ་ཏེ་ལེན་ཞིནམ་ལས་ཕྱག་ལཱ་ང་བཅས་ར་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ད་འདི་ཚུ་འདི་ང་བཅས་ར་གིས་ད་ལྟོ་ཐད་ཀར་ད་ལྟོ་སྟབས་མ་བདེཝ་ཡོད་མི་དཀའ་ངལ་སེལ་ནི་གི་དོན་ལུ་འདི་ཚུ་ཐབས་ལམ་སྒྲིག་སྟེ་གིས་སྦེ་ང་བཅས་ཕུལ་དོ་ལགས། གཞུང་གི་ཧོངས་ལས་ཚོང་ལཱ་གི་དོན་ལུ་མ་དངུལ་ཌོ་ལར་ས་ཡ་100་བགོ་བཀྲམ་འབད་མི་འདི་ཏེ་ཌོ་ལར་ས་ཡ་50་ལུ་མར་ཕབ་འབད་དེ་འདུག། ཏེ་བཟོ་གྲྭ་ཚོང་ལས་དང་ལག་ལེན་བློན་པོ་གིས་གཞུང་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་ལཱ་འགོ་བཙུགས་ནི་དང་ཏེ་ནང་བཟོ་དང་བཟོ་གྲྭ་ཆུང་བ་ཚུ་ལུ་མ་དངུལ་སྤྱོད་ནི་གི་ལྕོགས་གྲུབ་ཚུ་ལྟ་ཞིབ་འབད་བའི་ཤུལ་ལུ་ཨིན་ཟེར་གསུངས་ཡི། ཏེ་འབྲེལ་ཡོད་ལས་སྡེ་ཚུ་གིས་མ་དངུལ་གཞི་བཙུགས་དང་ལྕོགས་གྲུབ་གོང་འཕེལ་གྱི་ཐད་ཁར་ལུ་གན་ཡིག་གཉིས་མཐའ་དཔྱད་བཟོ་མི་དང་བསྟུན་ཏེ་ཏེ་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་བའི་བསྒང་ར་འདུག། ཏེ་མ་དངུལ་འདི་ཡང་འབྲུག་པའི་ཚོང་ལཱ་འགོ་བཙུགས་ནི་དང་ཏེ་ཚོང་ལཱ་ཆུང་བ་ཚུ་སྒྲིང་སྒྲིང་ཐལ་ཏེ་ལས་སྡེ་སྦོམ་ལུ་འགྱུར་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། འབྲུག་གཞུང་གིས་དེ་ནང་ལུ་ས་ཡ་25་མ་རྩ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཏེ་ད་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་ཅིག་དེ་གདམ་ཁ་རྐྱབ་ས་ཨིན། ཏེ་ད་ཕར་དེ་ག་ཅི་གི་ཐད་ལས་འབད་རུང་ཁོང་ར་གི་ལྕོགས་གྲུབ་ཡོད་ཉམས་མྱོང་ཡོད་མི་གི་ཅིག་ཨིན། ད་ཁོང་གིས་འབད་བ་ཅིན་ང་བཅས་ཀྱིས་ཌོ་ལར་ས་ཡ་50་ཏེ་ད་ཨ་ནི་གུ་ལུ་ཏེ་ད་མ་དངུལ་འདི་གཞི་བཙུགས་འབད་ནི་སྦེ་ཏེ་ད་གན་རྒྱ་ག་ར་ད་གྲ་སྒྲིག་འབད་དོ་ལགས། ང་བཅས་ར་གི་ཚོང་དང་བཟོ་གྲྭ་ལྷན་ཁག་དེ་ནང་ལུ་དངུལ་རྩིས་ལྷན་ཁག་ཡོད། དེ་ལས་ང་བཅས་ར་གི་ཕར་ད་ལྷན་རྒྱས་གཞུང་ཚོགས་ཀྱི་བློན་ཆེན་གྱི་ཡིག་ཚང་འོག་ལུ་ཨོ་ཀཱསི་ཟེར་ད་ཕར་ང་བཅས་ར་གི་སྲིད་བྱུས་ཀྱི་ཐབས་བྱུས་ཀྱི་ཏེ་ད་ལས་ཁུངས་ཅིག་ཡོད། ཁོང་ག་ར་ད་ང་བཅས་ར་གི་རྒྱལ་སྤྱི་གི་ཨ་ནི་ཝེན་ཅར་ཀེ་པི་ཊལ་ཕརམ་འདི་དང་གཅིག་ཁར་སྡོད་དེ་གིས་ང་བཅས་ཀྱི་གན་རྒྱ་གཉིས་ we have finalized almost two agreements ལགས། རྒྱལ་ལོ་33ལང་མི་བཙོན་པ་ཕོ་རྒས་ཅིག་ལུ་ཤི་རྐྱེན་བྱུང་མི་གི་ཐད་ཁར་ཁྲིམས་སྲུང་འགག་སྡེ་ལས་འཐུས་མི་ལྔ་འབད་མི་སྡེ་ཚན་ཅིག་གིས་ཏེ་འགག་སྡེའི་སྨྱོ་རྫས་ཆག་སྒོ་འདི་ཞིབ་དཔྱད་མཐིལ་ཕྱིན་སྦེ་འབད་དོ་ཡོདཔ་ཨིན་མས། ཏེ་དེ་གི་དོན་ལུ་ད་རེས་ཁྲིམས་སྲུང་འགག་པ་བདུན་དེ་ཅིག་གིས་ཏེ་དྲི་དཔྱད་འབད་བའི་སྒང་ར་འདུག། ཏེ་གནད་དོན་འདི་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ནང་སྲིད་ལྷན་ཁག་གིས་བཤད་དོ་ཡོདཔ་ཨིན། ལྷན་ཁག་དང་འཁྲིལཝ་ད་སྡེ་ཚན་གྱི་ཞིབ་དཔྱད་སྙན་ཞུ་ལུ་སྒུག་པའི་སྒང་ར་ཡོདཔ་ལས་ཏེ་འགན་འཁྲི་ཕོག་མི་ཚུ་ལུ་ཚོགས་ཆུང་གི་གྲོས་འདེབས་དང་འཁྲིལ་ཏེ་ཚུལ་མཐུན་དང་ལེན་འབད་འོང་ཟེར་བཤད་ཅི། ཏེ་བཙོན་པ་དེ་ན་ཧིང་སྤྱི་ཟླ་11པའི་ནང་ལུ་འགག་སྡེའི་འགྲུལ་འཁོར་ནང་ལས་མཆོངས་པའི་ཤུལ་ལུ་རྨ་སྐྱོན་ཚུ་བྱུང་ཡོདཔ་ལས་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡེ་ཚན་ནང་ལུ་ཉིནམ་དགུ་སྨན་བཅོས་འབད་བའི་ཤུལ་ལུ་གྱོངས་སོཔ་ཨིན་མས། ང་བཅས་ཀྱི་གྲུབ་འབྲས་ད་ལྟོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས་ཏེ་ད་ང་བཅས་རའི་རྒྱལ་གཞུང་འབྲུག་གི་འགག་སྡེ་གི་གཙུག་སྡེ་ལུ་ཏེ་ཕུལ་ཡོད་མི་གི་གྲོས་འབུལ་འདི་ཏེ་ད་ལྟོ་ཁོང་གིས་ཞིབ་དཔྱད་རྐྱབ་ཞིནམ་ད་སྦེ་ཏེ་འདི་དང་འཁྲིལ་ཏེ་སྦེ་ཏེ་ལག་ལེན་དང་དང་ལེན་འཐབ་ནི་སྦེ་ད་ལྟོ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙུག་སྡེ་ཁོང་ར་ང་བཅས་ར་ཡིད་ཆེས་ཡོད་པའི་གི་གཙུག་སྡེ་བློ་གཏད་ཡོད་པའི་གི་གཙུག་སྡེ་ཅིག་ཨིནམ་ལས་བརྟེན་ཏེ་སྦེ་ད་ལྟོ་ནང་སྲིད་ལྷན་ཁག་དུས་ཁྲལ་ལས་ར་དེ་ནང་ལུ་ཕྱག་བཙུགས་ཏེ་སྦེ་ཏེ་མཛད་དགོ་པའི་གི་གནས་སྟངས་ཅིག་མ་བྱུང་། ག་དེམ་ཅིག་སྦེ་ནངས་པ་གནངས་ཚེ་ད་རུང་ཁོང་ར་གི་ཁ་ཐུག་ལས་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས་གྲོས་འབུལ་ཕུལ་ཡོད་མི་དེ་གི་ཏེ་གྲུབ་འབྲས་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ནང་སྲིད་ལྷན་ཁག་ཁ་ཐུག་ལས་བཅའ་མར་གཏོགས་ཏེ་སྦེ་ཏེ་ལོགས་སུ་སྦེ་ར་ཏེ་ཕྱག་ལཱ་གནང་དགོཔ་ཡོད་པ་ཅིན་ཏེ་དེ་ཁར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་འཆར་གཞི་འདི་ཚུ་དུས་དང་བསྟུན་ཏེ་སྦེ་བརྩམས་ཏེ་སྦེ་ཏེ་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་གི་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་7དང་སྐར་མ་13ལས་ངན་རུང་ཏེ་ནམ་རྒྱུན་གྱི་ཉིན་ལུ་དུས་བཟང་དང་ཏེ་ཀླུ་ཐེབས་ཡོདཔ་ལས་གནམ་གང་དགེ་བའི་ལཱ་ཚུ་འབད་ནི་དང་ཀླུ་བསང་བཏང་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དུས་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཀླུ་མཆོད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་དང་ཏེ་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ཞུ་བའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་བཞི་པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པ་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིནམ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་ཁྲ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་བྱོན་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ་ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་རྒྱལ་རང་གི་ཕྱག་ཕྱིད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གྱངས་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་རྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་འདི་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་འཇལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཤོག་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་མགྲོན་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་འཇལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་77666673དང་1752 0000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་དྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། དྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་དྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་དྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་དྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་དྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་དྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་ སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་དྲག་ཤོས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་འབུམ་གཉིས་དང་སྟོང་ཕྲག་13 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་དྲག་ཤོས་ཡོད་མི་འབད་བ་ཅིན་སྟོང་ཕྲག་དགུ་ལྷགཔ་ཅིག་དྲག་ཤོས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་དྲག་ཤོས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་ཚུད་དེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་དྲག་ཤོས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་ཞུ་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེས་སྦེ་ཏེ་དེ་སྦེ་བཞེས་སྲོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེས་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེས་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེས་སྲོལ་ཅིག་དང་འཁྲིལ་བ་ཅིན་འདི་བརྒྱད་དང་ཚག་ལྔ་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་དྲག་ཤོས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་དྲག་ཤོས་ཟེར་སྒང་ལས་དྲག་ཤོས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་དྲག་ཤོས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་དྲག་ཤོས་ཨིན་མས་པ་ལགས། ད་དྲག་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་དྲག་ཤོས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་ མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགས་མི་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་ སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕོག་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་དེ་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་དེ་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ ད་རྩ་ཆེ་འདི་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་ འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡི་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་དགོ། ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གིས་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤ་རོ་རྫོང་ཁག་རྡོ་དཀར་རྒེད་འོག་མཎྜལ་ཨི་སུ་ན་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་བཙག་འཐུ་འདི་སྤྱི་ཟླ་དང་པའི་སྤྱི་ཚེས་29ལུ་འགོ་འདྲེན་འཐབ་ནི་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་གློག་མེའི་ཁྲལ་དང་གཞན་མི་གློག་མེ་དང་འབྲེལ་བའི་ཁྲལ་གུ་ཞབས་ཏོག་ཁྲལ་བརྒྱ་ཆ་5རེ་བཀལ་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལེན་མི་ཚུ་ལུ་ཁྲལ་བརྒྱ་ཆ་5རེ་བཀལ་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་འབྲུག་མི་རེ་རེ་བཞིན་དུ་ལུ་ང་བཅས་ལུ་ད་ལྟོ་ཚུན་ཚོད་ཀྱི་རིང་བློ་གཏད་དང་ཡིད་ཆེས་ཆ་བཞག་བསྐྱེད་དེ་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་། 2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་བའི་གི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟོན་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ནད་གསོ་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིནམ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་གྲྭ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་བྱོན་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ་ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཕྱག་མཆོད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུ་རིཛམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་འདི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་གསརཔ་དང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། འགྲུལ་འཁོར་བཱས་ཀྱི་ཞབས་ཏོག་བྱིན་མི་ཚུ་གིས་ཏེ་ལམ་འགྲུལ་ཉེན་སྲུང་དང་འགྲོ་སོང་ཡར་སེང་འགྱོ་མི་དེ་ལས་མི་མང་སྐྱེལ་འདྲེན་གྱི་སྤུས་ཚད་དང་འབྲེལ་བའི་གནད་དོན་ཚུ་བཤདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་གསརཔ་དང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་བསྟན་འཛིན་རོང་འབྲེལ་དབང་ཕྱུག་འདི་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གི་སྐུ་ཚབ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་མི་དབང་མཆོག་གིས་མངོན་མཐོ་ཁྲིམས་ཀྱི་འདུན་སའི་གཙོ་འཛིན་ཡོངས་ཁྱབ་ཕུར་པ་རྡོ་རྗེ་དང་གསར་སྤང་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་གཙོ་འཛིན་མགོན་པོ་བཀྲ་ཤིས། དེ་ལས་ཧཱ་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་རིན་ཆེན་དཔལ་འབྱོར་དང་ཐིམ་ཕུག་གི་བཟའ་ཚང་དང་ཨ་ལུའི་ཁྲིམས་ཁྲི་གི་དྲང་དཔོན་དཔལ་ལྡན་དབང་མོ་ཚུ་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གི་ཧོང་ལས་ཚོང་ལཱ་གི་དོན་ལུ་མ་དངུལ་ཌོ་ལར་ས་ཡ་100་བགོ་བཀྲམ་འབད་མི་འདི་ཏེ་ཌོ་ལར་ས་ཡ་50་ལུ་མར་ཕབ་འབད་དེ་འདུག། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གཞུང་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་ལཱ་འགོ་བཙུགས་དང་ཏེ་ནང་བཟོ་དང་བཟོ་གྲྭ་ཆུང་བ་ཚུ་ལུ་མ་དངུལ་སྤྱོད་ནི་གི་ལྕོགས་གྲུབ་ཚུ་བརྟག་ཞིབ་འབད་བའི་ཤུལ་ལུ་ཨིན་ཟེར་གསུངས་ཡི། ཏེ་འབྲེལ་ཡོད་ལས་སྡེ་ཚུ་གིས་མ་དངུལ་གཞི་བཙུགས་དང་ལྕོགས་གྲུབ་གོང་འཕེལ་གྱི་ཐད་ཁར་གན་ཡིག་གཉིས་མཐའ་དཔྱད་བཟོ་མི་དང་བསྟུན་ཏེ་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་བའི་བསྒང་ར་འདུག། ཏེ་མ་དངུལ་འདི་ཡང་འབྲུག་པའི་ཚོང་ལཱ་འགོ་བཙུགས་དང་ཚོང་ལཱ་ཆུང་བ་ཚུ་སྒྲིང་སྒྲི་ཐལ་ཏེ་ཏེ་ལས་སྡེ་སྦོམ་ལུ་འགྱུར་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། འབྲུག་གཞུང་གིས་དེ་ནང་ལུ་ས་ཡ་25་མ་རྩ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཏེ་ད་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་ཅིག་དེ་གདམ་ཁ་རྐྱབ་ས་ཨིན། ཏེ་ད་ཕར་དེ་ག་ཅི་གི་ཐད་ལས་འབད་རུང་ཁོང་ར་གི་ལྕོགས་གྲུབ་ཡོད་ཉམས་མྱོང་ཡོད་མི་གི་ཅིག་ཨིན། ད་ཁོང་གིས་འབད་བ་ཅིན་ང་བཅས་ཀྱིས་ཌོ་ལར་ས་ཡ་50་ཏེ་ད་ཨ་ནི་གུ་ལུ་ཏེ་ད་མ་དངུལ་འདི་གཞི་བཙུགས་འབད་ནི་སྦེ་ཏེ་ད་གན་རྒྱ་ག་ར་ད་གྲ་སྒྲིག་འབད་དོ་ལགས། ང་བཅས་ར་གི་ཚོང་དང་བཟོ་གྲྭ་ལྷན་ཁག་འདི་ནང་ལུ་དངུལ་རྩིས་ལྷན་ཁག་ཡོད། དེ་ལས་ང་བཅས་ར་གི་ཕར་ད་ལྷན་རྒྱས་གཞུང་ཚོགས་ཀྱི་བློན་ཆེན་གྱི་ཡིག་ཚང་འོག་ལུ་ཨོ་ཀཱསི་ཟེར་ད་ཕར་ང་བཅས་ར་གི་སྲིད་བྱུས་ཀྱི་ཐབས་བྱུས་ཀྱི་ཏེ་ད་ལས་ཁུངས་ཅིག་ཡོད། ཁོང་ག་ར་ད་ང་བཅས་ར་གི་རྒྱལ་སྤྱི་གི་ཨ་ནི་ཝེན་ཅར་ཀེ་པི་ཊལ་ཕརམ་འདི་དང་གཅིག་ཁར་སྡོད་དེ་གིས་ང་བཅས་ཀྱི་གན་རྒྱ་གཉིས། We have finalized almost two agreements ལགས། གཞུང་གིས་སོ་ནམ་པ་ཚུ་ལས་ཀེ་བ་ཚུ་ཉོ་ནིའི་དོན་ལས་འབྲུ་ས་བཅུད་ལས་འཛིན་འདི་འབྲེལ་གཏོགས་འབད་བཅུག་ནི་ཨིན་མས། དེ་ཡང་ལས་འཛིན་འདི་གིས་ཀེ་བ་ཚུ་བསགས་བཞག་སྟེ་ཏེ་ནང་འཁོད་ཀྱི་ཁྲོམ་དང་གཞུང་གི་བཙུགས་སྡེ་ཚུ་ནང་ལུ་བཀྲམ་ནི་ཨིནམ་ལས་སོ་ནམ་པ་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་26་ཚུན་ཚོད་རྫོང་ཁག་ལྔ་ནང་ཏེ་ཀེ་བ་མེ་ཊིག་ཊོན་1900་མ་ལངམ་ཅིག་བཙོང་མ་ཚུགས་པར་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་འབྲུ་ས་བཅུད་ལས་འཛིན་གྱི་ཁ་ཐུག་ལས་གསལ་བསྒྲགས་ཚུ་འབད་དེ་ཡོད་རུང་ཏེ་སོ་ནམ་པ་ཚུ་གིས་གོང་ཚད་མཐོ་སུ་སྦེ་ཐོབ་པའི་རེ་བ་བསྐྱེད་དེ་ཀེ་བ་ཚུ་ཡང་ཟླཝ་གཉིས་ལྷགཔ་ཅིག་གི་རིང་བསགས་བཞག་ནུག་ཟེར་ཨིན་མས། ཏེ་དེ་གིས་སྦེ་རྒྱ་གར་གྱི་ཀེ་བ་ཚུ་དང་གཅིག་ཁར་གོང་ཚད་དོ་འགྲན་འབད་དགོཔ་ཐོན་པའི་ཁར་ལུ་ཀེ་བ་གསརཔ་ཚུ་ཡང་ཐོན་པའི་སྒང་ལས་ཏེ་ཐོན་སྐྱེད་མཁོ་འདོད་བསྐྱེད་མི་འདི་ཡང་མར་ཕབ་བྱུང་མས་ཟེར་ཨིན་མས། ང་བཅས་ར་ནཱ་ལུ་ཀེ་བ་ཐོན་པའི་གི་དུས་ཚོད་ལུ་རོགས་རྒྱ་གར་རྒྱལ་ཁབ་ནང་ལུ་ཀེ་བ་ཐོན་ནི་མིན་འདུག་ལགས། ཨ་ནེམ་ཅིག་ཁར་ལུ་ཁོང་གིས་མར་མ་ཐོན་པའི་གི་སྐབས་ལས་ར་ང་བཅས་ར་གི་ནཱ་ཡོད་མི་འདི་ཚུ་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་ར་གཞུང་ལུ་ཡང་ཕན་ཐོགས་པས། མི་སེར་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ད་ནཱ་ལས་ཕར་ད་འབད་དེ་འབད་རུང་ད་ང་བཅས་ར་གིས་འདི་འཕྲོ་མཐུད་དེ་སྦེ་ར་དེ་སྦེ་རྩ་འགེངས་འོང་། ད་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཚུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་གཞུང་གི་རོགས་བཙུགས་ཏེ་འདི་ཚུ་གིས་ཏེ་ཁ་སྐད་བསླབ་བྱ་འདི་ཚུ་གནངམ་ད་ལུ་འདི་ཚུ་ལེགས་ཤོམ་སྦེ་ཏེ་ལེན་ཞིནམ་ལས་ཕྱག་ལཱ་ང་བཅས་ར་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ད་འདི་ཚུ་འདི་ང་བཅས་ར་གིས་ད་ལྟོ་ཐད་ཀར་ད་ལྟོ་སྟབས་མ་བདེཝ་ཡོད་མི་དཀའ་ངལ་སེལ་ནི་གི་དོན་ལུ་འདི་ཚུ་ཐབས་ལམ་སྒྲིག་སྟེ་གིས་སྦེ་ང་བཅས་ཕུལ་དོ་ལགས། སྐྱེས་ལོ་33་ལང་མི་བཙོན་པ་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་མི་གི་ཐད་ཁར་ཏེ་ཁྲིམས་སྲུང་འགག་སྡེ་ལས་འཐུས་མི་ལྔ་འབད་མི་སྡེ་ཚན་གཅིག་གིས་འགག་སྡེ་རྙོག་འཛིང་ཆ་འོག་སྟེ་ཏེ་ཞིབ་དཔྱད་མཐིལ་ཕྱིན་སྦེ་འབད་དོ་ཡོདཔ་ཨིན་མས། དེ་གི་དོན་ལུ་ད་རེས་ཁྲིམས་སྲུང་འགག་པ་བདུན་དེ་ཅིག་དྲི་དཔྱད་འབད་བའི་བསྒང་ར་འདུག། གནད་དོན་འདི་ཡང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་ནང་སྲིད་ལྷན་ཁག་གིས་བཤད་དོ་ཡོདཔ་ཨིན། ཏེ་ལྷན་ཁག་དང་འཁྲིལཝ་ད་སྡེ་ཚན་གྱི་ཞིབ་དཔྱད་སྙན་ཞུ་ལུ་སྒུག་པའི་བསྒང་ར་ཡོདཔ་ལས་འགན་འཁྲི་ཕོག་མི་ཚུ་ལུ་ཚོགས་ཆུང་གིས་གྲོས་འདེབས་དང་འཁྲིལ་ཏེ་ཏེ་ཚུལ་མཐུན་གྱི་དང་ལེན་འབད་འོང་ཟེར་བཤད་ཅི། ཏེ་བཙོན་པ་དེ་ན་ཧིང་སྤྱི་ཟླ་11་པའི་ནང་ལུ་འགག་སྡེ་འགྲུལ་འཁོར་ནང་ལས་མཆོངས་པའི་ཤུལ་ལུ་རྨ་སྐྱོན་ཚུ་བྱུང་ཡོདཔ་ལས་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡོད་ཁྲའི་ནང་ལུ་ཉིནམ་དགུ་སྨན་བཅོས་འབད་བའི་ཤུལ་ལུ་གྱོངས་སོཔ་ཨིན་མས། ང་བཅས་ཀྱི་གྲུབ་འབྲས་ད་ལྟོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས་ཏེ་ད་ང་བཅས་རའི་རྒྱལ་གཞུང་འབྲུག་གི་འགག་སྡེ་གི་གཙུག་སྡེ་ལུ་ཏེ་ཕུལ་ཡོད་མི་གི་གྲོས་འབུལ་འདི་ཏེ་ད་ལྟོ་ཁོང་གིས་ཞིབ་དཔྱད་རྐྱབ་ཞིནམ་ད་སྦེ་ཏེ་འདི་དང་འཁྲིལ་ཏེ་སྦེ་ཏེ་ལག་ལེན་དང་དང་ལེན་འཐབ་ནི་སྦེ་ད་ལྟོ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙུག་སྡེ་ཁོང་ར་ང་བཅས་ར་ཡིད་ཆེས་ཡོད་པའི་གི་གཙུག་སྡེ་བློ་གཏད་ཡོད་པའི་གི་གཙུག་སྡེ་ཅིག་ཨིནམ་ལས་བརྟེན་ཏེ་སྦེ་ད་ལྟོ་ནང་སྲིད་ལྷན་ཁག་དུས་ཁྲལ་ལས་ར་དེ་ནང་ལུ་ཕྱག་བཙུགས་ཏེ་སྦེ་ཏེ་མཛད་དགོ་པའི་གི་གནས་སྟངས་ཅིག་མ་བྱུང་། ག་དེམ་ཅིག་སྦེ་ནངས་པ་གནངས་ཚེ་ད་རུང་ཁོང་ར་གི་ཁ་ཐུག་ལས་ཨིན་ཀུ་ཝ་རི་ཀོ་མི་ཊི་གི་ཁ་ཐུག་ལས་གྲོས་འབུལ་ཕུལ་ཡོད་མི་དེ་གི་ཏེ་གྲུབ་འབྲས་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ནང་སྲིད་ལྷན་ཁག་ཁ་ཐུག་ལས་བཅའ་མར་གཏོགས་ཏེ་སྦེ་ཏེ་ལོགས་སུ་སྦེ་ར་ཏེ་ཕྱག་ལཱ་གནང་དགོཔ་ཡོད་པ་ཅིན་ཏེ་དེ་ཁར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་འཆར་གཞི་འདི་ཚུ་དུས་དང་བསྟུན་ཏེ་སྦེ་བརྩམས་ཏེ་སྦེ་ཏེ་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འགྲུལ་འཁོར་བཱསི་ཀི་ཞབས་ཏོག་བྱིན་མི་ཚུ་གི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ལམ་འགྲུལ་ཉེན་སྲུང་དང་ཏེ་འགྲོ་སོང་ཡར་སེང་འགྱོ་མི་དེ་ལས་མི་མང་སྐྱེལ་འདྲེན་གྱི་སྤུས་ཚད་དང་འབྲེལ་བའི་གནད་དོན་ཚུ་བཤད་ནུག། ཏེ་ཞལ་འཛོམས་དེ་ཧེ་མའི་ཟླཝ་གཉིས་ནང་ལུ་འགྲུལ་འཁོར་བཱསི་བཞི་ཐུག་རྐྱེན་བྱུང་བའི་ཤུལ་ལུ་ཨིན་རུང་ཏེ་ཐུག་རྐྱེན་དེ་ཚུ་ནང་ལུ་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལམ་འགྲུལ་ཉེན་སྲུང་གི་འགན་ཁུར་འདི་མི་ག་ར་ལུ་ཕོག་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འགྲོ་འགྲུལ་འབད་བའི་སྐབས་ཚེ་སྲོག་ལུ་བར་ཆད་བྱུང་མི་བཅུག་ནི་གི་དོན་ལས་རྒྱལ་ཁབ་ཀྱི་སྐྱེལ་འདྲེན་ལམ་ལུགས་འདི་ཉེན་སྲུང་དང་ལྡན་པའི་ཁར་བློ་གཏད་ཆོགཔ་སྦེ་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་འགྲུལ་འཁོར་བཱསི་300ལྷགཔ་ཅིག་ཐོ་བཀོད་འབད་དེ་འདུག། ད་ཁོང་ལུ་ད་དྲན་གསོ་བཟུམ་ཅིག་སྦེ་ད་འགན་ཁུར་དང་འགན་འཁྲི་ག་ཅི་ཨིན་ན་འདི་གི་སྐོར་ལས་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་ཞུཝ་ད་ལུ་ད་ཁོང་ར་ལུ་རྐྱངམ་ཅིག་བཀལ་མ་བཞག་པར་ད་ང་བཅས་ར་གི་ལྷན་ཁག་གི་ཁ་ཐུག་ལས་དབང་འཛིན་གྱི་ཁ་ཐུག་ལས་ད་ང་བཅས་ར་མར་ས་གོ་ནང་ལུ་ལཱ་འབད་མི་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་ཡོད་ག། ད་ཁོང་ར་གི་ཁ་ཐུག་ལས་ད་དེད་གཡོགཔ་གི་ཁ་ཐུག་ལས་ག་ཅི་འབད་དགོཔ་ག་ར་ང་བཅས་འདི་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འགྲུལ་འཁོར་བཱསི་ཀི་ཞབས་ཏོག་བྱིན་མི་ཚུ་གིས་ཅ་ཆས་དང་ཞབས་ཏོག་ཁྲལ་ལས་བརྟེན་ས་སྣུམ་གྱི་གོང་ཚད་འདི་བརྒྱ་ཆ་5གིས་ཡར་སེང་སོང་ཡོདཔ་ལས་འགྲོ་སོང་ཡར་སེང་སོང་སྟེ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་སྤུས་ཚད་ལེགས་ཤོམ་ཡོད་པའི་བཱསི་ཚུ་ནང་མ་རྩ་གཞི་བཙུགས་འབད་ནི་གི་དོན་ལས་འགྲུལ་འཁོར་བཱསི་ཚུ་ལུ་སྔོ་ལྗང་གི་ཁྲལ་འདི་ཡངས་ཆག་གཏང་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་ཐུག་རྐྱེན་བྱུང་མི་གི་རྒྱུ་རྐྱེན་ཅིག་འདི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་དེ་གི་ནང་ལས་ཡང་ས་རུད་ཆད་མི་དང་འཁོར་ལམ་ཚུ་བསུབ་མི་དེ་ཨིན་ཟེར་བཤད་ཅི། ཧེ་མ་འབད་བ་ཅིན་ག་རི་ད་ང་བཅས་ཀྱི་ཊོ་ཡོ་ཊ་ཀོསཊར་བཙུགས་ཏེ་ར་ཨིན་རུང་གོང་ཚད་རན་ཏོག་ཏོ་ཡོད། ཨ་ནི་སྦེ་འབད་ནི་དེ་གིས་ག་ར་གིས་ད་དེ་ལེན་སྦེ་འགྲོ་འགྲུལ་འབད་ཚུགས་པས། ད་ད་རིས་འབད་ང་ལས་ང་བཅས་ཀྱི་ག་རི་འདི་ད་ཧེ་མ་འབད་བ་ཅིན་ཡུ་རོ་4ཨིན། ད་ད་རིས་འབད་ང་ལས་ཡུ་རོ་6གུ་འགྱོ་ཡི་ང་ལས་ག་རི་གི་གོང་ཚད་འདི་ད་ཧེ་མ་འབུམ་40དེ་ཅིག་གིས་འབད་བ་ཅིན་ད་ལྟོ་འབད་བ་ཅིན་འབུམ་70ལང་མ་ལང་ཅིག་འབད་འབདཝ་ད་ཀུན་མཉམ་གྱི་ཨོ་པ་རེ་ཊར་ཀུན་མཉམ་གྱིས་དེ་བཙུགས་མི་ཚུགས་པས་ལགས། ད་རིས་ལས་འགོ་བཟུང་སྟེ་ང་བཅས་ཀྱིས་མར་ཁུ་ལུ་ལགས་མར་ཁུ་བླུགསཔ་ད་ལུ་ལགས་ད་5%བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་མར་ཁུ་ང་བཅས་ཀྱིས་ཏི་རུ་100ལུ་5རུ་པིས་ཁོང་གིས་ཏོག་འབག་མས་ཟེར་ཞུ་ནི་ལགས། བཱསི་ཨོ་པ་རེ་ཊར་སྦྱིན་བདག་ཚུ་ཏེ་མི་ཊིང་ཅིག་གནང་སྦེ་འབདཝ་ད་ལུ་ཏེ་དེ་ནང་ཞུ་ཡི་ང་བཅས་ཀྱིས་ལགས། ཏེ་དེ་ཚུ་ཡང་ག་དེ་སྦེ་འབད་དགོཔ་ཨིན་ན་ཟེརཝ་ད་ལུ་ཏེ་ཁོང་གིས་མ་བཏུབ་མི་དེ་ཚུ་ཡང་ཁོང་གིས་ཐད་ཀར་དུ་ར་ཏེ་ཡར་སྙན་ཞུ་འབད་ཞིནམ་ལས་གཞུང་ལུ་སྙན་ཞུ་འབད་ཕུལ་སྦེ་ཏེ་ཁོང་གིས་གསན་བྱུང་ཟེར་ཞུ་ནི་གསུངས་ཏེ་ལགས་ང་བཅས་ལུ། ད་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ད་ཏེ་ག་རི་གཅིག་ལུ་ཁྲལ་གཉིས་ཕོག་དོ་བཟུམ་ཅིག་མས་ཟེར་ལགས། ད་སྔོན་མ་གི་ཇོ་བདག་དེ་གིས་འབད་དེ་འབད་རུང་ཁོ་གི་ཁྲལ་གྱི་དགོངས་ཡངས་དེ་ཁོ་གིས་ཐོབ་ནུག། ཁོ་གིས་ཐོབ་མི་དེ་ག་ཅི་སྨོ་ཟེར་བ་ཅིན་ཁོ་གིས་ཏེ་མི་སེར་གྱི་སྐྱིད་སྡུག་གི་དོན་ལུ་སྦེ་ད་ཁོ་གིས་ཐོབ་ཐོབཔ་ཨིན། ད་ང་གིས་ཁོ་ལས་ཉོ་སྟེ་ར་འབད་དེ་འབད་རུང་ང་གིས་ཏེ་ས་གནས་གཞན་ཁ་ལུ་ཏེ་ཁེབ་ས་གི་དེམ་བཙུགས་ཏེ་གིས་སྦེ་བཙུགས་ནི་གི་དོན་ལུ་རྩ་ལས་ར་དེ་སྦེ་མེན་ཟེར་ལགས། ང་གིས་འབད་དེ་འབད་རུང་མི་སེར་གྱི་ཞབས་ཏོག་ཕུལ་ནི་གི་དོན་ལུ་སྦེ་ང་གིས་དེ་སྦེ་འབདཝ་ཨིན། ད་ཨ་ནི་འབདཝ་ད་ལུ་དེ་ཅིག་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ང་ལུ་དེ་སྦེ་ཕོག་དགོ་པའི་དེམ་ལམ་ལུགས་ཅིག་ང་གིས་མ་མཇལ་ཟེར། ཏེ་ལྷན་ཁག་གི་ཧོངས་ལས་ས་ཆ་ཚུ་ངོས་ལེན་འབད་མི་དང་བསྟུན་མི་མང་སྐྱེལ་འདྲེན་ཉེན་སྲུང་འདི་ཡར་དྲག་གཏང་ནི་གི་དོན་ལས་ཅ་ཆས་དང་ཞབས་ཏོག་གི་ཁྲལ་དང་སྔོ་ལྗང་གི་ཁྲལ་དེ་ལས་འགྲུལ་འཁོར་གྱི་སྤུས་ཚད་དང་ལམ་གྱི་གནས་སྟངས་ཚུ་རྩིས་ཏེ་སྟབས་མ་བདེཝ་ཚུ་ག་ར་བསྐྱར་ཞིབ་འབད་འོང་ཟེར་ཨིན་མས། དེ་དང་གཅིག་ཁར་འགྲུལ་འཁོར་གྱི་དེད་གཡོགཔ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ཤུལ་མའི་ཉིནམ་ཚུ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་དེད་གཡོགཔ་ཚུ་དང་གཅིག་ཁར་སོ་སོ་སྦེ་ར་ཕྱད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཡོད་པའི་དགའ་སྐྱིད་ལྟེ་བའི་ནང་ལུ་ཆང་དང་སྨྱོ་རྫས་ལུ་ཤུགས་ཐལ་མི་ཚུ་གིས་ཏེ་དུས་ཅི་སྤྱི་ལོ་གསར་ཚེས་ཀྱི་ཉིནམ་འདི་ཏེ་དུས་སྟོན་ཅིག་སྦེ་བརྩི་སྲུང་འབད་ནུག། དེ་ཡང་ཁོང་ཆ་ཁྱབ་ཀྱིས་ཉིནམ་འདི་ཆང་གི་རིགས་ཚུ་ག་ནི་ཡང་མེད་པར་ཏེ་དགའ་ཚོར་དང་དྲན་ཤེས་ཀྱི་སྒོ་ལས་བརྩི་སྲུང་འབད་ཡོདཔ་ཨིན་མས། སྐྱེས་ལོ་36ལང་མི་དགའ་སྐྱིད་ལྟེ་བའི་འགོ་འཛིན་གྱིས་འཐུས་མི་ཚུ་འཁྱིད་དེ་སྤྱི་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་གི་དོན་ལས་བཅའ་སྒྲིག་ཚུ་རྐྱབ་ནུག། ཏེ་འགོ་འཛིན་ཁོ་ར་སློབ་གྲྭ་ཆེ་བ་ནང་སྡོད་པའི་སྐབས་ཆང་འཐུང་ནི་འགོ་བཙུགས་ཡོདཔ་ལས་འདྲོད་ཀྱིས་སྦེ་ཆང་ལུ་ཤུགས་ཐལ་སོཔ་ཨིན་མས། དེ་ལས་བརྟེན་ལོ་ངོ་ལེ་ཤ་གི་རིང་ཆང་ལས་བརྟེན་དཀའ་ངལ་དང་གདོང་ལེན་ཚུ་བྱུང་ཡོདཔ་ལས་དགའ་སྐྱིད་ལྟེ་བ་དེ་གིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་ཁོ་གི་མི་ཚེ་ལེགས་བསྒྱུར་དེ་ཡང་ལྟེ་བ་དེ་གིས་ཀུན་སྤྱོད་བསྐྱར་གསོ་འབད་ནི་ལས་ལྷག་སྟེ་ཤུལ་ལས་ལོག་སྟེ་ཆང་འཐུང་མི་བཅུག་ནི་གི་དོན་ལས་རྒྱབ་སྐྱོར་གང་དྲག་འབད་མི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་ལྟེ་བ་དེ་གིས་ཁོ་ལུ་རྒྱབ་སྐྱོར་འབད་ཡོད་པའི་དགའ་ཚོར་བཟུམ་ཅིག་སྦེ་ད་རེས་ཁོ་གིས་ལྟེ་བ་དེ་ནང་ར་ཕྱག་ཞུ་དོ་ཡོདཔ་ཨིན་མས། ཏེ་ཀུན་སྤྱོད་བསྐྱར་གསོ་འབད་བའི་ཤུལ་མ་ཨ་རྟག་ཧ་ལུག་ཐལ་ནི་དེ་འཇམ་ཏོང་ཏོ་ཅིག་མེདཔ་ལས་ལྟེ་བ་དེ་གིས་སྤྱི་ལོ་གསར་ཚེས་ཀྱི་དུས་སྟོན་དེ་ཡང་གནད་དོན་དེ་ལུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ནུག། ད་རིས་ནཱ་གི་ཨ་ནི་བཟུམ་གྱི་ཨོར་ག་ནའིཛ་འབད་དགོ་མི་འདི་ར་ལགས་གཙོ་བོ་ར་ཏེ་ད་ཊུ་ཨིན་ཇོའི་ཏེ་ང་བཅས་ར་སབ་སི་ཊེནསི་དང་ཨལ་ཀོ་ཧོལ་འདི་ར་དགོཔ་ཟེར་མི་འོང་པ་ལགས། ཨ་ནི་འབདཝ་ད་མེན་ཊ་ལི་ཅིག་ཧེ་མ་རང་གི་སེམས་ཀྱིས་བཟོ་བཟོཝ་མེན་ན་ཟེར་མནོ་བསམ་མས་ལགས། ད་ལྟོ་ང་ར་བཟུམ་ཅིག་ཨ་ནཱ་ལུ་ད་རི་ཀ་བ་རི་ཚུ་དང་གཅིག་ཁར་སེ་ལི་བྲེ་ཊི་འབད་ད་ཨ་ནི་བཟུམ་གྱི་པྲོ་གརམ་ཅིག་ནང་ལུ་ཨིན་གེཇ་འབད་འབདཝ་ད་ལུ་ང་ལུ་དགོཔ་ཟེར་ར་མིན་ནུག་པ་ལགས། གཙོ་བོ་ར་ང་ལུ་ག་ཅི་དགོཔ་སྨོ་ཟེར་བ་ཅིན་ད་མོ་ར་ལི་སཔ་པོརཊ་ཅིག་ལགས། གཅིག་གིས་གཅིག་ལུ་མོ་ར་ལི་སཔ་པོརཊ་འདི། ཏེ་ཕྱག་རྡོར་བཟུམ་སྦེ་ར་གཞན་མི་མི་ཚུ་གིས་ར་འབད་རུང་དགའ་བ་དང་བརྩེ་བ་འདི་མི་གི་སེམས་ལུ་རག་ལས་དོ་ཡོདཔ་སྦེ་བཤད་ཅི། ད་རེས་ད་རེས་ཚུན་ཚོད་ང་གིས་འདི་ད་སེ་ཀེནཌ་ཡར་ཨིན་ལགས། འདི་ང་without drugs and alcohol སྨོ་ལགས། ནིའུ་ཡར་སེ་ལི་བྲེ་ཊི་འབད་མི་འདི་without substance སྨོ་ཤིག་ལགས། ཨལ་ཀོ་ཧོལ་དང་སབ་སི་ཊེནསི་མེད་པར་ང་བཅས་ཀྱིས་སྤྲོ་བ་བཏོན་ཚུགསཔ་སྦེ་ཟེར་མི་ཅིག་ལགས། ཨ་ནི་གི་དམིགས་གཏད་བསྐྱེད་དེ་སྨོ་ལགས། དམིགས་གཏད་བསྐྱེད་དེ་ར་ང་བཅས་ཀྱིས་ད་རེས་ནཱ་ཨ་ནི་ནིའུ་ཡར་གྱི་སེ་ལི་བྲེ་ཤཱན་འབད་མི་འདི་ཨ་ནི་ཨིན་མས་ལགས། མ་པ་ང་བཅས་ཀྱིས་འདི་ག་ཅི་ཡོད་ཟེར་བ་ཅིན་ང་བཅས་ཨེ་ཌིཀ་འདི་ཚུ་ལུ་འདི་ཨ་ཙི་བོ་ཅིག་སྨོ་ལགས། ཆང་ཅིག་མེད་ཨིན་ཟེར་ཅིག་མེད་པ་ཅིན་སྤྲོ་བ་མེད་པ་ལགས། འདི་ཨ་ནི་ལགས། We try to keep the safe ལགས། ཨ་ནི་ང་བཅས་ཀྱི་རི་ཀ་བ་རི་མེམ་བརསི་འདི་ཚུ་ལགས། ང་བཅས་ཀྱི་མེམ་བརསི་as well as ང་བཅས་ཀྱི་ནཱ་སར་བིསི་ལེན་མི་རེ་སི་ཌེནཊ་འདི་ཚུ་ལུ་སེཕ་སྦེ་བཞག་ནི་གི་ཨིན་ལགས། Because this is a time where, you know, like ང་བཅས་ཀྱི་མེམ་བརསི་འདི་ཚུ་it's a high risk ཨིན་མས་པ་ལགས། རི་ལེཔསི་འགྱོ་ནི་གི་དོན་ལས། སོ་ཨ་ནི་འདི་ཚུ་ཁོང་ལུ་ཨེན་ཊར་ཊེན་མེནཊ་ཅིག་དགོ་པས། ཁོང་ལུ་ཡང་སྨོ་ལགས་དགའ་ཏོག་ཏོ་སྐྱིད་ཏོང་ཏོ་བཟའ་དགོ་པས། ཁོང་ལུ་ཡང་ཧེ་པི་ནེསི་ཅིག་དགོ་པས་ལགས། ཨ་ནི་འབདཝ་ད་རོགས་རང་གིས་འབད་མ་ཚུགས། དེ་ལས་other thing is རང་གི་ཌི་ཟིས་ཨོཕ་ཨེ་ཌིག་ཤཱན་འབད་ནི་དེ་གིས་ཨ་ནི་ནང་རི་ལེཔསི་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲོམ་སྡེ་དང་གཞན་མི་འགོ་དཔོན་ཚུ་གིས་ཡང་གྲལ་གཏོགས་འབད་ཡོདཔ་ད་དེ་གིས་ཁོང་ཆ་ཁྱབ་ལུ་སེམས་ཤུགས་དང་རྒྱབ་སྐྱོར་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ལོ་2025གི་ལོ་འདི་མཇུག་བསྡུ་མི་དང་བསྟུན་སྤྱི་ལོ་གསར་ཚེས་ཀྱི་དུས་སྟོན་དེ་གིས་ཁོང་ཆ་ཁྱབ་ལུ་དཀའ་ངལ་དང་གདོང་ལེན་ཚུ་སེལ་ནི་ནང་སེམས་ཤུགས་ཐོབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་གསརཔ་དང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། འགྲུལ་འཁོར་བཱས་ཀྱི་ཞབས་ཏོག་བྱིན་མི་ཚུ་གིས་ལམ་འགྲུལ་ཉེན་སྲུང་དང་འགྲོ་སོང་ཡར་སེང་འགྱོ་མི་དེ་ལས་མི་མང་སྐྱེལ་འདྲེན་གྱི་སྤུས་ཚད་དང་འབྲེལ་བའི་གནད་དོན་ཚུ་བཤདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་14གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་7དང་སྐར་མ་13ཚུན་ཚོད་13ལས་ངན་རུང་ཏེ་གནམ་དགུང་གི་ཉི་ལུ་ཡིད་རྟོན་གཟའ་དང་ཀླུ་ཐེབས་ཡོདཔ་ལས་ཏེ་རྣམ་དཀར་དགེ་བའི་ལཱ་ཚུ་འབད་ནི་དང་ཀླུ་བསང་དང་ཏེ་ཀླུ་མཆོད་ནི་དེ་ལས་དེ་ཚུ་ལེགས་ཤོམ་ཡོད་རུང་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱེད་ཀ་བཙོང་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་གཞི་ཕྱེད་ཀ་བཙོང་ནི་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་ཀླུ་མཆོད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསེས་ཞུ་གེ། བཀའ་དྲིན་ཆེ། རང་ཟླ་བཞི་པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟོན་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱི་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིནམ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་གྲྭ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་བྱོན་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ་ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཕྱག་མཆོད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་འདི་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རིཛམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཤོག་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་མགྲོན་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། བཞི་པ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་77666673 དང་17520070ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17444421 དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཅིག་དཔལ་འབྱོར་གྱི་དཀའ་ངལ་འདི་ཡོད་ཟེར། ད་དཔལ་འབྱོར་གྱི་དཀའ་ངལ་འདི་སེལ་དགོ་པ་ཅིན་དཔལ་འབྱོར་གྱི་དཀའ་ངལ་ལྷོང་ནི་གི་དོན་ལུ་ཁག་ཆེ་ཤོས་ཅིག་ལས་སྡེ་སྒེར་སྡེ་འདི་ཨིན་ཟེར། ཏེ་གཞན་ལས་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་འཕྲལ་འཕྲལ་ར་ང་བཅས་སྒེར་སྡེ་དང་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་གོ་སྐབས་བྱིན་ཏེ་གི་སྦེ་སྒེར་སྡེ་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ཟེར་མི་ཚུ་ནཱ་ལས་ཕར་དྲི་ལན་འབད་དེ་གི་སྦེ་ཕུལ་དོ་ཟེར། ཏེ་ད་རིས་བཟུམ་ཅིག་ར་འབད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནཱ་བཞུགས་ཏེ་གི་སྦེ་ཡོད་ཟེར། ད་འཕྲལ་འཕྲལ་ར་ནཱ་ལུ་གདན་འདྲེན་ཞུ་མི་འདི་ཏེ་ནཱ་ལུ་མ་རངམ་དང་མ་བཅའཝ་ཡང་ག་ནི་ཡང་མེད་ལགས། ཏེ་སྒེར་སྡེ་གི་གནས་སྟངས་ཅིག་ཨེབ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དེ་གི་ཀ་ཆེན་བཟུམ་ཅིག་སྦེ་མཐོངམ་ལས་བརྟེན་ཏེ་གི་སྦེ་ནཱ་ལུ་གོ་སྐབས་ཕུལ་མི་འདི་དེ་ཨིན་ཟེར། ད་གཞེས་ཧིང་གཞུང་དབུ་བརྙེསཔ་ཅིག་ར་གཞུང་གི་ཁ་ཐུག་ལས་ཏེ་སྒེར་སྡེ་ལུ་སྟབས་མ་བདེཝ་ཅིག་སྒྲིག་གཞི་དང་ལམ་ལུགས་ཏེ་ཁྲིམས་དང་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིན་པས་མནོ་སྟེ་གི་སྦེ་ཏེ་འཛིན་སྐྱོང་གི་བཀའ་རྒྱ་ཅིག་གནང་། འཛིན་སྐྱོང་གི་བཀའ་རྒྱ་ནང་ལུ་གཅིག་འདི་སྒྲིག་གཞི་དང་ལམ་ལུགས་བདེ་སྒྲིག་འབད་ནི་གི་དོན་ལུ་སྒེར་སྡེ་ལུ་ཡང་གོ་སྐབས་གནང་ཡི་པ་ལགས། གནང་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་འགན་བསྣམས་ཏེ་གི་སྦེ་སྒྲིག་གཞི་དང་ལམ་ལུགས་སྟབས་མ་བདེཝ་ཡོདཔ་ཅིག་235དེ་ཅིག་ཏེ་གཞུང་ལུ་ཕུལ། གཞུང་གི་ཁ་ཐུག་ལས་དེ་ཚུ་ལོག་བཅོ་ཁ་གནང་སྟེ་གི་སྦེ་བདེ་སྒྲིག་འབད་བའི་ཤུལ་118དེ་ཅིག་གནང་ཡི་པ་ལགས། ཏེ་ཟླ་ངོ་བཞི་དེ་ཅིག་གི་ཧེ་མ་ནཱ་དང་གཅིག་ཁར་དྲི་ལན་ཅིག་ཞུ་འབདཝ་ད་ནཱ་གིས་དེ་ཚུ་གིས་ཕན་ཐོགས་དོ་ཟེར་ང་ལུ་ཨ་ནི་སྦེ་བཀའ་གནང་ཡི་ལགས། བཀའ་དེ་སྦེ་གནང་འབདཝ་ད་ད་རིས་འདི་གི་གྲུབ་འབྲས་ཅིག་ཐོན་དོ་འོང་ཟེར་ངེ་གི་རེ་བ་རེ་ཆེ་ཆེ་ཨ་ནི་བསྐྱེད་དོ་ཟེར། ང་ར་རྐྱངམ་ཅིག་མེན་པར་ལས་རིམ་གཟིགས་མི་ཚུ་གིས་ད་སྒེར་སྡེ་ལུ་ཨ་ནི་བཟུམ་མའི་གི་ལམ་སྟོན་དང་སྒྲིག་གཞི་ཚུ་བཅོ་ཁ་གནངམ་ལས་བརྟེན་ཏེ་གི་སྦེ་སྒེར་སྡེ་ལུ་འདི་གིས་ཕན་ཅིག་ཐོགས། འདི་དང་བསྟུན་ཐུབ་པའི་གི་གྲུབ་འབྲས་ཅིག་ཐོན་དོ་འོང་མནོ་བའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་། དེ་གིས་ཕན་ཐོགས་ཅིག་ག་ཅི་ར་བྱུང་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་ལུ་ཕན་ཚུན་གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་རྒྱང་བསྒྲགས་ཀྱིས་ཏེ་རུང་ལོ་གཅིག་ལོ་གཅིག་ར་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་ལུ་ཐུགས་ཚ་གྱང་བཞེས་ཏེ་སྦེ་ཏེ་ང་བཅས་ལུ་ཨ་ནི་བཟུམ་གོ་སྐབས་གནང་། ཏེ་ང་བཅས་ཧོངས་ལས་ཏེ་ནཱ་བུ་གི་དྲི་བ་དང་འཁྲིལ་ཏེ་སྦེ་ལན་ཞུ་ནི་གི་གོ་སྐབས་ཐོབ་ད་ལུ་ཏེ་ད་ང་བཅས་ཀྱིས་ཏེ་བསམ་པ་རྫོགས་པས་ཟེར་ལགས། ཏེ་ནཱ་གི་དྲི་བ་གི་གསུང་དོ་བཟུམ་སྦེ་ཏེ་ད་རིས་གཞུང་གིས་ལགས། ལོ་གཉིས་ཀྱི་ཧེ་མ་ལུ་ཏེ་ད་གཞུང་མཛདཔ་ཅིག་ར་ཏེ་ང་བཅས་ལུ་ཏེ་རུང་ང་བཅས་ར་ཚོང་གི་ལཱ་འབདཝ་ད་ལུ་ཨིང་སྐད་ནང་འབད་བ་ཅིན་རེ་གུ་ལེ་ཊོ་རི་པོརོ་སེསི་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཏེ་ཚར་གཅིག་ཆ་ར་ཚར་གཅིག་བལྟ་ད་ཟེར་ཏེ་མི་རྗེ་བློན་ཆེན་གྱིས་ཏེ་བཀའ་གནང་སྦེ་ཏེ་ང་བཅས་ར་གི་སྒེར་སྡེ་ ལྷན་ཚོགས་24དེ་ཅིག་ཡོད་ལགས། དེ་ལས་རྫོང་ཁག་20གི་ཌི་བི་ཌི་སི་གི་ཅེར་དང་གཅིག་ཁར་ཏེ་ཁ་སླབ་སྟེ་སྦེ་ཏེ་ང་བཅས་ལུ་སྟབས་མ་བདེཝ་ག་ཅི་འདུག་སླབ་ད་ཐད་ཀར་དུ་ང་བཅས་མནོ་བསམ་སྦོམ་སྦེ་ཏེ་བཏང་མ་ཚུགས་ལགས། ཏེ་ང་བཅས་ཀྱིས་ཞིབ་འཚོལ་འབད་འབདཝ་ད་ལུ་235དེ་ཅིག་ཏེ་གཞུང་ལུ་ཕུལ་ཡི་ཟེར་ལགས། ཏེ་ཨ་ནཱ་ལས་ཏེ་ང་བཅས་ཀྱིས་ད་རུང་ལྷན་ཁག་དང་དེ་ལས་ཌི་པཱརཊ་མེནཊ་འདི་ཚུ་དང་གཅིག་ཁར་ལུ་ཏེ་རེ་རེ་བཞིན་དུ་སྦེ་ར་ང་བཅས་ཀྱིས་ཏེ་རུང་ཨོ་ཀཱསི་ཡང་ཀེ་བི་ནེཊ་ཀྱི་ཨོ་ཕིསི་ནང་ལས་ཨོ་ཀཱསི་འོང་སྦེ་སྦེ་བར་ན་འཛུལ་ཏེ་སྦེ་ཏེ་ང་བཅས་ཀྱིས་ལཱ་འབད་བའི་ནམ་དུས་ལུ་ཏེ་118ནཱ་གིས་གསུང་དོ་བཟུམ་སྦེ་ཏེ་118དེ་ཅིག་སེལ་ཚུགས་སེལ་ཡི་ལགས། 28འབད་མི་འདི་ཏེ་ལྷན་ཁག་ལུ་ཡང་དབང་ཚད་མིན་འདུག་ལགས། ཏེ་ཨ་ནི་འདི་ཏེ་ཡང་ང་བཅས་ཀྱི་ལྷན་རྒྱས་ནང་ལུ་ལགས་ཀེ་བི་ནེཊ་ནང་ལུ་ཕུལ། ཏེ་ད་ལྟོ་ཡར་ལས་མ་ཐོན་ཟེར་ལགས། ཏེ་118ནང་ལས་ཏེ་དཔེ་སྦེ་ཅིག་ཞུ་བ་ཅིན་ལགས། ཧེ་མ་འབད་བ་ཅིན་ཨིན་ཌསི་ཊིསི་འདི་ཚུ་ཏེ་ང་བཅས་ར་ཨིམ་པོརཊ་རེ་འབད་ཨ་ནི་བཟུམ་འབདཝ་ད་ལུ་ལའི་སེནསི་ཧམ་པ་ཧམ་ཚོ་སྦེ་ལའི་སེནསི་བཞི་བཞི་ལྔ་ལྔ་དགོ་ལགས། ད་ད་རིས་འབདཝ་ད་ལའི་སེནསི་ཨིན་ཌསི་ཊིསི་ལའི་སེནསི་གཅིག་ཡོད་པ་ཅིན་ཏེ་ཨ་ནི་ད་རིས་118ཀྱི་ནང་ན་སེལ་མི་གཅིག་འདི་ལའི་སེནསི་གཅིག་གིས་སྦེ་ཏེ་ཁོང་ར་ནང་འདྲེན་འདི་ཚུ་ཡང་འབད་ཆོགཔ་སྦེ་ཅིག་ཨ་ནི་ཡོད་ཟེར་ལགས། དེ་ལས་ECCD ཟེར་ཨ་ལུ་གི་ གཅེས་སྐྱོང་ལྟེ་བ། གཅེས་སྐྱོང་ལྟེ་བ་འདི་ཨ་ལུ་ཆུང་ཀུ་གི་གཅེས་སྐྱོང་ལྟེ་བ་འདི་ཏེ་ཧེ་མ་ཨིན་བེསཊ་མེནཊ་ལགས་ཕྱི་ཁ་གི་མ་དངུལ་གཞི་བཙུགས་འབྲུག་ལུ་འབད་མི་ཆོགཔ་སྦེ་ཡོད་ལགས། ཏེ་ད་རེས་ཨ་ནི་ང་བཅས་གཞུང་ལུ་ཞུ་འབད་ཞིན་ན་ཏེ་རོགས་ཅིག་ཨ་ནི་འབད་ཚུགས་ཅི་ཟེར་ལགས། ང་བཅས་ཀྱི་ཧོངས་ལས་གྲུབ་སྟེ་ཅིག་ཨ་ནི། གསུམ་པ་འདི་ཏེ་ད་ང་བཅས་ར་ཕྱི་ཁ་གི་མགྱོནམ་ང་བཅས་ར་གི་སྒེར་དང་འབྲེལ་བ་གི་མགྱོནམ་འདི་ཚུ་ནཱ་ལུ་ཨིན་བེསི་ཊར་འདི་ཚུ་ནཱ་བྱོན་འབདཝ་ད་ལུ་ཏེ་ཁོང་ཨ་ཙི་རེ་སྤུ་ན་ཁ་ཕར་ཚུར་སི་པེ་ཤལ་རུཊ་པར་མིཊ་ཟེར་ང་བཅས་ཀྱིས་ཞུཝ་ཨིན་པས། ཏེ་ཨ་ནི་འདི་ཚུ་རུང་ཏེ་ང་བཅས་ཀྱིས་ཨི་མི་གེ་རེ་ཤཱན་དང་ཁ་སླབ་ཞིན་ན་སྦེ་ཏེ་24/7སྦེ་ཏེ་ད་ཐོབ་སྦེ་ཏེ་ཨ་ནི་སྦེ་བཟོ་ཡི་ཟེར། ཨ་ནི་118ཀྱི་ནང་ན་ལས་དཔེ་སྦེ་ད་ལྟོ་གསུམ་དེ་ཅིག་ཞུ་ཡི་ལགས། ལགས། 118དེ་ཅིག་ང་བཅས་ཀྱིས་སེལ་ཚུགས་ཅི་ཟེར་ལགས། ལགས། ད་གསུམ་གྱིས་ར་ཕན་ཐོགས་བསམ་གྱིས་མ་ཁྱབ་པའི་བྱུང་སྟེ་ཡོདཔ་སྦེ་ནཱ་ལས་བཀའ་དེ་སྦེ་གནངམ་ཨིན་པས་ཟེར། ད་ཨ་ནི་འབདཝ་ད་118ཟེརཝ་ད་ཏེ་གསུམ་འབད་བ་ཅིན་115དེ་ཅིག་ཏེ་དེ་སྦེ་ར་ལུས་སོ་པ་ལགས། ཏེ་ཨ་ནེམ་ཅིག་ལེགས་བཅོས་གནང་མི་ལུ་བརྟེན་ཏེ་གིས་སྦེ་སྒེར་སྡེ་ལུ་ཕྱག་ལཱ་གནང་ནི་སྟབས་བདེ་ཏོག་ཏོ་ཡར་སོང་པ་ཅིན་གྲུབ་འབྲས་འདི་དེ་བ་མེནམ་ཅིག་སྦེ་ཐོན་དགོཔ་འོང་ཟེར། ཨ་ནི་འབདཝ་ད་ད་ECCD གི་ཐད་ཁར་ཨིན་པས། ཨ་ལུ་གཅེས་སྐྱོང་གི་ཐད་ཁར་ཨིན་པས། དེ་ལས་ཕར་ང་བཅས་ར་ཆོག་ཐམ་ལེན་ནི་གི་རིམ་པ་ཚུ་ནང་ཨིན་པས། དེ་ཚུ་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་ད་ཅི་ང་ད་རེས་ང་བཅས་ར་གི་མིག་མཐོང་ལག་བཟུང་ལུ་ཨ་ནི་བཟུམ་མའི་གི་གྲུབ་འབྲས་ཡོད། ཨ་ནི་ཚུ་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་གནང་གནང་བའི་གི་ཤུལ་ཨིན་ཟེར་མི་ཅིག་ཡོད་ག་ལགས། དཔེ་བཞག་བཏུབ་སྦེ་ཡོད་ག་ཟེར། ཡང་ཅིན་དེ་ཚུ་ད་ལྟོ་ཐོན་པའི་སྒང་སྦེ་ཡོད་ག་ག་དེ་སྦེ་ཡོད་ག་ཅིག། ཨ་ནི་118འདི་ང་བཅས་ཀྱིས་ད་ལྟོ་གསུང་གྲོས་གཞུང་དང་གཅིག་ཁར་གསུང་གྲོས་གནང་སྟེ་ཏ་རིག་26ལུ་གི་ནོ་བེམ་བར་གྱི་ཏ་རིག་26ལུ་གི་མཐའ་མ་གཏོགས་ཟེར་ཨ་ནི་ཞུ་ནི་ལགས། ལགས། ཏེ་ དུས་ཅི་གི་ལགས། ལགས། དུས་ཅི་གི་ཏ་རིག་ནོ་བེམ་བར་ལགས། དབྱིན་ཟླ་11པའི་གི་ཏ་རིག་26ལུ་གི་ཏེ་ད་ང་བཅས་ར་གི་ཏེ་ངེའི་ལྷན་ཁོངས་ཀྱི་བློན་པོ་དེ་ལས་དྲུང་ཆེན་འདི་ཚུ་ག་ར་བྱོན། དེ་ལས་ང་བཅས་ར་སི་ཊེཀ་ཧོལ་ཌར་གཞོན་ཁག་གི་མདོ་ཆེན་འདི་ཚུ་ཡང་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཏ་རིག་20ལུ་མཐའ་གཏོགས་གཏོགསཔ་ཨིན་ལགས། དེ་འབདཝ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ཨ་ནི་གིས་འདི་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཚོང་གི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ཟེར་ལགས། ཨིན་རུང་ར་ད་ལྟ་མ་ནཱ་གི་དྲི་བ་དང་འཁྲིལ་ཏེ་སྦེ་ཏེ་ཨ་ནི་འཕྲོ་མཐུད་དེ་ང་གིས་ཞུ་གེ་ལགས། ལགས་སོ། ཅིག་ད་ཡོདཔ་ཅིག་118དེ་ཅིག་ལེགས་བཅོས་སྦེ་བདེ་སྒྲིག་འབད་མི་འདི་ཨོ་ཀཱསི་དང་གཅིག་ཁར་ཨིན་ཟེར་ལྷན་རྒྱས་གཞུང་ཚོགས་ཡིག་ཚང་ཨིན་པས་ཟེར། ཨིན་ལགས། ཨ་ནི་ཚུ་དང་གཅིག་ཁར་བདེ་སྒྲིག་གནང་གནངམ་ཨིན་པས་ལགས། འདི་ཚུ་ལྷན་རྒྱས་གཞུང་ཚོགས་ཡིག་ཚང་དང་འབྲུག་ཚོང་དང་བཟོ་གྲྭ་གཉིས་ཕྱག་མཐུད་དེ་གིས་སྦེ་སེལ་མ་ཚུགས་པའི་གི་གནད་དོན་ཡོདཔ་ཅིག་28དེ་ཅིག་ད་ལྟོ་ལྷན་རྒྱས་གཞུང་ཚོགས་ནང་ཡོད་པའི་གི་ལོ་རྒྱུས་སྦེ་གསུངས་དེས་ཟེར། ཨ་ནི་ལྷན་རྒྱས་གཞུང་ཚོགས་ནང་ཡོད་མི་འདི་ཡང་ཅིན་མཐའ་གཏུགས་ནི་ལུ་དཀའ་ངལ་ཡོད་དེ་གིས་སྦེ་ལུས་སོཔ་ཨིན་ན། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ལྷན་རྒྱས་གཞུང་ཚོགས་ཡིག་ཚང་གཉིས་མཉམ་འབྲེལ་འབད་དེ་གིས་སྦེ་འགྱོ་མ་བཏུབ་ཨིན་ན། ཏེ་འདི་ཚུ་གཅིག་གཉིས་ཅིག་མི་ཚུ་གིས་མཁྱེན་དགོ་ནི་མས་པ་ལགས། ལས་རིམ་གཟིགས་མི་ཚུ་གིས་མཁྱེན་དགོ་ནི་མས། གནད་དོན་ཨ་ནི་ཨ་ནི་བཟུམ་ཚུ་ད་ལྟོ་ཡར་ཡོད། ཡར་ལས་འོང་པ་ཅིན་འདི་ཚུ་གིས་ང་བཅས་ལུ་ཨ་ནི་སྦེ་ཕན་ཐོགས་ཟེར་མི་ཅིག་ག་ཅི་ཡོད་ག་ཟེར། ལགས། མ་པ་ནཱ་གིས་ལེགས་ཤོམ་སྦེ་ར་ཨ་ནི་ང་བཅས་ཀྱིས་ཡར་ཀེ་བི་ནེཊ་ནང་ཕུལ་མི་འདི་ནཱ་གིས་མཁྱེན་མས་ལགས། 28ཨིན་ཟེར་ཞུ་དོ། ཏེ་ད་དྲི་བ་དང་འཁྲིལ་ཏེ་སྦེ་ཏེ་གསུམ་དེ་ཅིག་ང་ཞུ་གེ་ལགས། ཨ་ནི་ང་བཅས་བིག་མ་ཟེར་ཡིག་ཚང་ཅིག་ཡོད་ལགས། གསུངས་ཏེ། ཨ་ནི་བིག་མ་ནང་ལུ་ཏེ་ད་ང་བཅས་ལུ་སྟབས་མ་བདེཝ་འདི་ཨ་ནི་རེ་གུ་ལེཊ་ཨ་ནི་མ་ལག་ལེན་འཐབ་སྟེ་ཁོང་གིས་འཐབ་ཨིན་པས་ལགས། ལའི་སེནསི་ཁོང་ར་གིས་བྱིནམ་ཨིན་པས་ལགས། སོ་ཨ་ནི་འབདཝ་ད་ཁེ་ཕན་བཏགས་ཏེ་conflict of interest ཅིག་འདུག་ལགས། ལགས། ཏེ་ང་བཅས་འབད་བ་ཅིན་ལའི་སེནསི་འདི་རུང་ཊེཌ་ཀྱི་ཧོངས་ལས་མོའིསི་ནང་ར་བྱིན་ད་ཁྱོད་ར་རེ་གུ་ལེཊ་འབད་ད་ཟེར་ཏེ་ཅིག་སྟབས་མ་བདེཝ་ཅིག་ཨ་ནི་གིས་སྦེ་ཅིག་ཨ་ནི་ཨིན་ཟེར་ལགས། གཉིས་པ་འདི་ང་བཅས་ཀྱི་ཐིམ་ཕུག་གི་ཝོརཀ་ཤོབ་ཀྱི་འདི་ད་ནཱ་བུ་གིས་ག་དེམ་ཅིག་གསན་གསནམ་འོང་། ཡ་སུ་པྲིམ་ཀོརཊ་ཚུན་ཚོད་ར་ སྟབས་མ་བདེཝ་ཐོན་ཡི་ལགས། ཏེ་ཨ་ནི་གི་རི་ལོ་ཀེ་ཤཱན་ད་ས་གོ་གསརཔ་ཅིག་ནང་ལུ་ཏེ་གཞུང་ལུ་ཞུ་བ་ཕུལ་ཏེ་སྦེ་ད་ཨ་ནི་ད་ང་བཅས་ར་གི་མཱསི་ཊར་པི་ལཱན་ཐིམ་ཕུག་ལས་སྤ་རོ་འཐུ་ནི་ཨིན་མས་པ་ལགས། ཏེ་ཨ་ནི་འཐུཝ་ད་ལུ་ཨ་ནི་ས་གོ་ཅིག་ནང་ངེ་གི་ཝརཀ་ཤོབ་འདི་ཚུ་ལུ་ཏེ་གཞུང་གི་ཧུ་ཐུག་ལས་ས་ཅིག་གནང་ད་ཟེར། རྐྱབ་མི་འདི་རུང་ཁོང་ར་སྦྱིན་བདག་འདི་ཚུ་གིས་རྐྱབ་སྟེ་ཨིན་ཕ་ར་སི་ཊག་ཅར་ཟེར་ང་བཅས་དེ་སྦེ་ཞུཝ་ཨིན་པས། ཨ་ནི་ག་ར་ད་དེ་ལས་རུང་ཨ་ནི་མོ་བིལ་འདི་ཚུ་མར་ཁུ་འདི་ཚུ་འཛག་ད་ཨ་ནི་གི་རི་སའི་ཀལ་འདི་ཚུ་ག་ར་སྦྱིན་བདག་འདི་ཚུ་གི་ཧུ་ཐུག་ལས་ཏེ་ཡི་གུ་མ་བཏུབ་བཏུབ་སྦེ་ཏེ་གཞུང་ལུ་ཕུལ་ཏེ་ཡོད་ལགས། གཅིག་ཨ་ནི་ཨིན་ཟེར། གསུམ་པ་འདི་ཏེ་ང་བཅས་ར་གློག་བརྙན་ཕི་ལིམ་ཨིན་ཌསི་ཊིསི་སླབ་ཨིན་ལགས། ང་བཅས་ཀྱི་ཨེ་སོ་སི་ཨེ་ཤཱན་ཟེར། ཏེ་ཁོང་ཕི་ལིམ་རྩེདཔ་འབདཝ་ད་ཨ་ནི་ཌོརོན་ཟེར་སླབ་མས་ལགས་ད་ནཱ་པ། ཨ་ནི་ཌོརོན་འདི་ད་ཁག་ཆེ་ཏོག་ཏོ་ས་གོ་ནང་ལུ་འགྱོ་དེ་ལས་ཨ་ནི་ཌོརོན་ནང་གི་སྦེ་པར་བཏབ་སྦེ་འབག་འོངམ་ད་ལུ་གནམ་མེད་ས་མེད་ལེགས་ཤོམ་ཐོནམ་ཨིན་མས་པ་ལགས། དེ་འབདཝ་ད་ད་ལྟོ་ཨ་ནི་ཨ་ཙི་ཅིག་རིསི་ཊིཀ་ཤཱན་སྟབས་མ་བདེཝ་སྦོམ་སྦེ་ཡོདཔ་འབད་ནི་འདི་གིས་ཏེ་ཨ་ནི་འདི་ཚུ་འདི་རུང་ཡར་ལས་ལྷན་རྒྱས་འདི་ཚུ་གིས་སྦེ་ཏེ་ཀེ་བི་ནེཊ་ནང་ལས་གཞུང་གི་ལྷན་ཚོགས་ནང་ལས་སྦེ་ཏེ་ད་ཁོང་ཌི་པཱརཊ་མེནཊ་དང་མི་ནིསི་ཊི་འདི་ཚུ་ལུ་དབང་ཚད་མིན་ནུག་ལགས། ཏེ་ཨ་ནི་རུང་ཡར་ལྷན་རྒྱས་ཀྱིས་སྦེ་མཛད་དགོ་པའི་གི་ཏེ་ལོ་རྒྱུས་འདི་ཚུ་དེ་སྦེ་གསུངམ་འབདཝ་ད་ཏེ་འདི་ང་བཅས་ཀྱིས་ཡར་ཕུལ་ཏེ་ཡོད་ཟེར་ཨ་ནི་ཞུ་ནི་ལགས། ཏེ་འདི་ཚུ་ག་དེམ་ཅིག་སྦེ་ཡར་ལས་མཐར་གཏུགས་ཏེ་འོང་པ་ཅིན་ད་རུང་སྒེར་སྡེ་གི་ཕྱག་ལཱ་གནང་ཐངས་ནང་འདི་ཚུ་གིས་ཕན་ཐོགས་ཟེར་བཅུད་འདི་ཨ་ནི་ཨིན་པས་པ་སྨོ་ལགས། ད་གཅིག་འདི་ཨ་ནི་ཞུ་དགོ་པས་ཟེར། ད་སྒེར་སྡེ་ནང་ལུ་མ་པ་ལེགས་བཅོས་དང་འགྱུར་བ་དུས་ཚོད་དང་བསྟུན་ལེ་ཤ་འོང་དོ་ཟེར། འོང་པའི་ནང་ལས་ད་རུང་འཕྲལ་ཁམས་ཅིག་ཁར་ལུ་གཞུང་གི་ཁ་ཐུག་ལས་གཞུང་གི་བཅའ་ཁྲིམས་སྒྲིག་གཞི་སྲིད་བྱུས་ལམ་སྟོན་བཀའ་རྒྱ་སྟབས་མ་བདེ་བའི་གི་གནད་དོན་ཡོདཔ་ཅིག་955་དེ་ཅིག་གི་རྩིས་ཨིན་པས་ཟེར་ང་ར་གིས་ཐོབ་མི་གི་གནས་སྡུད་དང་འཁྲིལ་བ་ཅིན། ཏེ་ཨ་ནི་ཚུ་ལོག་སྟེ་ར་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བསྐྱར་ཞིབ་འབད་དགོ་པའི་གི་ཏེ་བཀའ་རྒྱ་ཅིག་དེ་སྦེ་གནང་སྟེ་གི་སྦེ་འདུག་ཟེར། ཏེ་ཨ་ནི་ཚུ་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དང་སྒེར་སྡེ་དང་གཞུང་གི་བར་ན་ལུ་ཏེ་ཨ་ནི་བཟུམ་མའི་གི་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་འབད་ནི་གི་ནང་ལུ་ཏེ་མཉམ་འབྲེལ་འབད་མི་གི་གཙུག་སྡེ་ཅིག་བཟུམ་སྦེ་ར་ལུས་དོ་བཟུམ་སྦེ་ཚོར་ཡི་ཟེར། ལོགས་ཅིག་ཁ་ལས་ལོགས་ཅིག་ཁ་ལས་ཏེ་གོ་སྐབས་ཨ་ནི་སྦེ་གནང་འབདཝ་ད་རང་གི་ས་གོ་ནང་གི་སྟབས་མ་བདེཝ་འདི་ཧིང་སངས་ས་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར། ཨིནམ་ད་ལུ་ད་ཨ་ནི་གི་རིམ་པ་ཅིག་ནཱ་ཏེ་ར་ཉན་དགོ་མནོ་ཡི་ཟེར་ལགས། ག་དེ་སྦེ་འགྱོ་དོ་ག་ཟེར་མི་ཅིག། ཨ་ནི་ལགས་མ་པ་ང་བཅས་རའི་ཚོང་པ་འདི་ཚུ་ཏེ་ང་དང་ཕྱད་འབདཝ་ད་ལུ་གཞུང་གི་ཁྲིམས་དྲག་པས་ཟེར་ལགས། ལཱ་འབདཝ་ད་སྟབས་མི་བདེ་ཟེར། ཁྲིམས་ཨ་ནི་གནམ་མེད་ས་མེད་མང་མས་ཟེར་ང་བཅས་ལུ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཏེ་ཞུ་བ་འདི་ཚུ་དེ་སྦེ་ཕུལཝ་ཨིན་པས་ཟེར། ད་དང་དེ་སྦེ་ཏེ་ཡར་ལས་རུང་ཏེ་ང་བཅས་ར་གོ་སྐབས་ཐོབ་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ཁྲིམས་དྲག་ར་དྲག་པས་ཟེར་རུང་ཡར་ལས་ར་དེ་སྦེ་བཀའ་གནང་དེས་ཟེར། ཏེ་ང་བཅས་ར་གཞུང་གི་ཧོ་ཐོག་ལས་ད་རེས་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱི་ཧོ་ཐོག་ལས་ཏེ་ད་དཔལ་འབྱོར་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཁོ་ར་གིས་ག་དེམ་ཅིག་མཁྱེན་མས་ལགས། ཨ་ནི་བཟུམ་སྦེ་ཏེ་ད་ང་བཅས་ཀྱིས་235་ཕུལ་མི་འདི་ནང་ལས་118་ཏེ་ཧིང་སངས་ས་གཞུང་གིས་ཏེ་སྐྱིད་སྡུག་གཟིགས་གནང་ཡི་ཟེར། ལགས། ཨ་ནི་འབད་ནི་འདི་གིས་ཁོང་གི་ཧོ་ཐོག་ལས་ང་བཅས་ལུ་ཐུགས་གཏད་དེ་སྦེ་ད་རེས་ནཱ་གིས་གསུང་དོ་བཟུམ་སྦེ་955་ཨིན་ལགས། 955 policy, act, rules, regulation, guidelines, SOP, executive order. ཏེ་ཨ་ནི་འདི་ཚུ་ད་ང་བཅས་ཀྱིས་རི་བིའུ་འབད་དགོ་པས་ལགས། བསྐྱར་ཞིབ་འབད་དགོ་པས། དེ་ལས་བཀའ་རྒྱ་ལྷོད་དེ་ཡོད། ཏེ་ཨ་ནི་ང་གིས་ཁ་ཙ་ཁ་ཉིནམ་ཏེ་ང་བཅས་ར་སྒེར་སྡེ་གི་ནང་ན་ར་ད་ང་བཅས་ར་ཚོང་པ་ཧོ་ཐོག་ལས་གནམ་མེད་ས་མེད་མི་ཁྱད་ཆོས་རྒྱགས་ཚད་ཡོད་ལགས། བྱོན་གནང་ཟེར། ད་ཨ་ནི་གཞུང་གིས་ང་བཅས་ལུ་གོ་སྐབས་བཟུམ་ཅིག་སྦེ་མ་འོངས་པ་ནང་ང་བཅས་ར་གི་ཏེ་རང་ལུ་མ་ཕན་རུང་མ་འོངས་པ་ནང་རང་གི་ན་གཞོན་ལུ་ཕན་མི་ག་ར་བྱོན་གནང་ཟེར་མི་200་གི་ཐོ་བཀོད་བཀོད་ཡི་ལགས། ཏེ་ང་བཅས་ར་དེ་ཚེ་ཞལ་འཛོམས་འབད་བའི་ནམ་དུས་ལུ་ཏེ་མི་50་དེ་ཅིག་མིན་འདུག་ཟེར་སེམས་ཕམ་སི་སི་ཨིན་པས་ལགས། ཏེ་ཨ་ནི་འབདཝ་ད་ཏེ་རུང་གཞུང་གིས་གོ་སྐབས་གནངམ་ད་ སྒེར་སྡེ་གི་ཁ་ཐུག་ལས་བཅའ་མར་གཏོགས་མི་མི་50་དེ་ཅིག་བ་བརྒལ་ཨ་ནེམ་ཅིག་གིས་མ་འོང་ལགས། ཐོ་བཀོད་འདི་མི་200་གིས་བཀོད་ནུག་ལགས། ཏེ་ད་ཡར་ལས་མར་ལུ་ཏེ་ད་རི་བིའུ་འདི་བསྒྱུར་བཅོས་ཨ་ནི་རི་བིའུ་འབད་ཟེར་བཀའ་རྒྱ་གནངམ་ད་ལུ་ཏེ་ང་བཅས་སྒེར་གྱི་ཚགས་ཁར་མ་ཚུད་པ་ཅིན་ཏེ་མ་འོངས་པ་ནང་ཏེ་ང་བཅས་ར་སྒེར་གྱི་ནང་ན་ར་སྟབས་མ་བདེཝ་མི་ཐོན་འོང་ཟེར། ཨིན་རུང་ར་ཏེ་དེ་ཚེ་ང་བཅས་ཀྱི་མི་ད་50་འོང་མི་འདི་ང་བཅས་ཡིག་ཚང་གི་ཧོ་ཐོག་ལས་ཏེ་ལཱ་འབད་ཐངས་འདི་ཚུ་ག་ར་ང་བཅས་ར་ནང་ན་ཁ་སླབ་འབད་སྦེ་ནཱ་ཕར་བགོ་བཀྲམ་ག་དེ་སྦེ་འབད་ནི་ན་ཟེར་ང་བཅས་ཀྱིས་ཨ་ནི་བཟུམ་གྱི་ཏེ་ད་རང་ཧེ་མ་ཨ་ནི་བཟུམ་ལཱ་འབད་འབདཝ་མེད། ཡིག་ཚང་གིས་འབད་འབདཝ་མེད། རུང་གཞུང་ཐེངས་བཞི་ནང་ལུ་སྲིད་བྱུས་དང་ཁྲིམས་འདི་ཚུ་བཟོ་བཟོ་གི་ཏེ་ང་བཅས་ཀྱིས་ཟླཝ་ལྔ་དྲུག་ཅིག་ནང་ཏེ་བསྐྱར་ཞིབ་འབད་དགོ་པས། འབདཝ་ད་ལུ་ང་བཅས་གནམ་མེད་ས་མེད་དཀའ་ངལ་ཐོནམ་ཨིན་པས་ལགས། ག་ར་འདི་ཚུ་མ་པ་ཁྲིམས་དང་སྲིད་བྱུས་ཚུ་འདི་རང་སྒེར་སྡེ་དང་འབྲེལ་བ་ཡོད་མི་ཙང་ཙ་ར་ཨིན་སྨོ་ཟེར། ཨིན་ལགས། ཨ་ནི་ག་ར་ང་བཅས་ར་གི་ཨི་ཀོ་ནོ་མི་གི་དང་གཅིག་ཁར་ཨིན་པས་ལགས། ལ་ལུ་འདི་ད་ང་བཅས་ར་རྒྱལ་ཁབ་ནང་ལུ་བཅའ་ཁྲིམས་འདི་གཅིག་སྦེ་སྒྲིག་གཞི་འདི་ལགས། Rules and Regulation ལྷན་ཁག་གཅིག་གི་འོག་ལས་བརྒྱད་བརྒྱད་དགུ་དགུ་ཡང་འདུག་ལགས། ལགས། ཏེ་ཨ་ནི་ལོ་རེའི་བར་ན་ད་རེས་གཞུང་གཅིག་འོང་ད་རུང་ནངས་པ་གནངས་ཚེ་གཞུང་གསརཔ་འོང་ཁོ་གིས་གསརཔ་བཟོ་ཨ་ནི་བཟུམ་གྱི་ ཏེ་རོགས་སྒེར་འདི་ཚུ་ལཱ་འབདཝ་ད་སྟབས་མ་བདེཝ་ཐོནམ་ཨིན་མས་པ་ལགས། ལགས་ལགས། ཏེ་ཨ་ནི་གིས་སྦེ་ཏེ་ད་ད་ལྟོ་ར་འབད་རུང་ལགས། ད་ནཱ་གིས་གོ་སྐབས་ཅིག་གནང་སྦེ་སྦེ་ནཱ་ཕར་ལུ་ང་བཅས་ར་སྒེར་སྡེ་འདི་ཚུ་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན། ད་རེས་གཞུང་གིས་ཨ་ནི་བཟུམ་གོ་སྐབས་སྦོམ་གནངམ་ད་ལུ་ཏེ་ང་བཅས་ར་ཆ་ཁྱབ་ག་ར་ཏེ་གཅིག་ཁར་སྦེ་སྡོད་དེ་སྦེ་ཏེ་ཨ་ནི་ཟླཝ་དྲུག་གི་རིང་གུ་འདི་ང་ར་གི་རེ་བ་འདི་གཞུང་གི་ཧོངས་ཐོག་ལས་འདི་བསྟན་རྒྱས་ལྷན་ཁག་ཧོངས་ཐོག་ལས་འདི་ཏེ་ཟླཝ་གསུམ་གྱི་ནང་ན་ལུ་ག་ར་མཇུག་བསྡུ་ཟེར་དེ་སྦེ་བཀའ་རྒྱ་ལྷོད་ཅི་ལགས། ལགས། ཨིན་རུང་ང་གིས་ཏེ་དེ་སྦེ་མ་མཛད། འབད་མི་ཚུ་བཅའ་ཁྲིམས་ཨིན་པས་ཟེར། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་118འདི་ཨི་ཤུ་རྐྱངམ་ཅིག་འབད་ད་པ་ལགས། ཨི་ཤུ། ལགས། རེ་རེ་གཉིས་གཉིས་རྐྱངམ་ཅིག་ལགས། ཏེ་ཨ་ནི་འདི་ད་རེས་ག་ར་ཨ་ནི་ཀི་དེབ་སྦེ་ར་ཏེ་བལྟ་དགོཔ་སྦེ་འདུག། ཏེ་ང་བཅས་ནཱ་ལུ་ཁྲིམས་ཀྱི་ཁྱད་ཆོས་མེད། དཔལ་འབྱོར་གྱི་ཁྱད་ཆོས་མེད། ཨ་ནི་འབདཝ་ད་ལུ་ཏེ་འདི་ང་བཅས་ར་སྒེར་གྱི་ཆ་རོགས་འདི་ཚུ་གིས་འོང་གདོང་ཁར་འོང་ཆ་རོགས་མ་འབད་བ་ཅིན་ཏེ་འདི་གསང་ནི་འདི་ཏེ་ལཱ་ཁག་འོང་། ཏེ་ལོག་སྟེ་གཞུང་གིས་གོ་སྐབས་སྦེ་མི་གནངམ་འོང་ཟེར་བའི་གི་རེ་བ་ཨིན། ཨིན་རུང་ང་བཅས་ཡིག་ཚང་གི་ཧོངས་ཐོག་ལས་ཏེ་ད་རེས་ང་བཅས་ཀྱི་400དེ་ཅིག་ལགས། 400དེ་ཅིག་ང་བཅས་ཀྱི་མི་དང་འཁྲིལ་ཏེ་སྦེ་ལགས། ཧིའུ་མཱན་རི་སོར་སེས་མེད་འབདཝ་ད་ཁྱད་ཆོས་མེད་འབདཝ་ད་ལུ་ཏེ་ད་རེས་ང་བཅས་ཀྱི་རུལས་ཨེནཌ་རེ་གུ་ལེ་ཤཱན་རྐྱངམ་ཅིག་གུ་དཔའ་བཅམ་སྟེ་ཡོད་ལགས། ལགས། ག་ར་འདི་ང་བཅས་ཀྱིས་འབད་མི་ཚུགས་པས་ཟེར་ལགས། ལགས། བཀའ་དྲིན་ཆེ་ལགས། ད་ཅི་ཁག་གཉིས་སྦེ་ཞུ་དགོ་ནི་མས་ཟེར། གཅིག་འདི་ད་ཅི་118ནང་ལས་ཕན་ཐོགས་མི་གི་དཔེ་གཉིས་གསུམ་ཅིག་གསུངས་དེས་ཟེར། དེ་བཟུམ་སྦེ་ཡང་ལྷན་རྒྱས་གཞུང་ཚོགས་ནང་ཡོད་མི་གཉིས་གསུམ་ཅིག་ནང་ལས་དཔེ་སྦེ་གསུངས་དེས་ཟེར། གཅིག་འདི་ད་ལྟོ་955ཡོད་པའི་གི་ནང་ལས་སྒྲིག་གཞི་ལམ་ལུགས་ཨ་ནི་བཟུམ་ཚུ་ཨིན་ཟེར་མི་འདི་ལས་རིམ་གཟིགས་མི་ཚུ་གིས་མཁྱེན་ནི་མས། གཅིག་ཨ་ནི་གསུངས་གནང་ཟེར། གཅིག་ད་ཅི་ནཱ་ལས་གསུངས་དེས་པ་ལགས། ཁྲིམས་དྲག་ར་དྲག་པས་ཟེར། ཨ་ནི་ནཱ་སླབ་ལུགས་གཅིག་ལུ་གོ་ལུགས་གཉིས་སྦེ་འགྱོ་ནི་གི་ཉེན་ཁ་འདུག། ཨ་ནི་གི་དོགས་སེལ་ཅིག་གནང་བཀའ་དྲིན་བསྐྱང་གནང་ཟེར། ཁྲིམས་དྲག་ཟེརཝ་ད་ལུ་ཁྲིམས་ཀྱི་འགན་ཁུར་འདི་གཅིག་དྲག་དྲག་པས་ན་ཡང་ཅིན་ཁྲིམས་མང་མང་སྦེ་གི་ལོ་རྒྱུས་ཨིན་ན་ཅིག་ཨ་ནི་གཉིས་སྦེ། ལགས། ཨ་ནི་ཁྲིམས་ཟེར་མི་འདི་ང་ད་ནཱ་གིས་གསུངས་མི་འདི་གུ་ལན་སྦེ་ཞུ་བ་ཅིན་ལགས། ང་བཅས་ཀྱི་ས་ཁྲམ་གྱི་སྦེ་བཞག་ད་ལགས། ལེནཌ་ཨེཀཊ། ལགས། བཅའ་ཁྲིམས་འདི་གཅིག་ར་ཨིན་པས་ལགས། ཏེ་ལེནཌ་ཨེཀཊ་འདི་ཏེ་ད་2007གི་ལེནཌ་ཨེཀཊ་ཨིན་པས་ལགས། ཨ་ནི་གི་འོག་ལས་རུལས་ཨེནཌ་རེ་གུ་ལེ་ཤཱན་བདུན་འདུག་ལགས། དེ་ལས་ད་གའིཌ་ལའིནས་འབད་བ་ཅིན་ཏེ་ད་བཞི་འདུག་ལགས། ཨེག་ཛི་ཀིའུ་ཊིབ་ཨོར་ཌར་གཅིག་འདུག་ལགས། ལགས། བཅའ་ཁྲིམས་ཀྱི་འོག་ལས། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་མི་བདེ་ཟེར་ལགས། ད་ནཱ་གིས་གསུངས་མི་ང་བཅས་ར་955ནང་ལས་ཏེ་ག་ཅི་བཟུམ་ང་བཅས་ཀྱི་སྒེར་ལུ་ཏེ་ང་བཅས་ཀྱི་རུལས་ཨེནཌ་རེ་གུ་ལེ་ཤཱན་རྐྱངམ་ཅིག་ནང་ད་ལྟོ་ང་གིས་དཔེ་དེ་སྦེ་ནཱ་གིས་གསུངས་དོ་བཟུམ་སྦེ་ང་ཞུ་གེ། ཊེཌ་རུལས་ཨེནཌ་རུལས་འདི་ང་བཅས་བསྒྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེ་ལགས། དེ་ལས་guidelines for issue of license ལགས། ང་བཅས་ར་ལག་ཁྱེར་འདི་ལེནམ་ད་ལུ་གི་གའིཌ་ལའིནས་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ད་གཅིག་འདི་ང་བཅས་ར་ད་རིས་ཚུན་ཚོད་ང་བཅས་ར་གི་དཔལ་འབྱོར་གྱི་ཊེཌ་གི་རུལས་ཨེནཌ་རེ་གུ་ལེ་ཤཱན་ནང་ལུ་ང་བཅས་སྒེར་གྱི་ད་ཌིསི་ཊི་ལ་རི་བི་རུ་ཝ་རིས་སླབ་མི་འོང་ལགས། ཏེ་ཨ་ནཱ་བཅའ་མར་གཏོགས་དགོ་པ་ཅིན་ཏེ་ང་བཅས་གཏོགས་མི་ཆོགཔ་སྦེ་ཡོདཔ་ཨིན་ལགས། ད་ལྟོ་འདི་ཨ་ནི་བེར་རྐྱངམ་ཅིག་ང་བཅས་ར་སྒེར་གྱིས་གཏོགས་ཆོགཔ་སྦེ། ད་མོའིསི་གི་འོག་ལས་རྐྱངམ་ཅིག་ང་བསྟན་རྒྱས་ལྷན་ཁག་གི་འོག་ལས་རྐྱངམ་ཅིག་ཞུ་ཡི། ལགས། ད་ཨ་ནི་བཟུམ་མའི་གོ་སྐབས་ཐོབ་འབད་བ་ཅིན་སྒེར་གྱི་ཧོངས་ལས་ཏེ་མ་དངུལ་རུང་ཕྱི་ཁ་ལས་འབག་འོང་ནི་ཨིན་མས་པ་ལགས། ཝིས་ཀི་བཟོ་ནི་ལོ་བོཌ་ཀ་བཟོ་ནི་ལོ་ཟེར་ཨ་ནི་ཚུ་ཡང་ད་ཡང་བསྐྱར་འབད་མ་དགོ་ག་ཟེར་བའི་གི་མོའིསི་གི་འོག་ལས་དཔེ་ཅིག་ཨ་ནི་ལགས། ད་ང་བཅས་ར་དངུལ་རྩིས་ལྷན་ཁག་གི་འོག་ལས་འབད་བ་ཅིན་ལགས། པི་པི་པི་ཟེར་སྨོ་ལགས། Public Private Partnership ཟེར། ཏེ་ཨ་ནི་གི་པོ་ལི་སི་འདུག་ལགས། ད་ལྟོ་ང་གིས་ནཱ་ལུ་པོ་ལི་སི་བཅའ་ཁྲིམས་ཀྱི་ལོ་རྒྱུས་འདི་ང་ནཱ་ལུ་ཞུ་ར་མ་ཞུ། ད་ཨ་ནི་པི་པི་པི་གི་པོ་ལི་སི་འདི་ད་ང་དཔེ་ཅིག་སྦེ་ཞུ་བ་ཅིན་ད་ལྟོ་ང་བཅས་ནཱ་འབྲུག་ལུ་འབད་ར་མ་འབད་རུང་ཨ་ནི་མཱལ་ཊི་ཀར་པར་ཀིང་ཟེར། ལགས་ལགས། ཨ་ནི་གིས་ད་ལྟོ་ཁོང་ར་ནང་ན་ལུ་སྟབས་བདེཝ་མ་བདེཝ་གཞུང་དང་ཁོང་གི་བར་ན་སྟབས་མ་བདེཝ་སྦོམ་ཐོན་ཏེ་ཡོད་ཟེར་ལགས། གཉིས་པ་འདི་ང་བཅས་ར་ཨ་ནི་སི་ཊེན་ཌརཌ་བིཌ་ཌིང་ཌོ་ཀུ་མེནཊ་ཨ་ནི་པྲོ་ཀུ་མེནཊ་གི་ལགས། ཨ་ནི་ཅ་ལ་ཨ་ནི་པྲོ་ཀུ་མེནཊ་འབད་ནི་གི་ཏེ་ཨ་ནི་གི་གའིཌ་ལའིནས་གི་སྟབས་མ་བདེཝ་ཡོད་ཟེར་ལགས། ཕའི་ནཱནསི་གི་འོག་ལས་ཞུ་ཡི། ཏེ་གཅིག་འདི་ཧེ་མ་ང་བཅས་ར་གཞུང་གི་ཨ་ནི་ཕིསི་ཀཱལ་ཨིན་སེན་ཊིབ་ཟེར་ལགས། ད་ཨ་ནི་འདི་སཱན་སེཊ་ཀློ་ཛི་སླབ་མས་ལགས། ཨ་ནི་འདི་ད་2027་8ཚུན་ཚོད་འགྱོ་ནི་གི་དུས་ཚོད་ཡོད་ལགས། སེམས་ཤུགས་མཐུན་རྐྱེན་འདི། ཨོ་སེམས་ཤུགས་མཐུན་རྐྱེན་འདི། དེ་འབདཝ་ད་ད་རིས་ད་2026ལས་ཇི་ཨེསི་ཊི་འདི་ལག་ལེན་འཐབ་འབདཝ་ད་ད་ཨ་ནི་ནི་ག་དེ་སྦེ་རྟགས་ཐོན་ག་ཟེར་བའི་གི་ལོ་རྒྱུས་ཅིག་ལགས། གསུམ་པ་འདི་ཏེ་ང་བཅས་ར་ཨེསི་ཨོ་པི་ལགས། ཨོཕ་ཨི་ཨེསི་པི། ཨི་ཨེསི་པི་གི་བ་ཇེཊ་དང་ཏེ་བ་ཇེཊ་རི་ལིསི་དང་དེ་ལས་ཨེ་ཀའུན་ཊིང་ཊུ་2024ཨེསི་ཨོ་པི་ཅིག་ཡོད་ལགས། ཏེ་ཨ་ནི་འདི་ཚུ་ཡང་ད་ག་དེ་སྦེ་ང་བཅས་ཀྱིས་ནཱ་ཕར་བཅོ་ཁ་རྐྱབ་སྟེ་སྦེ་ཏེ་ནཱ་ཕར་ཕན་ཐོགས་སྦེ་བཟོ་ཚུགས་ག་ཟེར་ལགས། ད་མོའིཊ་ལགས་ང་བཅས་ཀྱི་Ministry of Infrastructure and Transport གི་འོག་ལས་འབད་བ་ཅིན་ཏེ་ང་བཅས་ཀྱི་ཨར་ཨེསི་ཊི་གི་རུལས་ཨེནཌ་རེ་གུ་ལེ་ཤཱན་ལགས། ལགས། ཨ་ནི་ང་བཅས་ཀྱིས་བཅོ་ཁ་རྐྱབ་དགོཔ། ཏེ་ཨེཀཊ་འདི་འབད་བ་ཅིན་1999གི་ཨེཀཊ་མས་ལགས། ད་དུས་ཚོད་རན་ཆི་ནུག་པ་ལགས། སོ་ཨ་ནི་བཟུམ་བཅོ་ཁ་རྐྱབ་དགོ་པས། དེ་ལས་Ministry of Agriculture and Livestock འབད་བ་ཅིན་ ད་ང་བཅས་ར་ཀོ་མར་ཤལ་ཕར་མིང་འབད་དགོ་པ་ཅིན་ལིསི་ལེནཌ་གི་སྟབས་མ་བདེཝ་སྦོམ་འདུག་པ་ལགས། ཚོང་པ་འདི་ཚུ་གིས་ང་བཅས་ར་food security and self sufficiency ཟེར་ཨེག་རི་ཀལ་ཅར་གྱི་ཏེ་ད་བཅའ་ཁྲིམས་ནང་ར་དེ་སྦེ་ར་ཡོད། ང་བཅས་ར་རང་མགོ་རང་འདྲོངས་ཟེར་ཨ་ནི་བཟུམ་བཟོ་དགོཔ་སྦེ་ཡོད། ལགས། དུས་ཚོད་དང་འཁྲིལཝ་ད་ཨ་ནེམ་ཅིག་སྦེ་བཞག་པ་ཅིན་བཀའ་དྲིན་ཆེ་ནི་མས་ཟེར། ལགས། མ་པ་ནཱ་ལས་འདི་གསུང་དགོཔ་ལེ་ཤ་ཡོདཔ་འོང་ལགས། ནཱ་སྒྲིག་གཞི་དང་ལམ་ལུགས་ར་གྱངས་ཁ་མ་ཆོདཔ་ཅིག་གདོང་ཁར་བཀལ་ཏེ་གི་སྦེ་འདུག་ཟེར། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ་ཅིག་ད་གཞུང་ལས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བར་འཛུལ་གྱི་ཐབས་ལམ་བཏོན་ཏེ་གི་སྦེ་ང་བཅས་ལུ་རྒྱབ་སྐྱོར་ཨ་ནེ་སྦེ་གནང་། ཏེ་ཁྱེད་ར་གི་སྟབས་མ་བདེཝ་ཚུ་ང་བཅས་ལུ་བསྐྱར་ཞིབ་འབད་དེ་གི་ཨ་ནེ་སྦེ་གནང་ཟེར་བཀའ་གནང་འདུག་པ་ལགས། ཏེ་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་སྲིད་འཛིན་གྱིས་གསུངམ་ཨིན་པས། ཏེ་སྒེར་སྡེ་གིས་གཞུང་ལས་གོ་སྐབས་གནང་རུང་སྒེར་སྡེ་ཡོདཔ་ཅིག་སྒེར་སྡེ་གིས་ཐོ་བཀོད་འཆང་མི་འདི་འབད་བ་ཅིན་64000ལྷགཔ་ཅིག་འདུག་ཟེར། ཏེ་བཅའ་མར་གཏོགས་མི་འདི་གྱངས་ཁ་50བ་བརྒལ་མིན་འདུག་ཟེརཝ་ད་ལུ་བར་ན་ལུ་ཟམ་སྦེ་རྐྱབ་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཨིན་ཟེར། སྲིད་འཛིན་གྱི་འགོ་འདྲེན་འཐབ་ཐངས་ཅིག་མོ་འགྱོ་འདྲས་ཟེར་གྱི་དོགས་པ་ཡང་ཆགས་དོ་འོང་ཟེར། ང་ར་འབད་རུང་དོགས་པ་ཨ་ནི་ཆགསཔ་མས་ཟེར། གཞན་འདི་རང་ལུ་གོ་སྐབས་ཨ་ནེ་སྦེ་ཐོབ་ད་སྟབས་མ་བདེཝ་འདི་ཚ་ངེས་བཏོན་ཏེ་ཨ་ནེ་སྦེ་ཡོད། དེ་འཕྲོ་ལས་ཨ་ནེ་སེལ་ཚུགས་པ་ཅིན་ང་བཅས་ཀྱིས་ཨ་ནེ་འབད་ནི་ཟེར་མི་ཅིག་སྒེར་སྡེ་གི་འགན་ཁུར་ཐེབས་འབག་དོ་བཟུམ་སྦེ་ཚོརཝ་མས། འགོ་འདྲེན་འཐབ་ཐངས་ཅིག་མོ་འགྱོ་འདྲས་ཟེར། མ་པ་ང་བཅས་ཀྱི་ཧོངས་ལས་ཏེ་མཐུན་ཚོགས་24ཡོད་ལགས། ཏེ་ཁོང་24ལུ་ང་བཅས་ཧོངས་ལས་ཏེ་ཡི་གུ་འདི་ཚུ་ཟླཝ་གཅིག་གི་ཧེ་མ་ལས་ཕུལ་ཡི་ལགས། ཐོ་བཀོད་མཛད་ནུག། དེ་དང་བསྟུན་སྦེ་ཁོང་ར་གི་འཐུས་མི་འདི་ཚུ་ལས་ཏེ་ད་གནས་ཚུལ་འདི་ཁྱབ་བསྒྲགས་ཅིག་འབད་གནང་ད་གནམ་མེད་ས་མེད་ཁག་ཆེ་ཏེ། ག་ར་རྒཔོ་ཞིནམ་ལས་Rules and Regulation་ཏེ་900ནང་ལས་200དེ་ཅིག་ཏེ་གཞུང་ལུ་ཕུལ། གཞུང་གིས་མནོ་དེ་ནི་གྲུབ། ཚོང་དང་བཟོ་གྲྭ་གིས་མནོ་དེ་ནི་གྲུབ་སྦེ་ཏེ་ད་རེས་ང་བཅས་ཧོངས་ལས་པོརོ་པོསི་འདི་ཏེ་ད་ང་བཅས་ཁྱད་ཆོས་མེདཔ་ལས་བརྟེན་ཏེ་སྦེ་དུས་ཡུན་ཆུང་ཀུ་ཅིག་གི་ནང་ན་ཏེ་གཞུང་གིས་ཨ་ནི་རི་བིའུ་འབད་ད་སླབ་ད་ལུ་ཏེ་ང་བཅས་ལུ་ལྕོགས་གྲུབ་མེད་འབདཝ་ད་ཏེ་ང་བཅས་ཧོངས་ལས་ད་རེས་ང་བཅས་ཨ་ནི་བཟུམ་ཅིག་གུ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ན་ཧིང་དེ་ཅིག་ཁར་ནཱ་དང་གཅིག་ཁར་ར་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ང་ཞུ་ཡི་པ་ལགས། The engine of the economy ཟེར་ང་བཅས་ར་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། དཔལ་འབྱོར་གྱི་དོན་ལུ་འཕྲུལ་ཨམ་ཨིན་པས་ཟེར། ཨིན་རུང་ཡང་ད་རེས་ང་བཅས་ར་གི་རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་ཁུངས་ཡོངས་འབོར་ལུ་GDP་ལུ་ལྷན་ཐབས་འདི་ཨིན་པ་ཅིན་ཡོདཔ་ཅིག་40%གི་འོག་ཅིག་ཨིན་པས་ཟེར། ནཱ་ལས་ཕར་ང་བཅས་དཔལ་འབྱོར་འདི་སྒྲིང་སྒྲིང་ར་བལྟ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་འདི་ལུ་ལྷན་ཐབས་འདི་60%དང་70གི་བར་ན་དགོ་པས་ཟེརཝ་ད་ད་རེས་ཀྱི་ལཱ་འབད་ཐངས་དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གནས་སྐབས་འདྲ་མི་འདྲ་སྟོན། སྒེར་སྡེ་གི་ཕྱག་ལཱ་གནང་ཐངས་ཚུ་ལས་སྟོན། དེ་ཚུ་དུམ་གྲ་ཅིག་ལེགས་ཤོམ་འགྱོ་འོང་ཟེར་མེན་པར་དེ་ཚུ་མ་འདྲཝ་ཅིག་སྦེ་ར་འགྱོ་འོང་ཟེར་ནཱ་གིས་བཀའ་དེ་སྦེ་གནང་ཡི་ཟེར། ད་རེས་ང་བཅས་ཨ་ནེ་སྦེ་བལྟཝ་ད་ལུ་ད་རེས་ཀྱི་བར་ན་ཡང་ང་བཅས་ལུ་བློ་སྟོབས་ཅིག་ག་ཅི་མི་ཐོབ་པས་ཟེར་བ་ཅིན་སྒེར་སྡེ་འདི་ད་ལྟོ་ཡང་བདག་ཉལ་ས་བཞག་སྦེ་ར་ཡོད་ཟེར། ཨ་ནི་བཟུམ་མའི་གི་མཐོང་སྣང་འདི་ཚུ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཁ་གིས་སླབ་མི་འདི་སོ་གིས་འཐུ་མ་ཚུགས་པའི་གི་དཀའ་ངལ་ལས་ཤར་དོ་འདྲས་ཟེར་ད་ལྟོ་ཡང་། ཨ་ནི་ནཱ་གིས་གསུངས་མི་འདི་མི་བདེན་ལགས། ཏེ་ནཱ་གིས་འདི་སྒེར་ལུ་གནམ་མེད་ས་མེད་ཏེ་ད་ཚོང་དང་བཟོ་གྲྭ་གིས་ལཱ་མ་འབདཝ་བཟུམ་སྦེ་དེ་སྦེ་གསུངམ་ཨིན་པས། དེ་སྦེ་རྩ་དང་སྤུ་ལས་མེན་ཟེར་ལགས། ན་ཧིང་ཞུ་མི་འདི་ད་རེས་དེ་སྦེ་ར་ཨིན་ལགས། ང་བཅས་ཀྱི་སྒེར་སྡེ་ནང་ལུ་ཏེ་ད་ཨ་ནི་རེ་གུ་ལེ་ཊོ་རི་པོརོ་སེསི་གི་ལཱ་འབད་ནི་གི་སྟབས་མ་བདེཝ་སྦོམ་ཐོན་ཏེ་ཡོད་ལགས། དང་པ། གཉིས་པ་ལུ་ཏེ་access to finance་ཏེ་མ་དངུལ་ལེན་དགོ་པས་ལགས། མི་རྣམ་ཅོ་ཅིག་ཏེ་ཚོང་རྐྱབ་ནི་རིག་པ་གནམ་མེད་ས་མེད་མཁས་དྲགས་ཡོད་པའི་སྦེ་མ་དངུལ་ལེནམ་ད་ཏེ་ང་བཅས་བེངཀ་གི་ལམ་ལུགས་འདི་ནཱ་གིས་ག་དེམ་ཅིག་མཁྱེན། མདོ་དོན་མེད་པ་ཅིན་བུ་ལོན་མི་ཐོབ་ཟེར། ཏེ་ཨ་ནི་འབདཝ་ད་ད་རེས་ང་བཅས་ཀྱི་National Job Fair ཟེར་ཏེ་ལཱ་གཡོག་བཙུགས་ནི་གི་གོ་སྐབས་ནང་ལུ་ཡང་ཏེ་ང་བཅས་ཀྱི་སྒེར་གྱི་ཧོངས་ལས་ར་ཡོདཔ་ཅིག་སྟོང་ཕྲག་ཀ་ཀོ་ཅིག་ཏེ་དེ་སྦེ་ཐོན་ཡི་ཟེར་ལགས། ད་རེས་བཅའ་མར་གཏོགས་མི། བཅའ་མར་མེན་ལགས། ང་བཅས་ཀྱི་ལཱ་གཡོག་བྱིན་ནི་གི་ལགས། ལགས། ལཱ་གཡོག་གི་ས་སྟོང་། ལཱ་གཡོག་གི་ས་སྟོང་ང་བཅས་ཀྱི་སྒེར་གྱི་ཧོངས་ལས་ཏེ་ཨ་ནི་བཟུམ་འབད་དེ་ཡོད། དེ་འབདཝ་ད་ཏེ་ད་ང་བཅས་ར་རྒྱལ་ཁབ་ནང་ནི་ཁྲིམས་ར་མང་ནི་འདི་གིས་ང་བཅས་སྒེར་འདི་ད་ཡོདཔ་ཅིག་མང་ཤོས་ར་བུང་སྐམ་འདི་ལགས། ད་མདོ་སྟོད་ཡོད་རུང་བཙོང་། དེ་ནི་སྦེ་ཕྱི་ཁར་འགྱོ་ནི་ཟེར་ཨ་ནི་བཟུམ་གྱི་ལོ་རྒྱུས་གནམ་མེད་ས་མེད་འདྲཝ་མ་འདྲཝ་ཐོན་སྦེ་བུང་སྐམ་ཡི་ལོ་ཨིན་མས་ལགས། དེ་ནི་རང་ཡང་རོགས་ཀྱི་ས་གོ་ནང་འགྱོ་བལྟཝ་ད་ཏེ་ཁོང་ར་སྒེར་གྱི་ཧོངས་ལས་ཏེ་ད་སླབ་མི་འདི་ཚུ་ང་གིས་འདི་ཨིནམ་འདྲས་ཟེར་ད་ལས་ཨ་ནེམ་ཅིག་ཚོར་སྣང་ཤར་ཡི་ལགས། དེ་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གིས་ལཱ་མ་འབདཝ་འདི་རྩ་དང་སྤུ་ལས་མེན། ད་ནཱ་བུ་གིས་ཏེ་ད་ འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ལཱ་མ་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རེ་བ་འདི་འདྲོངས་མ་ཚུགས་ཟེར་མེན་ལགས། གོ་བ་འདི། ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བར་ན་འཛུལ་ཏེ་གིས་སྦེ་སྒེར་སྡེ་གིས་ཕྱག་ལཱ་གནང་མི་དང་གཞུང་གི་བར་ན་ཏེ་བར་ན་གི་ལྷན་ཐབས་ཅིག་ཟམ་ཅིག་སྦེ་ཕྱག་སྒྲིང་སྒྲིང་མ་ཞུ་འདྲས་ཟེར་ང་ར་གི་དོགས་པ་འདི་ཨ་ནི་ཨིན་རུང་ཕྱག་མི་ཞུ་ཡི་ཟེར། ཏེ་ཐད་ཀྱི་ཉེས་ཀྱི་སྦེ་འདི་ང་བཅས་མི་ཞུ་ཟེར། ཨིན་རུང་གྲུབ་འབྲས་རྡོག་ཏོ་རེ་རེ་སྦེ་ག་ཅི་མཐོང་ནི་མེད་པའི་སྒང་ལས་དུམ་གྲ་རེ་ཞུ་དགོཔ་ཐོནམ་མས་ཟེར། ཨིན་རུང་ད་རེས་འདི་སྟབས་མ་བདེཝ་འདི་ར་སྒེར་སྡེ་ལུ་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གིས་གོ་སྐབས་གནང་ནུག། ཏེ་ནཱ་ལས་ཕར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ཞུ་བའི་སྒང་དུ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་ཅིག་བསྐྱེད་དོ་ག་ཟེར། ལགས། མ་པ་ང་བཅས་ཀྱི་ ཡིག་ཚང་གི་ཧོངས་ལས་འདི་ཏེ་ད་ནཱ་གིས་མཁྱེན་ལགས། ནཱ་གི་སྦུག་གི་འབྲུག་རྒྱང་བསྒྲགས་ལས་འཛིན་གྱིས་རོགས་གོ་སྐབས་མང་རབས་ཅིག་གནང་ཡི་ལགས། ཏེ་ང་རའི་ཧོངས་ལས་ག་དེ་དྲག་དྲག་ཏེ་རང་གི་ལཱ་འབད་མི་འདི་རང་གི་ཏེ་ད་འཐུས་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ནཱ་བུ་གིས་གནངམ་ཨིན་པས་ཟེར། ང་བཅས་ཧོངས་ལས་རྩ་འགེངས་ཏེ་ར་ཡོད། ནཱ་ཕར་ཡང་རྩ་འགེངས་ཏེ་ར་འབད་འོང་། དེ་འབདཝ་ད་ང་བཅས་འབྲུག་ཚོང་དང་བཟོ་གྲྭ་འདི་ཏེ་གནམ་མེད་ས་མེད་ཅིག་དབང་ཚད་ཅིག་མེད་འབདཝ་ད་ལུ་ཏེ་ག་ཅི་སྟབས་མ་བདེཝ་འབད་རུང་ཏེ་ད་གཞུང་འདི་ར་ར་ལས་འབད་བ་ལགས། ཏེ་གཞུང་འདི་གིས་རོགས་ཨིན་པས་རོགས་སྒེར་འདི་གནམ་མེད་ས་མེད་ཁག་ཆེ། ཏེ་ད་ཨིན་ཇིན་ཟེར་ད་ཅི་ནཱ་གིས་གསུངས་ཏེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་ལྟོ་ཨིན་ཇིན་ཨོཕ་ཨི་ཀོ་ནོ་མི་ཟེར་དེ་སྦེ་ནཱ་གིས་གསུངས་ཏེ་གཏན་འཁེལ་ཨིན་ལགས། དེ་འབདཝ་ད་ང་བཅས་ཀྱི་ཨིན་ཇིན་འདི་ང་ན་ཧིང་ནཱ་བུ་ལུ་ཞུ་ཡི། ཏེ་མར་ཁུ་མེད་པར་ང་བཅས་ཀྱི་ཏེ་ཨིན་ཇིན་འདི་ལགས་ལགས། དེ་སྦེ་ར་བསྐྱེད་དེ་ཡོད། ད་ད་རིས་ང་བཅས་ག་ཏེ་གཟིགས་དགོཔ་མེད་ལགས། ཨིན་ཌི་ཡ་རྒྱལ་ཁབ་ནང་ལུ་ཏེ་རོགས་ཡུ་པི་ཟེར་མི་རྒྱལ་ཁབ་ནང་ལུ་ཏེ་ད་ཁོང་གི་ཅིཕ་མི་ནིསི་ཊར་ཅིག་གིས་གནམ་མེད་ས་མེད་བསྒྱུར་བཅོས་འབག་འོང་དེ་ལགས། ཌ་བཱལ་ཨིན་ཇིན་ཟེར་ལགས། ད་ཨིན་ཇིན་རྐྱངམ་ཅིག་མེན་པར་མར་ཁུ་བླུག་ནི་མེད་ཚེ་ཌ་བཱལ་ཨིན་ཇིན་སྦེ་རོགས་ཀྱིས་བྱིན་ཏེ་སྦེ་ཏེ་ཁོང་གི་དཔལ་འབྱོར་འདི་གནམ་མེད་ས་མེད་ཡར་དྲག་ཡར་སོང་ནུག་ཟེར། ལགས། ཨ་ནི་ལགས། ཨ་ནི་བཟུམ་སྦེ་གཞུང་གིས་ནཱ་གིས་ང་བཅས་ལུ་གོ་སྐབས་ཐོབ་ད་ཨིན་ཏེ་གསུང་ནི་གི་གོ་སྐབས་མི་བྱིན་མས། ཏེ་ཨ་ནི་བཟུམ་གྱི་ཏེ་ང་བཅས་ནི་ལས་རིམ་དུས་ཚོད་དང་འཁྲིལ་དགོ་ནི་འདི་གིས་དུམ་གྲ་ལས་འབད་དུམ་གྲ་ཅིག་བར་ན་ལས་བཀག་རྐྱབ་དགོཔ་རེ་ཐོནམ་མས་ཟེར། ཨིན་རུང་ཡང་ང་གོ་སྐབས་ཤུལ་ལས་ཞུ་སྟེ་གིས་སྦེ་ཕུལ་འོང་ལགས། ད་མ་པ་ལས་སྒེར་སྡེ་གི་ཁ་ཐུག་ལས་ཚ་ཁ་མི་བཟོད་པས་ཟེར་ཏེ་ང་བཅས་ཞུ་ཐབས་ར་མི་རུང་ཟེར། སྒེར་སྡེ་གི་ཁ་ཐུག་ལས་མནོ་དོ་བཟུམ་ཅིག་མེད་དེ་འབད་རུང་ལྷན་ཐབས་དུམ་གྲ་རེ་འདི་བྱུང་དོ་ཡོད་མི་ང་བཅས་ཤེས་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ང་བཅས་ཀྱི་རེ་བ་འདི་བསྐང་ཚུགསཔ་སྦེ་ཕྱག་ལཱ་གནང་མ་ཚུགས་མི་འདི་ཏེ་རྒྱབ་ཁུངས་ལེ་ཤ་ནང་ལས་གཤེགས་སོང་སྟེ་ང་བཅས་ཀྱིས་ཧ་གོ་ཟེར། ཨིན་རུང་ཡང་ནཱ་ལས་ཕར་འདི་ཏེ་གོ་སྐབས་འདི་ལེ་ཤ་ཐོབ་སྟེ་གིས་འབད་དོ། ཅིག་ཞུ་དགོ་པས་ལགས། ཞུ་ཟེར། བཅུད་བསྡུ་སུ་ཅིག་སྦེ། ལགས་བཅུད་བསྡུ་སུ་ཅིག་སྦེ་ལགས། ད་རིས་ང་བཅས་ཀྱི་པར་ལི་མེནཊ་གི་ཨི་ཀོ་ནོ་མི་ཨེནཌ་ཕའི་ནཱནསི་ཀོ་མི་ཊི་གིས་ཏེ་ན་ཧིང་གནམ་བྱཱར་གྱི་ཚོགས་ཐེངས་མཇུག་བསྡུ་ཅིག་ཏེ་རུང་ཕར་རྫོང་ཁག་20ནང་བྱོན། ག་ར་ཞིབ་འཚོལ་མཛད་དེ་ད་རིས་ཚོགས་ཁང་ནང་ལུ་ཞུ་བ་ཕུལ་འབདཝ་ད་ལུ་གནམ་མེད་ས་མེད་ཨ་ནི་ངེས་ཏིག་ཨིན་ཟེར་ཞུ་ནི་ལགས། སྒེར་སྡེ་གི་སྟབས་མ་བདེཝ་ཚུ། སྟབས་མ་བདེཝ་འདི་ཚུ་ལགས། ངེའི་ཧོ་ཊེལ་དང་ཊུ་རི་ཛམ་གྱི་སྟབས་མ་བདེཝ་འདི་ཏེ་ད་རུང་ངེས་ཏིག་སྦེ་ཡར་ཕུལ་ཡི་ཟེར། ཨིན་རུང་ཏེ་ད་དག་པ་ཅིག་གི་རྒྱབ་སྐྱོར་མེད་པས། ཏེ་དེ་འབདཝ་ད་ཨ་ནི་ངེས་ཏིག་ཨིན། རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨ་ནི་ཞུ་ནི་ཅིག་ལགས། ལགས། ད་དམངས་གཙོའི་རིང་ལུགས་ནང་ལུ་རྒྱབ་སྐྱོར་ཡོདཔ་དང་མེད་པའི་གི་རིམ་པ་འདི་ཏེ་ཚོགས་ཁང་གི་ཁེ་དབང་སྦེ་བཞག་དགོ་ནི་མས་ཟེར། ཨིན་རུང་ཡང་ནཱ་གིས་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལཝ་ཨིན་པས། འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ནཱ་ལས་ཕར་ནཱ་གིས་འཆར་གཞི་གི་རིམ་པ་ལེ་ཤ་ཕུལ་ཡི་ལགས། ང་ར་གི་ཁ་ཐུག་ལས་དུས་ཚོད་གང་ཕུལ་མ་ཚུགས། བྱོན་ར་ཟེར་ཞུ་སྦེ་སྦེ་དགོངསམ་མ་ཁྲེལ་ཟེར། ནངས་པ་ལས་ནཱ་དུས་ཚོད་ཡོད་པ་ཅིན་ངེའི་ཁ་ཐུག་ལས་འདི་གོ་སྐབས་ཕུལ་ཆོག་ཆོག་སྦེ་ར་ཡོད་ཟེར། ཏེ་གོ་བརྡ་སྤྲོད་ནི་ཨིན་རུང་གསོལ་འདེབས་ཞུ་དགོཔ་ཡོད་རུང་ང་གོ་སྐབས་འཕྲོ་མཐུད་དེ་གིས་སྦེ་ཕུལ་འོང་། ད་རིས་བྱོན་གནང་མི་ལུ་བཀའ་དྲིན་ཆེ། ད་ལོག་ཤུལ་ལས་ཏེ་ཨ་ནི་བཟུམ་མའི་གི་སྒྲིག་གཞི་ལེ་ཤ་འདུག། དེ་ཚུ་བསྐྱར་ཞིབ་གནང་འབདཝ་ད་ནཱ་ལས་ཕར་དུས་དང་དུས་སུ་ལུ་ང་བཅས་གོ་སྐབས་དམིགས་བསལ་སྦེ་ཕུལ་འོང་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ། ལགས་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤ་རོ་རྫོང་ཁག་རྡོ་དཀར་རྒེད་འོག་མཎྜལ་ཨི་སུ་ནང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་བཙག་འཐུ་འདི་སྤྱི་ཟླ་དང་པའི་སྤྱི་ཚེས་29ལུ་འགོ་འདྲེན་འཐབ་ནི་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་གློག་མེའི་ཁྲལ་དང་གཞན་མི་གློག་མེ་དང་འབྲེལ་བའི་ཁྲལ་གུ་ཞབས་ཏོག་ཁྲལ་བརྒྱ་ཆ་5རེ་བཀལ་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལེན་མི་ཚུ་ལུ་ཁྲལ་བརྒྱ་ཆ་5རེ་བཀལ་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་འབྲུག་མི་རེ་རེ་བཞིན་དུ་ལུ་ང་བཅས་ལུ་ད་ལྟོ་ཚུན་ཚོད་ཀྱི་རིང་བློ་གཏད་དང་ཡིད་ཆེས་ཆ་བཞག་བསྐྱེད་དེ་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673དང་17520070 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟོན་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱི་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིནམ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་གྲྭ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་བྱོན་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ་ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཕྱག་མཆོད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་ནང་སྐུ་ཚབ་དང་ཆེ་མཐོ་ཁྲིམས་ཀྱི་དོན་ཚན་དྲང་དཔོན་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་གཞུང་འབྲེལ་དུ་ད་རེས་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་མི་ངོམ་གཉིས་ལུ་ཡུ་ཨེསི་ཌོ་ལར་ཚུ་ནག་ཚོང་འཐབ་ནི་གི་དཔའ་བཅམ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་5་དང་6་གི་ཁྲིམས་གཅོད་བཏོན་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་ནང་སྐུ་ཚབ་གསརཔ་དང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་བསྟན་འཛིན་རོང་འབྲེལ་དབང་ཕྱུག་འདི་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གི་སྐུ་ཚབ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་མི་དབང་མཆོག་གིས་མངོན་མཐོ་ཁྲིམས་ཀྱི་འདུན་སའི་གཙོ་འཛིན་ཡོངས་ཁྱབ་ཕུར་པ་རྡོ་རྗེ་དང་གསར་སྤང་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་གཙོ་འཛིན་མགོན་པོ་བཀྲ་ཤིས། དེ་ལས་ཧཱ་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་རིན་ཆེན་དཔལ་འབྱོར་དང་ཐིམ་ཕུག་གི་བཟའ་ཚང་དང་ཨ་ལུའི་ཁྲིམས་ཁྲི་གི་དྲང་དཔོན་དཔལ་ལྡན་དབང་མོ་ཚུ་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གི་ཧོངས་ལས་ཚོང་ལས་ཀྱི་དོན་ལུ་མ་དངུལ་ཌོ་ལར་ས་ཡ་100བགོ་བཀྲམ་འབད་མི་འདི་ཏེ་ཌོ་ལར་ས་ཡ་50ལུ་མར་ཕབ་འབད་དེ་འདུག། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གཞུང་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་ལཱ་འགོ་བཙུགས་དང་ཏེ་ནང་བཟོ་དང་བཟོ་གྲྭ་ཆུང་བ་ཚུ་ལུ་མ་དངུལ་སྤྱོད་ནི་གི་ལྕོགས་གྲུབ་ཚུ་བརྟག་ཞིབ་འབད་བའི་ཤུལ་ལུ་ཨིན་ཟེར་གསུངས་ཡི། ཏེ་འབྲེལ་ཡོད་ལས་སྡེ་ཚུ་གིས་ཏེ་མ་དངུལ་གཞི་བཙུགས་དང་ཏེ་ལྕོགས་གྲུབ་གོང་འཕེལ་གྱི་ཐད་ཁར་ལུ་ཏེ་གན་ཡིག་གཉིས་མཐའ་དཔྱད་བཟོ་མི་དང་བསྟུན་ཏེ་ཏེ་ད་རེས་ཀྱི་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་གནང་བའི་བསྒང་ར་འདུག། ཏེ་མ་དངུལ་འདི་ཡང་འབྲུག་པའི་ཚོང་ལཱ་འགོ་བཙུགས་དང་ཏེ་ཚོང་ལཱ་ཆུང་བ་ཚུ་འབྲེལ་འདྲིས་ཐད་དེ་ལས་སྡེ་སྦོམ་ལུ་འགྱུར་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། འབྲུག་གཞུང་གིས་དེ་ནང་ལུ་ས་ཡ་25མ་རྩ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཏེ་ད་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་ཅིག་དེ་གདམ་ཁ་རྐྱབ་ས་ཨིན། ཏེ་ད་ཕར་དེ་ག་ཅི་གི་ཐད་ལས་འབད་རུང་ཁོང་ར་གི་ལྕོགས་གྲུབ་ཡོད་ཉམས་མྱོང་ཡོད་མི་གི་ཅིག་ཨིན། ད་ཁོང་གིས་འབད་བ་ཅིན་ང་བཅས་ཀྱིས་ཌོ་ལར་ས་ཡ་50ཏེ་ད་ཨ་ནི་གུ་ལུ་ཏེ་ད་མ་དངུལ་འདི་གཞི་བཙུགས་འབད་ནི་སྦེ་ཏེ་ད་གན་རྒྱ་ག་ར་ད་གྲ་སྒྲིག་འབད་དོ་ལགས། ང་བཅས་ར་གི་ཚོང་དང་བཟོ་གྲྭ་ལྷན་ཁག་དེ་ནང་ལུ་དངུལ་རྩིས་ལྷན་ཁག་ཡོད། དེ་ལས་ང་བཅས་ར་གི་ཕར་ད་ལྷན་རྒྱས་གཞུང་ཚོགས་ཀྱི་བློན་ཆེན་གྱི་ཡིག་ཚང་འོག་ལུ་ཨོ་ཀཱསི་ཟེར་ད་ཕར་ང་བཅས་ར་གི་སྲིད་བྱུས་ཀྱི་ཐབས་བྱུས་ཀྱི་ཏེ་ད་ལས་ཁུངས་ཅིག་ཡོད། ཁོང་ག་ར་ད་ང་བཅས་ར་གི་རྒྱལ་སྤྱི་གི་ཨ་ནི་ཝེན་ཅར་ཀེ་པི་ཊལ་ཕརམ་འདི་དང་གཅིག་ཁར་སྡོད་དེ་གིས་ང་བཅས་ཀྱི་གན་རྒྱ་གཉིས། We have finalized almost two agreements ལགས། གཞུང་གིས་སོ་ནམ་པ་ཚུ་ལས་ཀེ་བ་ཚུ་ཉོ་ནི་གི་དོན་ལུ་འབྲུ་ས་བཅུད་ལས་འཛིན་འདི་གྲོས་ཐོག་སྦེ་བཙུགས་ནི་ཨིན་མས། ཏེ་དེ་ཡང་ལས་འཛིན་འདི་གིས་ཀེ་བ་ཚུ་གསར་བཞག་སྟེ་ནང་འཁོད་ཀྱི་ཁྲོམ་དང་ཏེ་གཞུང་གི་བཙུགས་སྡེ་ཚུ་ནང་ལུ་བཀྲམ་སྤེལ་འབད་ནི་ཨིནམ་ལས་སོ་ནམ་པ་ཚུ་ལུ་ཏེ་ཐོན་སྐྱེད་བཙོང་མ་ཚུགས་པའི་གི་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་26ཚུན་ཚོད་རྫོང་ཁག་ལྔ་ནང་ལུ་ཏེ་ཀེ་བ་མེ་ཊིག་ཊོན་1900མ་ལངམ་ཅིག་ཏེ་བཙོང་མ་ཚུགས་པར་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་འབྲུ་ས་བཅུད་ལས་འཛིན་གྱི་ཁ་ཐུག་ལས་གསལ་བསྒྲགས་ཚུ་འབད་དེ་ཡོདཔ་ཨིན་རུང་ཏེ་མི་ཚུ་གིས་གོང་ཡང་མཛེས་པའི་གི་རེ་བ་བསྐྱེད་དེ་གིས་སྦེ་ཏེ་ཀེ་བ་ཚུ་མ་བཙོང་པར་བཞག་ནུག་ཟེར་ཨིན་མས། ཏེ་དེ་གིས་སྦེ་རྒྱ་གར་གྱི་ཀེ་བ་ཚུ་དང་གཅིག་ཁར་གོང་ཚད་དོ་འགྲན་འབད་དགོཔ་ཐོན་པའི་གི་ཁར་ལུ་ཏེ་ཀེ་བ་གསརཔ་ཚུ་ཡང་ཐོན་ཏེ་ཡོདཔ་ལས་ཏེ་མཁོ་འདོད་བསྐྱེད་མི་གི་དེ་ཡང་གྱངས་ཁ་མར་ཕབ་བྱུང་ནུག་ཟེར་ཨིན་མས། ང་བཅས་ར་ནཱ་ལུ་ཀེ་བ་ཐོན་པའི་གི་དུས་ཚོད་ལུ་རོགས་རྒྱ་གར་རྒྱལ་ཁབ་ནང་ལུ་ཀེ་བ་ཐོན་ནི་མིན་འདུག་ལགས། ཨ་ནེམ་ཅིག་ཁར་ལུ་ཁོང་གིས་མར་མ་ཐོན་པའི་གི་སྐབས་ལས་ར་ང་བཅས་ར་གི་ནཱ་ཡོད་མི་འདི་ཚུ་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་ར་གཞུང་ལུ་ཡང་ཕན་ཐོགས་པས། མི་སེར་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ད་ནཱ་ལས་ཕར་ད་འབད་དེ་འབད་རུང་ད་ང་བཅས་ར་གིས་འདི་འཕྲོ་མཐུད་དེ་སྦེ་ར་དེ་སྦེ་རྩ་འགེངས་འོང་། ད་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཚུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་གཞུང་གི་རོགས་བཙུགས་ཏེ་འདི་ཚུ་གི་ཏེ་ཁ་སྐད་བསླབ་བྱ་འདི་ཚུ་གནངམ་ད་ལུ་འདི་ཚུ་ལེགས་ཤོམ་སྦེ་ཏེ་ལེན་ཞིནམ་ལས་ཕྱག་ལཱ་ང་བཅས་ར་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ད་འདི་ཚུ་འདི་ང་བཅས་ར་གིས་ད་ལྟོ་ཐད་ཀར་ད་ལྟོ་སྟབས་མ་བདེཝ་ཡོད་མི་དཀའ་ངལ་སེལ་ནི་གི་དོན་ལུ་འདི་ཚུ་ཐབས་ལམ་སྒྲིག་སྟེ་གིས་སྦེ་ང་བཅས་ཕུལ་དོ་ལགས། སྐྱེས་ལོ་33ལང་མི་བཙོན་པ་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་མི་གི་ཐད་ཁར་ཁྲིམས་སྲུང་འགག་སྡེ་ལས་འཐུས་མི་ལྔ་འབད་མི་སྡེ་ཚན་ཅིག་གིས་འགག་སྡེའི་རྙོག་འཛིང་ཆ་འཇོག་སྟེ་ཏེ་ཞིབ་དཔྱད་མཐིལ་ཕྱིན་སྦེ་འབད་དོ་ཡོདཔ་ཨིན་མས། དེ་གི་དོན་ལུ་ད་རེས་ཁྲིམས་སྲུང་འགག་པ་བདུན་དེ་ཅིག་དྲི་དཔྱད་འབད་བའི་བསྒང་ར་འདུག། ཏེ་གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནང་སྲིད་ལྷན་ཁག་གིས་བཤད་དོ་ཡོདཔ་ཨིན། ལྷན་ཁག་དང་འཁྲིལཝ་ད་སྡེ་ཚན་གྱི་ཞིབ་དཔྱད་སྙན་ཞུ་ལུ་སྒུག་པའི་བསྒང་ར་ཡོདཔ་ལས་ཏེ་འགན་འཁྲི་ཕོག་མི་ཚུ་ལུ་ཚོགས་ཆུང་གི་གྲོས་འདེབས་དང་འཁྲིལ་ཏེ་ཚུལ་མཐུན་གྱི་དང་ལེན་འབད་འོང་ཟེར་བཤད་ཅི། ཏེ་བཙོན་པ་དེ་ན་ཧིང་སྤྱི་ཟླ་11པའི་གི་ནང་ལུ་ཏེ་འགག་སྡེའི་འགྲུལ་འཁོར་ནང་ལུ་མཆོངས་མི་གི་ཤུལ་མ་ཏེ་རྨ་སྐྱོན་ཚུ་བྱུང་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡེ་ཚན་ནང་ལུ་ཉིནམ་དགུ་སྨན་བཅོས་འབད་བའི་ཤུལ་ལུ་གྱོངས་སོཔ་ཨིན་མས། ང་བཅས་ཀྱི་གྲུབ་འབྲས་ད་ལྟོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས་ཏེ་ད་ང་བཅས་རའི་རྒྱལ་གཞུང་འབྲུག་གི་འགག་སྡེ་གི་གཙུག་སྡེ་ལུ་ཏེ་ཕུལ་ཡོད་མི་གི་གྲོས་འབུལ་འདི་ཏེ་ད་ལྟོ་ཁོང་གིས་ཞིབ་དཔྱད་རྐྱབ་ཞིནམ་ད་སྦེ་ཏེ་འདི་དང་འཁྲིལ་ཏེ་སྦེ་ཏེ་ལག་ལེན་དང་དང་ལེན་འཐབ་ནི་སྦེ་ད་ལྟོ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙུག་སྡེ་ཁོང་ར་ང་བཅས་ར་ཡིད་ཆེས་ཡོད་པའི་གི་གཙུག་སྡེ་བློ་གཏད་ཡོད་པའི་གི་གཙུག་སྡེ་ཅིག་ཨིནམ་ལས་བརྟེན་ཏེ་སྦེ་ད་ལྟོ་ནང་སྲིད་ལྷན་ཁག་དུས་ཁྲལ་ལས་ར་དེ་ནང་ལུ་ཕྱག་བཙུགས་ཏེ་སྦེ་ཏེ་མཛད་དགོ་པའི་གི་གནས་སྟངས་ཅིག་མ་བྱུང་། ག་དེམ་ཅིག་སྦེ་ནངས་པ་གནངས་ཚེ་ད་རུང་ཁོང་ར་གི་ཁ་ཐུག་ལས་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས་གྲོས་འབུལ་ཕུལ་ཡོད་མི་དེ་གི་ཏེ་གྲུབ་འབྲས་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ནང་སྲིད་ལྷན་ཁག་ཁ་ཐུག་ལས་བཅའ་མར་གཏོགས་ཏེ་སྦེ་ཏེ་ལོགས་སུ་སྦེ་ར་ཏེ་ཕྱག་ལཱ་གནང་དགོཔ་ཡོད་པ་ཅིན་ཏེ་དེ་ཁར་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་འཆར་གཞི་འདི་ཚུ་དུས་དང་བསྟུན་ཏེ་སྦེ་བརྩམས་ཏེ་སྦེ་ཏེ་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་གཞུང་འབྲེལ་དུ་ད་རེས་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན། ཏེ་ཁྲལ་གྱི་ལམ་ལུགས་གསརཔ་འདི་གིས་ཅ་ཆས་དང་ཞབས་ཏོག་མང་ཤོས་ཅིག་གུ་ལུ་ད་རེས་ཡོད་པའི་གི་བཙོང་ཁྲལ་གྱི་ཚབ་ལུ་ཁྲལ་བརྒྱ་ཆ་5བཀལ་ནི་ཨིན་མས། ཏེ་ཨིན་རུང་མི་ལེ་ཤ་ར་ཏེ་ཁྲལ་གྱི་ལམ་ལུགས་འདི་གི་སྐོར་ལས་ཧིང་སངས་ས་སྦེ་ཧ་མ་གོ་ཡོདཔ་ཨིན་མས། ད་ལས་ཕར་ཅ་ཆས་དང་ཞབས་ཏོག་ག་ར་ལུ་ཅ་ཆས་དང་ཞབས་ཏོག་གི་ཁྲལ་ཕོག་ནི་ཨིན་མས། ཨིན་རུང་ཆུམ་དང་ཚྭ་དེ་ལས་ཚོགས་ཏོག་མར་ཁུ་དང་གཙང་རས་དེ་བཟུམ་སྦེ་རྐང་ཁྲི་འཁོར་ལོ་ཅནམ་ཚུ་བརྩིས་ཏེ་ཁག་ཆེ་བའི་ཅ་ཉམ་གྱི་རིགས་དང་ཤེས་རིག་དང་གསོ་བ་དེ་ལས་དངོས་འབྲེལ་གྱི་ཞབས་ཏོག་ཚུ་ལུ་ཁྲལ་མི་ཕོག་ནི་ཨིན་མས། ད་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་འབབ་དང་ཅ་དམ་ལས་ཁུངས་དང་གཅིག་ཁར་ཐོ་བཀོད་འབད་དེ་ཡོད་པའི་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་མི་ཚོང་སྡེ་ཚུ་ལུ་རྐྱངམ་ཅིག་བཀལ་ནི་ཨིན་མས། ཏེ་ཐོ་བཀོད་འབད་མི་གིས་ཁོང་རའི་ཐོ་བཀོད་ཀྱི་ལག་ཁྱེར་འདི་ཚོང་ཁང་གི་ས་གོ་ཚུ་ནང་གསལ་སྟོན་འབད་དགོ་ནི་ཨིན་མས། དེ་འབདཝ་ལས་ཐོ་བཀོད་འབད་དེ་མེད་པའི་ཚོང་སྡེ་ཚུ་གིས་བཙོང་ཁྲལ་གྱི་ཚབ་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་ལྔ་འདི་བཀལ་མི་ཆོག་ནི་ཨིན་མས། མ་གཞི་མི་དག་པ་ཅིག་གིས་ཅ་ཆས་དང་ཞབས་ཏོག་ཁྲལ་གྱི་སྐོར་ལས་ཨ་ཙི་རེ་ཧ་གོ་སྟེ་ཡོད་རུང་མང་ཤོས་ཅིག་ར་ཧ་མ་གོ་བར་ཡོདཔ་ཨིན་མས། ཇི་ཨེསི་ཊི་གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི་ཐོན་ནི་མས་ཟེར་ཞུ་ནི་སྦེ་ཨིན་ལགས། རྒྱུ་དང་རྒྱུ་ནོར་ཉོ་མི་འདི་ང་བཅས་ར་ཨིན་མས་པ་ལགས། ད་ཨ་ནི་འབདཝ་ད་བརྒྱ་ཆ་ལས་ལྔ་ཟེརཝ་ད་འདི་དཀའ་ངལ་འདི་ཐོན་དོ་འོང་ཟེར་མནོཝ་མས་ལགས་ངེའི་ཁ་ཐུག་ལས་འབད་བ་ཅིན། ཁྲལ་གྱི་ལམ་ལུགས་འདི་ཡང་ཐིམ་ཕུག་དང་ཕུན་ཚོགས་གླིང་བརྩིས་ཏེ་རྒྱལ་ཁབ་ནང་འཁོད་ལུ་ཡོད་པའི་འོང་འབབ་དང་ཅ་དམ་ལས་ཁུངས་ཀྱི་ལུང་ཕྱོགས་ཡིག་ཚང་བརྒྱད་ནང་བསྟར་སྤྱོད་འབད་ནི་འགོ་བཙུགས་ནུག། ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་ནི་ནང་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་ཀྱིས་ལྷན་ཐབས་འབད་དོ་ཡོདཔ་ད་ཡོངས་འབྲེལ་ལམ་ལུགས་འདི་གིས་ཚོང་སྡེ་ཚུ་ལུ་ཐོ་བཀོད་འབད་ནི་དང་ཁྲལ་བཏབ་ནི་ནང་ཕན་ཐོགསཔ་ཨིན་མས། དེ་དང་གཅིག་ཁར་ཕུན་ཚོགས་གླིང་ལུ་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འགོ་དང་པ་ར་རྡོ་ཕབ་ལེན་འབད་སའི་ས་གོ་ནང་ནང་འདྲེན་འབད་ཡོད་པའི་ས་པ་བཅུ་གི་རྡོ་འདི་ཨིན་མས། དེ་སྒང་འགོ་དཔོན་ཚུ་གིས་འཛུལ་ནི་གི་བྱ་རིམ་དང་ནང་འདྲེན་གསལ་སྟོན་ཡིག་ཆ་བདེན་དཔྱད་དང་ཁྲལ་གྱི་རྩིས་རྐྱབ་ནི་དེ་ལས་ཅ་ཆས་ལྟ་རྟོག་དང་ཁྲལ་བཏབ་ནི་ཚུ་བརྩིས་ཏེ་ཅ་དམ་གྱི་བྱ་རིམ་ཚུ་ག་ར་དབྱེ་ཞིབ་འབད་ནུག། ཏེ་ཚོང་སྡེའི་ཇོ་བདག་ཚུ་དང་འཁྲིལཝ་ད་མ་གཞི་ལམ་ལུགས་འདི་ལས་བརྟེན་འགོ་ཐོག་ལུ་གདོང་ལེན་ཚུ་བྱུང་ནི་ཨིན་རུང་དྭངས་གསལ་དང་འགན་འཁྲི་དེ་ལས་འཇོན་ཐང་གི་གནད་དོན་ཚུ་ཡར་དྲག་འགྱོ་བའི་རེ་བ་ཡོད་ཟེར་བཤད་ཅི། ཕན་ཐོགས་ཟེར་མི་ཅིག་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་འདི་ག་ཏེ་ལས་སྦེ་ག་དེ་སྦེ་འོང་འབབ་བཟོ་ཡི་ག། ཏེ་ད་གཅིག་འདི་ངོ་མ་ངོ་མ་ར་ད་ང་བཅས་ར་ག་ར་ད་ཨ་ནི་ཇི་ཨེསི་ཊི་འདི་ཨོན་ལའིན་ནང་འོང་བས་ལགས། ཏི་རུ་ཕར་རྒྱ་གར་ལས་ནང་འདྲེན་འཐབ་རྒྱ་གར་ལས་ང་བཅས་ཚུར་ད་འདི་ནང་འདྲེན་འོང་རུང་ཡང་ཏེ་ད་ཨར་ཊི་ཇི་ཨེསི་ཟེར་ཏེ་ཏི་རུ་འདི་ཨིན་ཅི་མིན་ཅི་ར་ཕར་ང་བཅས་ར་དངུལ་ཁང་ནང་ལས་བྱིན་དགོ་པས། ཨ་ནི་འདི་ཀི་ལི་ཡར་འབད་དེ་ཏེ་ད་ཨ་ནི་མི་འདི་གིས་ཏི་རུ་བཟོ་ནུག་ཟེར་བ་ཅིན་རོགས་ག་དེ་སྦེ་བཟོ་ནུག་ག། ཏེ་ཏི་རུ་ཕར་གཞུང་ལུ་ཁྲལ་ག་དེ་སྦེ་བཏབ་ནུག་ག། ཏེ་ཨ་ནི་མཁྱེན་ནི་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱིས་དྭངས་གསལ་དང་འཇོན་ཐང་ཚུ་ཡར་དྲག་བཏང་ཚུགས་ནི་ཨིན་རུང་ཉོ་སྤྱོདཔ་མང་ཤོས་ཅིག་ར་ལམ་ལུགས་འདི་ག་དེ་སྦེ་འགྱོ་འོང་ག་གི་ཐད་ཁར་དོགས་པ་ཆགས་དགོཔ་ཐོན་ཏེ་འདུག། དེ་མ་ཚད་མི་ཚུ་གི་སེམས་ཁར་ཅ་རྣམ་ག་ཅི་ལུ་ཁྲལ་ཕོག་འོང་ག་དང་ཁྲལ་ག་དེམ་ཅིག་ཕོག་འོང་ག་དེ་ལས་ཉིན་ལྟར་གྱི་འགྲོ་སོང་ཚུ་ལུ་ག་དེ་སྦེ་ཐོ་ཕོག་འོང་ག་གི་ཐད་ཁར་དྲི་བ་ཚུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། དེ་དང་གཅིག་ཁར་ད་རེས་གནས་སྐབས་ཅིག་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མི་འབད་ནི་ཨིནམ་ལས་ཏེ་ད་རེས་ཡོད་པའི་འབྲུག་གི་བཙོང་ཁྲལ་ལམ་ལུགས་འདི་ལག་ལེན་འཐབ་ནི་ཨིན་མས། ཏེ་དེ་གིས་སྦེ་ཁྲོམ་འདི་ནང་ཚོང་ལཱ་འབད་མི་ཚུ་གིས་ཅ་ཆས་དང་ཞབས་ཏོག་ཁྲལ་གྱི་དོན་ལས་ཐོ་བཀོད་འབད་མི་དགོ་ནི་ཨིན་མས། དེ་ཡང་ད་རེས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ཚོང་ལཱ་འབད་མི་དང་ཏེ་མ་རྩ་གཞི་བཙུགས་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཨིན་མས། གནད་དོན་འདི་ཡང་ཁ་ཙ་དགེ་ལེགས་ཕུག་ལུ་ཚོང་ལཱ་འབད་མི་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་གསུངས་གནང་ནུག། ཀམ་པ་ནི་50་དེ་ཅིག་ཨེབ་ལི་ཀེ་ཤཱན་ཡོད་ས་ལས་27་ཅིག་རེ་ཇིས་ཊར་འབད་ཚར་ཡི། ལ་ལུ་འབད་ཡི་ག་ཡོད་ཨིན་མས་གོ་ཤིག་ལགས། ད་ཨ་ནི་ཀམ་པ་ནི་ཕོརམ་འབད་ནཱ་གཞི་བཙུགས་འབད་འགོ་བཙུགས་པའི་སྒང་ཨིན་ཟེར། ཊེགསི་གི་ལོ་འདི་དང་ལོ་གཞན་མི་གི་བར་ན་འབྲེལ་བ་གནམ་མེད་ས་མེད་ཡོད་པ་ཏེ། ལོ་གཞན་མི་ཨི་བོལབ་འབདཝ་ད་ཇི་ཨེསི་ཊི་རྐྱངམ་ཅིག་སོར་བཞག་སྟེ་མི་བཏུབ་པས་ཏེ་ང་བཅས། ད་ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཙི་བལྟ་དགོ་པས་ཟེར་ང་བཅས། ལོ་གཞན་མི་འོང་མི་ཤོག་ཁར་ག་ཅི་བཟུམ་བཙུགས་པ་ཅིན་དྲག་ག། ཇི་ཨེསི་ཊི་བཙུགས་པ་ཅིན་དྲག་ག། མ་བཙུགས་པ་ཅིན་དྲག་ག། བཙུགས་པ་ཅིན་རུང་ཡང་5%ཨིན་མས། ང་བཅས་ནཱ་5དྲག་ག་གཞན་མི་ཅིག་དྲག་ག། ཨ་ནི་བལྟ་དགོ་པས་ཟེར། We have to analyze it properly ཟེར་འབད་ནི་འདི་གིས་ང་བཅས་ད་ལྟོ་མ་ཚབ་ཇི་ཨེསི་ཊི་འདི་མེན་པར་བི་ཨེསི་ཊི་ར་འདུག་ཟེར། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ཏེ་འགྲུལ་འཁོར་བཱསི་ཀྱི་ཞབས་ཏོག་བྱིན་མི་ཚུ་གི་བར་ན་ལུ་ཞལ་འཛོམས་ཅིག་ཚོགས་པའི་སྐབས་ལམ་འགྲུལ་ཉེན་སྲུང་དང་འགྲོ་སོང་ཡར་སེང་འགྱོ་མི་དེ་ལས་མི་མང་སྐྱེལ་འདྲེན་གྱི་སྤུས་ཚད་དང་འབྲེལ་བའི་གི་གནད་དོན་ཚུ་བཤད་ནུག། ཏེ་ཞལ་འཛོམས་འདི་ནང་ཏེ་ཧེ་མ་ཟླཝ་གཉིས་ཀྱི་ནང་འཁོད་འགྲུལ་འཁོར་བཱསི་བཞི་ཐུག་རྐྱེན་བྱུང་མི་གི་ཤུལ་ལུ་ཨིན་རུང་ཏེ་ཐུག་རྐྱེན་འདི་ཚུ་གི་ནང་ལུ་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལམ་འགྲུལ་ཉེན་སྲུང་གི་འགན་ཁུར་འདི་མི་ག་ར་ལུ་ཕོག་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འགྲོ་འགྲུལ་འབད་བའི་སྐབས་ཚེ་སྲོག་ལུ་བར་ཆད་བྱུང་མི་བཅུག་ནི་གི་དོན་ལས་རྒྱལ་ཁབ་ཀྱི་སྐྱེལ་འདྲེན་ལམ་ལུགས་འདི་ཉེན་སྲུང་དང་ལྡན་པའི་ཁར་བློ་གཏད་ཚུགསཔ་སྦེ་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་འགྲུལ་འཁོར་བཱསི་300ལྷགཔ་ཅིག་ཐོ་བཀོད་འབད་དེ་འདུག། ད་ཁོང་ལུ་ད་དྲན་གསོ་བཟུམ་ཅིག་སྦེ་ད་འགན་ཁུར་དང་འགན་འཁྲི་ག་ཅི་ཨིན་ན་འདི་གི་སྐོར་ལས་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་ཞུཝ་ད་ལུ་ད་ཁོང་ར་ལུ་རྐྱངམ་ཅིག་བཀལ་མ་བཞག་པར་ད་ང་བཅས་ར་གི་ལྷན་ཁག་གི་ཁ་ཐུག་ལས་དབང་འཛིན་གྱི་ཁ་ཐུག་ལས་ད་ང་བཅས་ར་མར་ས་གོ་ནང་ལུ་ལཱ་འབད་མི་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་ཡོད་ག། ད་ཁོང་ར་གི་ཁ་ཐུག་ལས་ད་དེད་གཡོགཔ་གི་ཁ་ཐུག་ལས་ག་ཅི་འབད་དགོཔ་ག་ར་ང་བཅས་འདི་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འགྲུལ་འཁོར་བཱསི་གི་ཞབས་ཏོག་བྱིན་མི་ཚུ་གིས་ཅ་ཆས་དང་ཞབས་ཏོག་ཁྲལ་ལས་བརྟེན་ས་སྣུམ་གྱི་གོང་ཚད་འདི་བརྒྱ་ཆ་5གིས་ཡར་སེང་སོང་ཡོདཔ་ལས་འགྲོ་སོང་ཡར་སེང་སོང་སྟེ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་སྤུས་ཚད་ལེགས་ཤོམ་ཡོད་པའི་བཱསི་ཚུ་ནང་མ་རྩ་གཞི་བཙུགས་འབད་ནི་གི་དོན་ལས་འགྲུལ་འཁོར་བཱསི་ཚུ་ལུ་སྔོ་ལྗང་གི་ཁྲལ་འདི་ཡངས་ཆག་གཏང་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་ཐུག་རྐྱེན་བྱུང་མི་གི་རྒྱུ་རྐྱེན་ཅིག་འདི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་དེ་གི་ནང་ལས་ཡང་ས་རུད་ཆད་མི་དང་འཁོར་ལམ་ཚུ་བསུབ་མི་འདི་ཨིན་ཟེར་བཤད་ཅི། ཧེ་མ་འབད་བ་ཅིན་ག་རི་ད་ང་བཅས་ཀྱི་ཊོ་ཡོ་ཊ་ཀོསི་ཊར་བཙུགས་ཏེ་ར་ཨིན་རུང་གོང་ཚད་རན་ཏོག་ཏོ་ཡོད། ཨ་ནི་སྦེ་འབད་ནི་འདི་གིས་ག་ར་གིས་ད་དེ་ལེན་སྦེ་འགྲོ་འགྲུལ་འབད་ཚུགས་པས། ད་ད་རིས་འབད་ང་ལས་ང་བཅས་ཀྱི་ག་རི་འདི་ད་ཧེ་མ་འབད་བ་ཅིན་ཡུ་རོ་4ཨིན། ད་ད་རིས་འབད་ང་ལས་ཡུ་རོ་6གུ་འགྱོ་བའི་སྒང་ལས་ག་རི་གི་གོང་ཚད་འདི་ད་ཧེ་མ་འབུམ་40དེ་ཅིག་གིས་འབད་བ་ཅིན་ད་ལྟོ་འབད་བ་ཅིན་འབུམ་70ལང་མ་ལང་ཅིག་འབད་འབདཝ་ད་ཀུན་མཉམ་གྱི་ཨོ་པ་རེ་ཊར་ཀུན་མཉམ་གྱི་དེ་བཙུགས་མི་ཚུགས་པས་ལགས། ད་རིས་ལས་འགོ་བཟུང་སྟེ་ང་བཅས་ཀྱིས་མར་ཁུ་ལུ་ལགས་མར་ཁུ་བླུགསཔ་ད་ལུ་ལགས་5%བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་མར་ཁུ་ང་བཅས་ཀྱིས་ཏི་རུ་100ལུ་5་རུ་པིས་ཁོང་གིས་ཏོག་འབག་མས་ཟེར་ཞུ་ནི་ལགས། བཱསི་ཨོ་པ་རེ་ཊར་སྦྱིན་བདག་ཚུ་ཏེ་མི་ཊིང་ཅིག་གནང་སྦེ་འབདཝ་ད་ལུ་ཏེ་དེ་ནང་ཞུ་ཡི་ང་བཅས་ཀྱིས་ལགས། ཏེ་དེ་ཚུ་ཡང་ག་དེ་སྦེ་འབད་དགོཔ་ཨིན་ན་ཟེརཝ་ད་ལུ་ཏེ་ཁོང་གིས་མ་བཏུབ་མི་དེ་ཚུ་ཡང་ཁོང་གིས་ཐད་ཀར་དུ་ར་ཏེ་ཡར་སྙན་ཞུ་འབད་ཞིནམ་ལས་གཞུང་ལུ་སྙན་ཞུ་འབད་ཕུལ་སྦེ་ཏེ་ཁོང་གིས་གསན་བྱུང་ཟེར་ཞུ་ནི་དེ་གསུངས་ཏེ་ལགས་ང་བཅས་ལུ། ཏེ་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ད་ཏེ་ག་རི་གཅིག་ལུ་ཁྲལ་གཉིས་ཕོག་དོ་བཟུམ་ཅིག་མས་ཟེར་ལགས། ད་སྔོན་མ་གི་ཇོ་བདག་འདི་གིས་འབད་དེ་འབད་རུང་ཁོ་གི་ཁྲལ་གྱི་དགོངས་ཡངས་འདི་ཁོ་གིས་ཐོབ་ནུག། ཁོ་གིས་ཐོབ་མི་འདི་ག་ཅི་སྨོ་ཟེར་བ་ཅིན་ཁོ་གིས་ཏེ་མི་སེར་གྱི་སྐྱིད་སྡུག་གི་དོན་ལུ་སྦེ་ད་ཁོ་གིས་ཐོབ་ཐོབཔ་ཨིན། ད་ང་གིས་ཁོ་ལས་ཉོ་སྟེ་ར་འབད་དེ་འབད་རུང་ང་གིས་ཏེ་ས་གནས་གཞན་ཁ་ལུ་ཏེ་ཁེབ་ས་གི་དེམ་བཙུགས་ཏེ་གིས་སྦེ་བཙུགས་ནི་གི་དོན་ལུ་རྩ་ལས་ར་དེ་སྦེ་མེན་ཟེར་ལགས། ང་གིས་འབད་དེ་འབད་རུང་མི་སེར་གྱི་ཞབས་ཏོག་ཕུལ་ནི་གི་དོན་ལུ་སྦེ་ང་གིས་དེ་སྦེ་འབདཝ་ཨིན། ད་ཨ་ནི་འབདཝ་ད་ལུ་དེ་ཅིག་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ང་ལུ་དེ་སྦེ་ཕོག་དགོ་པའི་དེམ་ལམ་ལུགས་ཅིག་ང་གིས་མ་མཇལ་ཟེར། ཏེ་ལྷན་ཁག་གི་ཧོངས་ལས་ཚ་གྱང་ཚུ་ངོས་ལེན་འབད་མི་དང་བསྟུན་མི་མང་སྐྱེལ་འདྲེན་ཉེན་སྲུང་འདི་ཡར་དྲག་གཏང་ནི་གི་དོན་ལས་ཅ་ཆས་དང་ཞབས་ཏོག་གི་ཁྲལ་དང་སྔོ་ལྗང་གི་ཁྲལ་དེ་ལས་འགྲུལ་འཁོར་གྱི་སྤུས་ཚད་དང་ལམ་གྱི་གནས་སྟངས་ཚུ་རྩིས་ཏེ་སྟབས་མ་བདེཝ་ཚུ་ག་ར་བསྐྱར་ཞིབ་འབད་འོང་ཟེར་ཨིན་མས། དེ་དང་གཅིག་ཁར་འགྲུལ་འཁོར་གྱི་དེད་གཡོགཔ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ཤུལ་མའི་ཉིནམ་ཚུ་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་དེད་གཡོགཔ་ཚུ་དང་གཅིག་ཁར་སོ་སོ་སྦེ་ར་ཕྱད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་གཟའ་མིག་དམར་གྱི་ཚེ་མི་ངོམ་གཉིས་ལུ་ཏེ་ཡུ་ཨེསི་ཌོ་ལར་ལེ་ཤ་ཅིག་ར་ནག་ཚོང་འཐབ་ནི་གི་དཔའ་བཅམ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་5དང་6གི་ཁྲིམས་གཅོད་བཏོན་ནུག། ཏེ་ཉེས་ཅན་གཉིས་ཆ་ར་ན་ཧིང་ཐའི་ལེནཌ་ལུ་འགྱོ་བའི་སྐབས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལས་བདའ་སོང་ནུག། ན་ཧིང་སྤྱི་ཟླ་8པའི་ནང་གནམ་གྲུ་ཐང་གི་སྲུང་སྐྱོབ་ཚུ་གིས་སྐྱེས་ལོ་49ལང་མི་དཔོན་རྒནམ་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་མཐའ་དཔྱད་ཀྱི་ཞིབ་དཔྱད་འབད་བའི་སྐབས་ཅ་ལ་ཚུ་བཙུགས་སའི་སྒྲོམ་ནང་ཏི་རུ་ལོར་ཚུ་བརྟག་དཔྱད་འབད་བའི་ཤུལ་མ་བཟུང་ཡོདཔ་ཨིན་མས། ད་རུང་ཞིབ་དཔྱད་འབད་བའི་སྐབས་ཡུ་ཨེསི་ཌོ་ལར་འབུམ་1,040,000བར་ཡོདཔ་སྦེ་མཐོང་ནུག། ཏེ་ཉེས་ཅན་འདི་གིས་ཁྲིམས་ལུགས་དང་འཁྲིལ་ཏེ་ཏི་རུ་ཚུ་གསལ་སྟོན་མ་འབདཝ་ཨིན་མས། ཏི་རུ་ཚུ་ཡང་རྒྱལ་ཁབ་ནང་ལས་ཕྱི་ཁར་ནག་ཚོང་འཐབ་ནི་ལས་བཀག་ཚུགས་མི་དང་བསྟུན་ཁྲིམས་ཀྱི་འདུན་ས་ལས་མོ་ལུ་བཙོན་ཁྲིམས་ལོ་5བཀལ་ནུག། ཏེ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2022ཅན་མ་དང་འཁྲིལ་བ། ཉེས་ཅན་འདི་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་ཟེར་ཞུ་མི་འདི་ངོས་ལེན་མ་མཛད་ཟེར་ཨིན་མས། དེ་ཡང་ཁྲིམས་གཅོད་དང་འཁྲིལ་བ་ཅིན་ཉེས་ཅན་འདི་སེམས་ཁམས་སྒྲིང་སྒྲིང་ཡོདཔ་མ་ཚད་བྱ་ངན་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནུག་ཟེར་ཨིན་མས། ཏེ་ཉེས་ཅན་འདི་གིས་ཁོ་ར་སེམས་ཁམས་སྒྲིང་སྒྲིང་མེད་ཟེར་སླབ་སྟེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་མཐོ་ཞུ་ནུག། པདྨ་དགའ་ཚལ་རྫོང་ཁག་གདུང་སྨད་རྒེད་འོག་མི་ཀུ་རེ་གཡུས་ཚན་གྱི་སོ་ནམ་པ་ཚུ་གི་དོན་ལས་ཏེ་སིབ་འཇམ་གསོ་སྐྱོང་འཐབ་ནི་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་སོ་ནམ་པ་ཚུ་ལུ་བདུན་ཕྲག་གཅིག་གི་རིང་སིབ་འཇམ་གསོ་སྐྱོང་གི་སྦྱོང་བརྡར་ཅིག་བྱིན་ཡོདཔ་ལས་ཏེ་དེ་གི་རིག་རྩལ་ཚུ་ཐོབ་སྟེ་ཡོདཔ་ཨིན་མས། མི་ཀུ་རེ་གི་སོ་ནམ་པ་ཚུ་གི་དོན་ལས་སིབ་འཇམ་གསོ་སྐྱོང་གི་རིག་རྩལ་ལྷབ་ནི་འདི་གནད་དོན་གསརཔ་ཅིག་སྦེ་ཐོན་ཏེ་འདུག། སིབ་འཇམ་ཚུ་གིས་ཟེའུ་འབྲུ་ཚུ་ཕར་ཚུར་བསྐྱལ་ཏེ་སོ་ནམ་གྱི་ཐོན་སྐྱེད་ཡར་སེང་འབད་ནི་ནང་ཕན་ཐོགས་སྦོམ་འདུག། དེ་གིས་སྦེ་ཤིང་འབྲས་དང་ཚོད་བསྲེ་གི་ཐོན་ཤུགས་ཚུ་ཡར་སེང་འབད་ནི་ནང་ཁེ་ཕན་སྦོམ་འབྱུང་ནི་མས། ཏེ་སྦྱོང་བརྡར་འདི་ནང་སོ་ནམ་པ་10གྱི་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱི་དོན་ལས་སྦྱོང་བརྡར་འདི་རིག་རྩལ་གོང་འཕེལ་ལས་ལྷག་སྟེ་འཚོ་བའི་གནས་སྟངས་ཀྱི་གོ་སྐབས་དང་སོ་ནམ་གྱི་ཐོན་སྐྱེད་ཡར་སེང་གི་ལས་རིམ་ཅིག་སྦེ་ཐོན་ཏེ་འདུག། དང་པ་དུ་རང་གི་གནས་སྟངས། དང་པ་ར་མཐའ་འཁོར་གནས་སྟངས་ལུ་ཕན་ཐོགས་སྦོམ་འདུག། དེ་ལས་འོང་འབབ་བཟོ་ཐངས་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་ཡང་རིག་རྩལ་ལྷབ་ཚུགས་ཅི། ཏེ་སྦྱོང་བརྡར་འདི་ནང་ལས་ཡོན་ཏན་ལེ་ཤ་ཐོབ་ལས་སེམས་དགའ་ཡི། བཙོང་མ་ཁམ་ག་ཏི་རུ་མྱོང་ཆ་གི་ལམ། སྦྱོང་བརྡར་འདི་ནང་ཁོང་ཆ་ཁྱབ་ཀྱིས་སེར་སྦྱངམ་གསོ་སྐྱོང་དང་འཛིན་སྐྱོང་འཐབ་ཐངས་དེ་ལས་སྦྲང་རྩི་བཏོན་ཐངས་དང་སེར་སྦྱངམ་ཚུ་གི་ལོ་ཐོག་གི་ཐོན་ཤུགས་ཡར་སེང་འབད་ནི་ནང་ཁེ་ཕན་ཡོད་པའི་སྐོར་ལས་ལྷབ་ནུག། ག་ར་ཙང་ཙང་ཙང་ཨ་ནི་ཙང་ཙང་བཙུགས་པ་ལགས། ཏེ་ཨ་ནི་ཐེབས་བཙུགས་མི་འདི་ང་བཅས་ཀྱིས་བཏོན་ད་ཚུགས་པས། དེ་ལས་འོག་གི་འདི་མ་པ་ལས་བཏོན་ད་མ་ཚུགས་པས། ཨ་ནི་འབད་འབདཝ་ད་ལུ་ང་བཅས་ལས་ས་དགོཔ་མེད་ཟེར་ང་བཅས་རྣམ་པ་རིག་གསར་གྱི་ཐོག་ལས་སེར་སྦྱངམ་གསོ་སྐྱོང་འབདཝ་ད་ལུ་ཨ་ནི་ལེགས་ཤོམ་མེད་ཟེར་ཞུ་ནི། སོ་ནམ་པ་ཚུ་གིས་སླབ་མིའི་ནང་སྦྱོང་བརྡར་འདི་ལས་བརྟེན་ཁོང་རའི་གཡུས་ཚན་ཚུ་ནང་ལས་ཕར་སེར་སྦྱངམ་གསོ་སྐྱོང་གི་ལཱ་འབད་ནི་ནང་སེམས་ཤུགས་ཐོབ་ཅི་ཟེར་ཨིན་མས། ཏེ་ས་གོ་འདི་ནང་སེར་སྦྱངམ་གསོ་སྐྱོང་འཐབ་ནི་ནང་སིལ་འབྲས་དང་ལྡན་པའི་ཁར་ཐོན་སྐྱེད་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོད་མི་དང་བསྟུན་འོང་འབབ་ཡར་སེང་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཡོད་པའི་དགའ་སྐྱིད་ལྟེ་བའི་ནང་ལུ་ཆང་དང་སྨྱོ་རྫས་ལུ་ཤུགས་ཐོན་མི་ཚུ་གིས་ཏེ་དུས་ཅི་སྤྱི་ལོ་གསར་ཚེས་ཀྱི་ཉིནམ་འདི་བརྩི་སྲུང་འབད་ནུག། ཏེ་ཁོང་ཆ་ཁྱབ་ཀྱིས་ཉིནམ་འདི་ཆང་གི་རིགས་ཚུ་ག་ ཤུལ་མ་ཨ་རྟག་ཧ་ལུགས་སྦེ་ཐོན་ནི་འདི་འཇམ་ཏོང་ཏོ་ཅིག་མེདཔ་ལས་ལྟེ་བ་འདི་གིས་སྤྱི་ལོ་གསར་ཚེས་ཀྱི་དུས་སྟོན་འདི་ཡང་གནད་དོན་འདི་ལུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ནུག། ད་རིས་ནཱ་གི་ཨ་ནི་བཟུམ་གྱི་ཨོར་ག་ནའིཛ་འབད་དགོ་མི་འདི་ར་ལགས་གཙོ་བོ་ར་ཏེ་ད་ཊུ་ཨིན་ཇོའི་ཏེ་ང་བཅས་ར་སབ་སི་ཊེནསི་དང་ཨལ་ཀོ་ཧོལ་འདི་ར་དགོཔ་ཟེར་མི་འོང་པ་ལགས། སོ་ཨ་ནི་འབདཝ་ད་མེན་ཊ་ལི་ཅིག་ཧེ་མ་རང་གི་སེམས་ཀྱིས་བཟོ་བཟོཝ་མེན་ན་ཟེར་མནོ་བསམ་མས་ལགས། ད་ལྟོ་ང་ར་བཟུམ་ཅིག་ཨ་ནཱ་ལུ་ད་རི་ཀ་བ་རི་ཚུ་དང་གཅིག་ཁར་སེ་ལི་བི་རེཊ་འབད་ད་ཨ་ནི་བཟུམ་གྱི་པྲོ་གརམ་ཅིག་ནང་ལུ་ཨིན་གེཇ་འབད་འབདཝ་ད་ལུ་ང་ལུ་དགོཔ་ཟེར་ར་མིན་ནུག་པ་ལགས། གཙོ་བོ་ར་ང་ལུ་ག་ཅི་དགོཔ་སྨོ་ཟེར་བ་ཅིན་ད་མོ་ར་ལི་སཔོར་ཊི་ཅིག་ལགས། གཅིག་གིས་གཅིག་ལུ་མོ་ར་ལི་སཔོར་ཊི་འདི། ཏེ་ཆ་དོ་བཟུམ་སྦེ་ར་གཞན་མི་ཚུ་གིས་ར་འབད་རུང་དགའ་བ་དང་བརྩེ་བ་འདི་མི་གི་སེམས་ལུ་རག་ལས་དོ་ཡོདཔ་སྦེ་བཤད་ཅི། ད་རེས་ད་རེས་ཚུན་ཚོད་ང་གིས་འདི་ད་སེ་ཀེནཌ་ཡར་ཨིན་ལགས། འདི་ང་without drugs and alcohol སྨོ་ལགས། ནིའུ་ཡར་སེ་ལི་བི་རེཊ་འབད་མི་འདི་ཝི་ད་འུཊ་སབ་སི་ཊེནསི་སྨོ་ཤིག་ལགས། ཨལ་ཀོ་ཧོལ་དང་སབ་སི་ཊེནསི་མེད་པར་ང་བཅས་ཀྱིས་སྤྲོ་བ་སྟོན་ཚུགས་པས་ཟེར་མི་ཅིག་ལགས། ཨ་ནི་གི་དམིགས་གཏད་བསྐྱེད་དེ་སྨོ་ལགས། དམིགས་གཏད་བསྐྱེད་དེ་ར་ང་བཅས་ཀྱིས་ད་རེས་ནཱ་ཨ་ནི་ནིའུ་ཡར་གྱི་སེ་ལི་བི་རེ་ཤཱན་འབད་མི་འདི་ཨ་ནི་ཨིན་མས་ལགས། མ་པ་ང་བཅས་ཀྱིས་འདི་ག་ཅི་ཡོད་ཟེར་བ་ཅིན་ང་བཅས་ཨེ་ཌིཀཊ་འདི་ཚུ་ལུ་འདི་ཨ་ཙི་བོ་ཅིག་སྨོ་ལགས། ཆང་ཅིག་མེད་ཡོངས་རྫོགས་ཅིག་མེད་པ་ཅིན་སྤྲོ་བ་མེད་པ་ལགས། འདི་ཨ་ནི་ལགས། We try to keep the safe ལགས། ཨ་ནི་ང་བཅས་ཀྱི་རི་ཀ་བ་རི་མེམ་བརསི་འདི་ཚུ་ལགས། ང་བཅས་ཀྱི་མེམ་བརསི་as well as ང་བཅས་ཀྱི་ནཱ་སར་བིསི་ལེན་མི་རེ་སི་ཌེནཊ་འདི་ཚུ་ལུ་སེཕ་སྦེ་བཞག་ནི་གི་ཨིན་ལགས། Because this is a time where, you know, like ང་བཅས་ཀྱི་མེམ་བརསི་འདི་ཚུ་ it's a high risk ཨིན་མས་པ་ལགས། རི་ལེཔསི་འགྱོ་ནི་གི་དོན་ལས། སོ་ཨ་ནི་འདི་ཚུ་ཁོང་ལུ་ཨེན་ཊར་ཊེན་མེནཊ་ཅིག་དགོ་པས། ཁོང་ལུ་ཡང་སྨོ་ལགས་ལའིཀ་དགའ་ཏོག་ཏོ་སྐྱིད་ཏོག་ཏོ་བཟའ་དགོ་པས། ཁོང་ལུ་ཡང་ཧེ་པི་ནེསི་ཅིག་དགོ་པས་ལགས། ཨེནཌ་ཨ་ནི་འབདཝ་ད་རོགས་རང་གིས་འབད་མ་ཚུགས། དེ་ལས་other thing is རང་གི་ཌི་ཟིསི་ཨོཕ་ཨེ་ཌིཀ་ཤཱན་འབད་ནི་དེ་གིས་ཨ་ནི་ནང་རི་ལེཔསི་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲོམ་སྡེ་དང་གཞན་མི་འགོ་དཔོན་ཚུ་གིས་ཡང་འབྲེལ་གཏོགས་འབད་ཡོདཔ་ད་འདི་གིས་ཁོང་ཆ་ཁྱབ་ལུ་སེམས་ཤུགས་དང་རྒྱབ་སྐྱོར་འབད་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ལོ་2025གི་ལོ་འདི་མཇུག་བསྡུ་མི་དང་བསྟུན་སྤྱི་ལོ་གསར་ཚེས་ཀྱི་དུས་སྟོན་འདི་གིས་ཁོང་ཆ་ཁྱབ་ལུ་དཀའ་ངལ་དང་གདོང་ལེན་ཚུ་སེལ་ནི་ནང་སེམས་ཤུགས་ཐོབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་པའི་ཚབ་ནང་སྐུ་ཚབ་དང་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་ཚུ་བསྐོ་བཞག་གནང་ཡི། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་གཞུང་འབྲེལ་དུ་ད་རེས་ལས་ལག་ལེན་འཐབ་སྟེ་འགོ་བཙུགས་ཡོདཔ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་མི་ངོམ་གཉིས་ལུ་ཡུ་ཨེསི་ཌོ་ལར་ཚུ་ནག་ཚོང་འཐབ་ནི་གི་དཔའ་བཅམ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་5དང་6གི་ཁྲིམས་ཆད་བཏོན་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་ཉེན་བརྡ་སྤེལ་ཏེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་སྙན་གསན་གནང་མི་དང་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008 ཅན་མའི་དོན་ཚན་577 པ་དང་579 ཅན་མ་དང་འཁྲིལ་སྤ་རོ་རྫོང་ཁག་རྡོ་དཀར་རྒེད་འོག་མཎྜལ་ཨི་སུ་ནང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་བཙག་འཐུ་འདི་སྤྱི་ཟླ་དང་པའི་སྤྱི་ཚེས་29 ལུ་འགོ་འདྲེན་འཐབ་ནི་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025 ཅན་མ་དང་འཁྲིལ་སྤྱི་ལོ་2026 སྤྱི་ཟླ་དང་པ་ལས་གློག་མེའི་ཁྲལ་དང་གཞན་མི་གློག་མེ་དང་འབྲེལ་བའི་ཁྲལ་གུ་ཞབས་ཏོག་ཁྲལ་བརྒྱ་ཆ་5 རེ་བཀལ་ནི་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18 ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13 གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལེན་མི་ཚུ་ལུ་ཁྲལ་བརྒྱ་ཆ་5 རེ་བཀལ་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་འབྲུག་མི་རེ་རེ་བཞིན་དུ་ལུ་ང་བཅས་ལུ་ད་ལྟོ་ཚུན་ཚོད་ཀྱི་རིང་བློ་གཏད་དང་ཡིད་ཆེས་ཆ་བཞག་བསྐྱེད་དེ་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15 ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16 གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་25 ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5 ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་22 ལས་ཉིན་གྲངས་18 ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673 དང་17520070 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25 དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13 ལས་ཉིན་གྲངས་18 ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14 ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421 དང་77637657 ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1 ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1 གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10 དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5 དྲོ་པ་ཆུ་ཚོད་9:30 ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་ས་ཡི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4 པའི་ཚེས་10 སྤྱི་ཟླ་6 པའི་སྤྱི་ཚེས་5 ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100 ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིན་མ་ཆུ་ཚོད་1 ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་ སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་176395དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་ཁྲ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་མཇལ་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ། ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཕྱག་མཆོད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་སོ་སོ་ཅིག་ད་ལྟོ་སོ་སོ་ཅིག་ཕུལ་དོ་ཟེར། ད་ད་ལྟོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མཁྱེན་ལགས། ང་བཅས་ར་སྨན་ཁང་ཟེར་གསོ་བའི་ཞབས་ཏོག་འདི་སྟོང་པ་སྦེ་ཐོབ་ཡི་ཟེར་ག་ར་གིས་དད་པ་དང་དང་འདོད་བསྐྱེད་དེ་གིས་སྦེ་གསོ་བའི་ཞབས་ཏོག་ལེནམ་ཨིན་ཟེར། ཨིན་དེ་གིས་སྦེ་འབད་རུང་ད་རེས་དུས་ཚོད་དང་བསྟུན་འབདཝ་ད་གསོ་བའི་ཐད་ཁར་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་གིས་སྦེ་ཡོདཔ་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་གསོ་བའི་ཞབས་ཏོག་དང་འབྲེལ་བའི་གི་དམིགས་བསལ་གྱི་ལས་རིམ་ཅིག་སྦེ་ཕུལ་དོ་ཟེར། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ནཱ་སི་ཛིན་གསརཔ་སྦེ་ཕྱག་འགན་བཞེས་ཏེ་གིས་སྦེ་ཏེ་ཟླ་ངོ་གཅིག་གཉིས་དེ་ཅིག་བ་གིས་མ་འགྱོ་ཟེར། དེམ་ཅིག་གི་ནང་འཁོད་ནང་ར་ཏེ་ང་བཅས་ནཱ་བྱོན་ཟེར་ཞུཝ་ད་མ་གཞི་ནཱ་ལུ་ཏེ་ནཱ་ལས་ཕར་གྱི་འཆར་གཞི་གི་རིམ་པ་ནཱ་གི་ཐུགས་བཞེད་གནང་མི་འདི་ཚུ་ཞུ་དགོ་པས་ཟེར། ཨིན་རུང་ད་སྨན་ཁང་ནང་ལུ་ཏེ་དཀའ་ངལ་ར་མངམ་ལས་བརྟེན་ཏེ་གིས་སྦེ་དཀའ་ངལ་གུ་གཞི་བཟུང་སྟེ་གིས་སྦེ་དྲི་བ་དྲིས་ལན་ཞུ་དགོ་པས་ཟེར། ད་ད་རིས་ང་ར་གི་སྐུ་མགྲོན་སྦེ་བྱོན་མི་འདི་གེ་སར་རྒྱལ་པོ་གསོ་བའི་གཙུག་ལག་སློབ་སྡེ་གི་སི་ཛིན་ཡང་ཨིན་པའི་གི་ཁར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་སི་ཛིན་སྦེ་ཕྱག་ཞུ་མི་ཌོག་ཊར་པདྨ་རྣམ་རྒྱལ་ནཱ་བཞུགས་ཏེ་གིས་སྦེ་ཡོད་ཟེར། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ད་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་འདི་འབདན་ཟེར་མི་ག་ར་བརྗེད་ངས་ཤོར་འབདཝ་ད་ལོ་རྒྱུས་ཅིག་ག་ཅི་སླབ་ས་གོ་ཡི་ཟེར་བ་ཅིན་ད་འདི་ནང་ལུ་ང་བཅས་རྒྱལ་ཁབ་ཕྱི་ནང་གཉིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཉམས་མྱོང་ཡོད་པ་གིས་མ་ཚད་འཛམ་གླིང་གི་རྒྱལ་སྤྱི་ནང་ར་ཉམས་མྱོང་ཡོད་པའི་གི་མི་ངོམ་ཅིག་ཡོད་པ་ཅིན་འདི་གིས་སྟབས་མ་བདེཝ་འདི་སེལ་ཚུགས་ཟེར་མི་ཤེསཔ་མཐོངམ་ལེ་ཤ་ཅིག་གིས་སླབ་མི་ཐོན་ཡི་ལགས། དེ་དང་འཁྲིལ་ཏེ་གིས་སྦེ་ནཱ་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ཧེ་མ་ར་གསོ་བའི་གི་ཞབས་ཏོག་དང་འབྲེལ་བའི་གི་ནང་ལུ་ཕྱག་ལཱ་གནང་སྟེ་གིས་སྦེ་ལོ་ངོ་15དེ་ཅིག་གི་ཉམས་མྱོང་ཡོད་པའི་གི་ཁར་དམིགས་བསལ་དུ་འཛམ་གླིང་གསོ་བའི་ཚོགས་པ་WHO ཟེར་སླབ་ཨིན་པས། དེ་ནང་ལུ་ལོ་ངོ་24དེ་ཅིག་ཕྱག་ལཱ་གནང་འབདཝ་ད་ཏེ་ཉམས་མྱོང་ར་ཡོདཔ་ཅིག་ང་བཅས་ཀྱི་ལོ་ཚད་བ་ཡང་ལྷག་སྦེ་ལོ་ངོ་38དེ་ཅིག་གི་ཉམས་མྱོང་ཡོད་མི་ཅིག་འབདཝ་ད་ང་ར་ཡང་རེ་བ་རེ་ཆེ་སྦོམ་སྦེ་བསྐྱེད་དོ་ཟེར། ཨིན་རུང་ཡང་ད་ནཱ་ལས་ཕར་གྱི་སྟབས་མ་བདེཝ་ཚུ་སེལ་ཚུགས་ག་མི་ཚུགས་ག་དེ་ནཱ་གི་འགོ་ཁྲིད་ཀྱི་ཐོག་ལུ་ཕྱག་ལཱ་གནང་ཐངས་ཕྱག་འགན་བཞེས་ཐངས་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ང་དང་པ་ར་སྤྱིར་བཏང་གི་དྲི་བ་ཅིག་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་རང་ལུ་ཉམས་མྱོང་ཅིག་ཨ་ནེམ་སྦེ་ཡོད། ད་རེས་རང་འོང་ས་གི་ས་གོ་འདི་གནམ་མེད་ས་མེད་དཀའ་ངལ་ཐོན་ས་གི་ས་གོ་ཅིག་འབདཝ་ད་ད་འགན་ཁུར་འབག་ནི་ནང་ལུ་ང་གྲབས་སྒྲིག་ཡོད་ཟེར་བའི་གི་ས་ཅིག་ག་དེ་སྦེ་ལང་དོ་ག་ཟེར་མི་ཅིག་འགོ་བཙུགས་དགོ་པས་ཟེར། ལགས། དང་པ་ར་ནཱ་སློབ་དཔོན་ཕུན་ཚོགས་ལུ་ཕྱི་དྲོ་བདེ་ལེགས་ཟེར། ཏེ་ད་རེས་ནཱ་ང་ཁ་སླབ་པར་འོང་ནི་གོ་སྐབས་ཐོབ་སྟེ་གིས་གནམ་མེད་ས་མེད་སེམས་དགའ་ཡི་ཟེར། དེ་གི་ནང་ན་ལས་ད་རེས་ང་བཅས་ར་རྒྱང་མཐོང་གི་ཊི་ཝི་ནང་གཟིགས་བཞུགས་མི་རྒྱལ་ཁབ་ཡོངས་ཀྱི་མི་སེར་འདི་ཚུ་ལུ་ག་ར་ལུ་ཕྱི་དྲོ་བདེ་ལེགས་ཟེར་ཞུ་དོ་ལགས། ཏེ་ང་ད་ལྟོ་ནཱ་ལས་གསུང་དོ་བཟུམ་སྦེ་ཏེ་སྔོན་མ་ནཱ་གཞུང་གི་ནང་ཕྱག་ཞུ། དེ་ལས་WHO ནང་འགྱོ་སྦེ་ན་ཧིང་དགོངས་ཞུ་འབད་དེ་ལོག་ནཱ་འོང་དེ་འབདཝ་ད་ལུ་ཏེ་གཅིག་གིས་སླབ་པའི་ཁ་ལས་མ་འགྱོ། བསོད་ནམས་བརྒྱ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར། ཏེ་ང་ལུ་དོ་རུང་གཞུང་གིས་གནམ་མེད་ས་མེད་ཐུགས་ཏེ་དགོངས་ཏེ་འབད་དེ་གིས་སྦེ་ཏེ་ད་ང་བཅས་ད་རེས་ཨ་ཙི་ཁག་ཆེ་ས་བཟུམ་ཅིག་ཡར་སོ་ཡི། ཏེ་ཁྱོད་ཀྱིས་ད་ཨིན་ནི་འདི་ཁྱོད་དགོངསམ་ཞུ་ཞུཝ་ཨིན་པས། དེ་སྦེ་ད་འབད་རུང་ཁྱོད་ཀྱིས་ད་གྲོགས་རམ་བཟུམ་ཅིག་སྦེ་ཨ་ཙི་ཅིག་ལཱ་ཅིག་འབད་ཚུགས་པ་ཅིན་ཏེ་ང་བཅས་སྨན་ཁང་དང་དེ་ལས་ང་བཅས་གསོ་བའི་གཙུག་ལག་སློབ་སྡེ་གི་ནང་ལུ་ཏེ་ལཱ་ཅིག་འབད་བལྟ་བ་ཅིན་ག་དེ་སྦེ་དྲག་ག་ཟེར་ཏེ་བཀའ་གནང་། བཀའ་གནངམ་བཞིན་དུ་ཏེ་རང་གནམ་མེད་ས་མེད་གཞུང་ལུ་ཕྱག་ཞུ་ནི་དང་མངའ་བདག་རྒྱལཔོ་ལུ་ཕྱག་ཞུ་ནི་དེ་ལས་མི་སེར་གྱི་ཕྱག་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་གནམ་མེད་ས་མེད་སེམས་དགའ་སྟེ་ང་ར་ཏེ་ད་འབད་མ་ཚུགས་རུང་ང་གིས་འབད་ཚུགསཔ་འདི་རྩ་འགེངས་ཏེ་གིས་སྦེ་འབད་ནི་ཟེར། ཏེ་སྔོན་མ་ནཱ་འབྲུག་གཞུང་ལུ་གསོ་བའི་ནང་ལཱ་འབད་སྡོད་རུང་ར་ཏེ་ནཱ་ག་ཅི་དེ་ག་ཅི་ནང་ཡང་བཅའ་མར་གཏོགས་ཏེ་འབདཝ་ཨིན་ལགས། ཏེ་དེ་ལས་ཕྱི་ཁར་འགྱོ་ཨ་ནི་འབད་ཡོད་ང་ལས་ད་ཨ་ནེམ་ཅིག་འབདཝ་ད་ལུ་ཨ་ནི་གི་ཉམས་མྱོང་དང་ལྡནམ་འབད་དེ་གིས་སྦེ་ ཏེ་ཨ་ཙི་ཅིག་ནཱ་ལུ་ཕན་ཐབས་ཅིག་ཁབ་རྩེ་ཙམ་ཅིག་ལུ་འབད་མ་ཚུགས་རུང་ང་འབད་བྱིན་ནི་ཟེར་ང་ར་མནོ་བསམ་བཏང་སྦེ་ཨ་ནི་འབད་དེ་གིས་སྦེ་ཏེ་ད་ང་བཏུབ་ཟེར་ཏེ་ད་རེས་སྲིད་འཛིན་འབད་དེ་ནཱ་སྨན་ཁང་དང་ཏེ་གསོ་བའི་གི་གཙུག་ལག་སློབ་སྡེ་གི་དེ་སྦེ་ཕྱག་ཞུ་སྟེ་འཛུལ་ཏེ་ཡོད་ཟེར་ཞུ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། སི་སི་རྒྱལ་པོའི་ཧིང་ཆགས་ཉ་རྒྱལ་པོའི་ཁྲིཔ་ཟེར་མི་འདི་ཨིན་པས་ཟེར། ཏེ་ང་བཅས་ར་གི་ཁ་ཐུག་ལས་རེ་བ་རེ་ཆེ་སྦོམ་སྦེ་ཡོད་ཟེར། ད་སྨན་ཁང་ནང་གི་ལོ་རྒྱུས་སླབ་དགོཔ་དང་དཀའ་ངལ་འདི་ཚུ་རིམ་པ་བསྒྲིགས་ཏེ་གིས་སྦེ་ལོ་རྒྱུས་སླབ་དགོ་ལེ་ཤ་སྦེ་སླབ་དགོཔ་སྦེ་མཐོངམ་མས་ཟེར། ཨིན་རུང་གཙོ་བོ་ཆེ་ཤོས་ཆེ་ཤོས་མི་ཚུ་གིས་གནམ་མེད་ས་མེད་བརྗེད་གེ་ཤོས་རེ་བ་རེ་ཆེ་བསྐྱེད་མི་ཚུ་དག་པ་ཅིག་ང་ར་གིས་ཟིན་བྲིས་འཐབ་སྟེ་གིས་སྦེ་བཞག་ཡི་ཟེར། འདི་ཚུ་རིམ་པ་བསྒྲིགས་ཏེ་གིས་སྦེ་ནཱ་ལུ་དྲི་བ་ཞུ་དགོ་ནི་ཨིན་པས་ཟེར། དང་པ་ར་དྲོ་པ་ཧ་སག་ལོང་སྟེ་གིས་སྦེ་མར་ཨོ་པི་ཌི་ནང་ད་རེས་ང་བརྟག་དཔྱད་ཅིག་འབད་བར་འགྱོ་དགོ་ཟེར། ཏེ་མར་མི་གནམ་མེད་ས་མེད་སྤུངས་འཛོམས་སྦེ་རྒྱལ་བྱེད་ས་ལས་བྱེད་མི་ལེ་ཤ་སྤུངས་སྦེ་ལ་མཇུག་ཁར་ལ་ལུ་ཅིག་འདི་སེམས་འཁྲུལ་སི་སི་ཕངས་སི་སི་སྦེ་ཏེ་ཊོ་ཀན་ར་མ་ཐོབ་པའི་གི་བྱེལཝ་ཨ་ནི་སྦེ་ཊོ་ཀན་གྱི་ཨི་ཤུ་ཡང་ལེ་ཤ་འདུག་ཟེར། ད་དང་པ་ར་སྤྱིར་བཏང་གི་དཀའ་ངལ་མི་ཚུ་གིས་གནམ་མེད་ས་མེད་དཀའ་ངལ་ཆེ་ཤོས་བརྗེད་གེ་ཤོས་མི་འདི་ཨ་ནི་ཅིག་སྦེ་མཐོངམ་མས་ཟེར། དེ་གི་སྟབས་མ་བདེཝ་ཅིག་ནང་ལས་ཕར་ག་ཅི་གི་རིམ་པ་ཅིག་ག་ཅི་སྒྲིག་དོ་ག་ཟེར་གདོང་ལེན་འབད་ནི་གི། ལགས། ད་ཨ་ནི་འདི་ག་ར་གིས་བལྟ་ས་མཐོང་ས་འབད་རུང་ང་བཅས་ར་གིས་བལྟ་རུང་ར་ཨ་ནི་འདི་གནམ་མེད་ས་མེད་ཕྱི་ཁ་ལས་བལྟ་བ་ཅིན་དཀའ་ངལ་སྦོམ་བཟུམ་སྦེ་ར་ཡར་སོ་ཡི་ལགས། འགྱོ་དགོ་མི་འདི་དོན་ཚན་འདི་གཉིས་ཡོད་ལགས། གཅིག་འདི་མ་དང་པོ་ལས་ར་ང་བཅས་ནཱ་འཇིགས་མེད་རྡོ་རྗེ་དབང་ཕྱུག་ནེ་ཤ་ནཱལ་རེ་ཕ་རཱལ་ཧོསི་པི་ཊལ་གྱི་ནང་ལུ་ད་ནདཔ་ནཱ་མཐའ་འཁོར་གྱི་ནདཔ་རྐྱངམ་ཅིག་མེན་པར་ང་བཅས་ར་འབྲུག་རྒྱལ་ཁབ་ཀྱི་ནདཔ་འདི་ཚུ་ག་ར་ནཱ་ཨ་ནི་འོང་པའི་སྒང་ལས་ཏེ་མ་པ་ལས་ར་ནད་པའི་གྱངས་ཁ་ར་གནམ་མེད་ས་མེད་ཡར་བརྩེགས་ཡར་སོང་སྟེ་ཏེ་སྨན་ཁང་ནང་ལུ་དྲུང་འཚོ་དང་འདི་ཚུ་ག་དེ་སྦེ་ཡོད་དེ་འབད་རུང་ར་ཉིནམ་གཅིག་ལུ་ད་ཕར་འོང་མི་པུ་ག་ར་དེ་སྦེ་བལྟ་མ་ཚུགསཔ་འདི་དཀའ་ངལ་ཨ་ནི་ཡར་སོ་ཡི་ལགས། ཏེ་གཉིས་པ་འདི་ག་ཅི་སྨོ་ཟེར་བ་ཅིན་ད་ནདཔ་འདི་ཚུ་སྨན་ཁང་ནང་འོངམ་ད་དྲུང་འཚོ་གིས་བལྟ་དགོ་པ་ཅིན་དུས་ཡུན་འདི་ཨ་ཙི་ཅིག་བྱིན་ར་བྱིན་དགོ་པས་ལགས། དེ་མེན་པ་ཅིན་ས་ཁར་སྡོདཔ་ཅིག་ག་ཅི་ནཝ་སྨོ་ག་ཟེར་བ་ཅིན་དེ་འཕྲོ་ལས་སྨན་བྱིན་བཏང་ད་མི་བཏུབ་པས། ད་ཨ་ནི་འབདཝ་ད་ང་བཅས་དྲུང་འཚོ་མཁས་མཆོག་འདི་ཚུ་གིས་ང་བཅས་སི་པེ་ཤ་ལིསཊ་འདི་ཚུ་གིས་ད་ང་བཅས་ནདཔ་རེ་རེ་ལུ་ག་དེམ་ཅིག་མེད་དེ་འབད་རུང་སྐར་མ་10་དང་15་འདི་འདི་བྱིན་ར་བྱིན་དགོ་ཟེར། ད་ཨ་ནི་འབདཝ་ད་ལུ་ཨ་ནི་གི་རྩིས་ཕབ་བལྟཝ་ད་ལུ་ཉིནམ་རེ་རེ་ལུ་ཀོན་སཱལ་ཊེནཊ་མཁས་མཆོག་ལ་ལུ་གིས་མི་25་དེ་ཅིག་ཏེ་ལ་ལུ་གིས་30་དེ་ཅིག་ལགས་མ་ད་པུ་ལས་ར་ཏེ་བལྟ་ནི་གི་དེ་སྦེ་དུས་ཡུན་མི་ཐོབ་པས་ཟེར་དེ་གིས་སྦེ། ཏེ་ཨ་ནི་གི་དོན་ལུ་ད་ང་བཅས་ཀྱིས་ཨེ་པོའིནཊ་མེནཊ་སིསི་ཊེམ་ཟེར་བཟོ་གེ་ཟེར་བཟོ་ཡི་པ་ལགས། ཨེ་པོའིནཊ་མེནཊ་སིསི་ཊེམ་བཟོ། དེ་ལས་འདི་དང་བསྟུན་ཏེ་སྦེ་གི་ཊོ་ཀན་སྤྲོད། ཉིནམ་གཅིག་གི་ཊོ་ཀན་འདི་ད་དཔེར་ན་ཕར་ལུ་དྲུང་འཚོ་གྱངས་ཁ་ག་དེམ་ཅིག་ཡོདཔ་ཨིན་ན་ཨ་ནི་གི་རྩིས་རྐྱབ་ཊོ་ཀན་འདི་གྱངས་ཁ་ཨ་ནེམ་ཅིག་སྦེ་སྤྲོད། ཨ་ནི་འབདཝ་ད་ལུ་ཏེ་ཕར་འོང་མི་འདི་ཚུ་ཉིནམ་གཅིག་ལུ་འོང་མི་འདི་ཚུ་པུ་ར་མ་པ་ལས་ར་བལྟ་ར་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་མི་འདི་ཚུ་གིས་མནོ་བསམ་འབད་བ་ཅིན་ད་ང་བཅས་ཕར་འགྱོ་རུང་ར་ག་དེ་སྦེ་ཧ་སག་འགྱོ་སྟེ་འབད་རུང་ཏེ་མ་ད་པུ་ལས་ར་མི་ཐོབ་པས་ཟེར། ཏེ་ལ་ལུ་གིས་ཊོ་ཀན་ཨེ་པོའིནཊ་མེནཊ་སིསི་ཊེམ་བཟོ་སྟེ་གིས་སྦེ་ད་ད་རིས་ནངས་པ་ཁྱོད་ཨེ་པོའིནཊ་མེནཊ་འདི་བ་ཛར་11་ལུ་ཨིན་སྨ་རེ་ཟེར་སླབ་ཀྲིག་ཀྲི་སྦེ་ཨེ་པོའིནཊ་མེནཊ་བྱིན་ཏེ་འབད་རུང་ར་ཕར་དྲོ་པ་བ་ཛར་8:30ལས་འོང་ཕར་སྒུག་སྡོད། དེ་ལས་ཡོདཔ་ཅིག་ཧ་ལས་བ་ཛར་9:30་འགྱོ་སྒང་ལས་ང་ད་ཅི་དྲོ་པ་ལས་ནཱ་འོང་སྟེ་ད་སྒུག་ཡུན་ཐུང་རིངམོ་ཨ་ནེམ་ཅིག་ཡར་སོ་ཡི། དེ་འབད་རུང་ད་ད་ལྟོ་ང་བལྟ་ནི་མིན་ནུག་ཟེར། དེ་ལས་མི་ཨ་ནི་སྦེ་སྤུངས་ཐོནམ་མས་པ་ལགས། ཏེ་སྔོན་མ་ཨ་ནི་ཨེ་པོའིནཊ་མེནཊ་འདི་མ་བཟོ་བའི་སྔོན་མ་ག་དེ་སྦེ་ཡོད་ཟེར་བ་ཅིན་མི་བརྒྱད་འདི་ཕར་རི་སེབ་ཤཱན་གྱི་རྩ་བ་ལས་འབད་དེ་གིས་སྦེ་སྒོ་ཁ་ལས་སྦེ་ཡོདཔ་ཅིག་ཕྱི་ཁ་ཚུན་ཚོད་ཨ་ནི་སྦེ་ཐོན་འགྱོ་སྟེ་གིས་མ་ད་པུ་ལས་ར་རིང་སྟེ་མི་བཏུབ་པས་ཟེར། ཏེ་ཨ་ནི་ཨེ་པོའིནཊ་མེནཊ་སིསི་ཊེམ་བཟོ་འབད་ཞིནམ་ད་འདི་གིས་མ་པ་ཕན་ཐོགས་འདི་ལེ་ཤ་བྱུང་ཡི་ལགས། དེ་འབད་རུང་ར་ད་རིས་དཀའ་ངལ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ག་ར་བལྟ་མི་ཚུགས་པས་པ། ད་ང་བཅས་ཀྱིས་འདིའི་སྐོར་ལས་ག་ཅི་འབད་དོ་ཟེར་བ་ཅིན་ཁ་ཙ་ང་བཅས་ཀྱི་མཁས་མཆོག་དྲུང་འཚོ་གི་འགོ་དཔོན་འདི་ཚུ་ག་ར་གཅིག་ཁར་ཁ་སླབ། ད་ཁྱེད་ཀྱིས་དེ་སྦེ་འབད་མ་ད་ཟེར། ད་ཁྱེད་དཀའཝ་སྤྱད་དེ་ར་འབད་རུང་ཨ་ཙི་ཡུན་ཐུང་རིངམོ་སྦེ་སྡོད་དགོ་ར་འབད་རུང་ར་ཏེ་ཨ་ཙི་ཡར་སེང་རྐྱབ་དགོ་པས་ཟེར། ཏེ་མི་རེ་རེ་ཀོན་སཱལ་ཊེནཊ་རེ་རེ་གིས་20་འདྲཝ་30་འབད་མི་བཏུབ་པས། ད་ཉུང་ཤོས་ཉུང་ཤོས་ར་རེ་རེ་གིས་ཉིནམ་རེ་རེ་ལུ་ག་དེམ་ཅིག་མ་བལྟ་རུང་40་འདི་བལྟ་ར་བལྟ་དགོ་ཟེར། ཏེ་ཨ་ནི་བཟོ། དེ་ལས་ང་བཅས་ཀྱིས་ཨ་ནི་ཨེ་པོའིནཊ་མེནཊ་ཁོང་ར་གི་ཨ་ནི་ཊེ་ལི་ཕོན་ནང་ཨེ་པོའིནཊ་མེནཊ་བཟོ་ཚུགས་མི་ཊེ་ལི་ཕོན་ནང་ར་བཟོ་སྟེ་འབད་དོ་ལགས། ཏེ་སྤྱིར་བཏང་གི་ད་ཕར་ལུ་ད་ག་ར་ཉིནམ་གཅིག་ལུ་པུ་ར་ར་བལྟ་དགོ་པས་ཟེར་བ་ཅིན་ཏེ་ཌོག་ཊར་གྱངས་ཁ་ར་གནམ་མེད་ས་མེད་ཡར་ཕར་ཡར་སེང་འབད་དགོ་ནི་མས་ལགས། ཏེ་དེ་འབདཝ་ད་ར་འབད་རུང་ང་བཅས་ཀྱི་ད་ལྟོ་ཡོད་མི་འདི་ད་དཔེར་ན་ཕར་ལུ་ང་བཅས་ཨ་ནི་ཌི་པཱརཊ་མེནཊ་སོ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 ་ཡོད་པ་ལགས། ལ་ལུ་ནང་ལུ་འདི་གི་དཀའ་ངལ་མེད། དཔེར་ན་ང་བཅས་ཡར་སའི་ཀི་ཡ་ཊི་རི་ཌི་པཱརཊ་མེནཊ་དེ་ལས་ང་བཅས་པི་ཌི་ཡ་ཊིག་ཌི་པཱརཊ་མེནཊ་ཨ་ནི་ཚུ་ནང་ཁོང་ར་ཉིནམ་གཅིག་ལུ་ག་དེམ་ཅིག་འོང་མི་འདི་ཉིནམ་གཅིག་པུ་ར་བལྟ་འབད་ར་འགྱོ་ལགས། ད་མང་ཤོས་མར་ལུ་དཔེར་ན་མེ་ཌི་ཀཱལ་ནང་འདྲཝ་དེ་ལས་སར་ཇི་ཀཱལ་ནང་འདྲཝ་ཨ་ནི་འདི་ཚུ་ནང་ལུ་མི་ར་མང་ནི་འདི་གིས་ཏེ་ཨ་ཙི་ཅིག་སྟབས་མ་བདེཝ་ཡོད། དེ་འབདཝ་ད་ར་འབད་རུང་ཏེ་ང་བཅས་ཧོངས་ལས་ད་ག་ཅི་དྲག་དྲག་ང་བཅས་ཀྱིས་ཏེ་འདི་ཨ་ཙི་ལེགས་ཤོམ་བཟོ་ནི་སྦེ་འདི་གི་གུ་ལུ་ ང་བཅས་ནཱ་ཐིམ་ཕུག་ལུ་མཐའ་འཁོར་གྱི་ཁྲོམ་སྡེ་ཡན་ལག་སྨན་ཁང་ཆུང་ཀུ་དྲུག་བདུན་དེ་ཅིག་ཡོད་ལགས། ཏེ་ཨ་ནི་ཚུ་ནང་ད་ང་བཅས་ཀྱིས་སྨན་དགོ་ས་ལས་སྨན་ཕར་བཞག་ད་དྲུང་འཚོ་ཡང་ཨ་ཙི་ཅིག་མ་ཞི་གཡོག་ལྷན་ཚོགས་ལུ་གསོལཝ་བཏབ་མར་ལས་ད་དྲུང་འཚོ་གསརཔ་དགོ་པས་ཟེར་དུས་ཅིག་ལས་ཏེ་དྲུང་འཚོ་ཐོབ་པ་ཅིན་དྲུང་འཚོ་གཉིས་གསུམ་དེ་ཅིག་བཙུགས། ཨ་ནི་འབད་དེ་གིས་སྦེ་ཏེ་ནཱ་ག་ར་ནཱ་འོང་མ་དགོ་པར་ང་བཅས་ཨ་ནི་སྦེ་པ་ཙམ་ཏེ་ལཱ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། དྲུང་འཚོ་ཐེབས་སྦེ་བཙུགས། འོང་ལགས། ད་ལྟོ་ཡོད་མི་ཚུ་ལུ་ནདཔ་བལྟ་ནི་གི་གྱངས་ཁ་ཡར་སེང་རྐྱབ་ནི་གི་ཐབས་ཤེས་ཅིག་དེ་སྦེ་གཟིགས་དོ་འོང་ནི་མས། འདི་འགྱུར་བ་ལེགས་ཤོམ་ཅིག་འབྱུང་འོང་མནོ་བའི་གི་རེ་བ་ཡོད་ཟེར། ད་ཅི་འདི་ད་ཨེ་མར་ཇེན་སི་ཟེར་བའི་སྒང་ལས་འདི་གློ་བུར་གནམ་མེད་ས་མེད་ཚབས་ཆེན་སྦེ་ཏེ་འབད་ར་མ་ཚུགསཔ་ད་མི་ཚུ་གིས་འདི་ནང་འགྱོཝ་ཨིན་པས་ཟེར། ཏེ་འདི་གི་གནས་སྟངས་ནང་ཡང་ཏེ་ང་གིས་ནཱ་གནམ་མེད་ས་མེད་བཤད་པ་རྐྱབ་དགོཔ་མིན་འདུག་ལགས། ལྷ་ཁང་རྙིངམ་ལུ་བཤད་པ་གསརཔ་རྐྱབ་དོ་བཟུམ་སྦེ་འགྱོ་ནི་མས། དཀའ་ངལ་ནཱ་གིས་ར་མཁྱེན་ཟེར། ཏེ་འདི་ཚུ་གིས་ག་དེ་སྦེ་གཟིགས་དོ་ག་ཟེར་དུས་ཚོད་དང་འཁྲིལ་འབདཝ་ད་ངེའི་དྲི་བ་འདི་ཆུང་སུ་ཅིག་སྦེ་བཞག་དགོ། ལགས། ད་ཨེ་མར་ཇེན་སི་འདི་ཡང་ད་ནཱ་ལས་གསུངས་དོ་བཟུམ་སྦེ་བདེན་ལགས། ཨེ་མར་ཇེན་སི་ནང་བལྟ་བར་འགྱོ་བ་ཅིན་ད་ད་ལྟོ་དཔེར་ན་ཕྱི་རུ་བལྟ་བར་འགྱོ་བ་ཅིན་ཨི་ནང་ལུ་གནམ་མེད་ས་མེད་ད་ནདཔ་ད་ནདཔ་ར་མས། ནདཔ་ད་གཅིག་ཁར་ལུ་ནདཔ་ད་ཐག་གཅོད་འབད་མི་ཆ་རོགས་འབད་མི་ག་ར་འོང་པའི་སྒང་ལས་ཏེ་ཕར་རྐངམ་རྐྱབ་ས་མེད་པའི་ས་གོ་ཨ་ནི་སྦེ་ཡོད་འབད་དེ་ཡོད་ལགས། འདི་གི་གུ་ང་བཅས་ཕར་ལུ་ད་ལྟོ་ཨེ་མར་ཇེན་སི་ནང་ན་ནདཔ་བཞག་ས་གི་ས་གོ་འདི་ཆུང་ནི་འདི་གིས་ཐབས་ར་མེད་པར་ང་བཅས་ཨ་ནི་ཊོ་ལི་བེཌ་ཟེར་སླབ་འོང་པ་ལགས། ཊོ་ལི་བེཌ་འདི་གུ་བཀལ་ཏེ་གིས་སྦེ་ཏེ་ཨ་ནི་ཕྱི་ཁར་ཤག་སྒོ་ད་ཀོ་རི་ཌོར་ཟེར་མི་ཤག་སྒོ་བཟུམ་མས། ཤག་སྒོ་ནང་བཞག་དགོཔ་ཐལཝ་མས། ད་ཨ་ནི་འབདཝ་ད་སྤྱིར་བཏང་གི་ཕར་འོང་བལྟཝ་ད་ལུ་ཨའོ་ཏེ་ནདཔ་ལཱ་ཁག་སྦེ་ནཱ་འོང་རུང་ཕར་ནང་ན་བཞག་ས་མེད་པར་ག་ར་ཨ་ནི་སྦེ་ཀོ་རི་ཌོར་ནང་བཞག་སྟེ་ཨ་ནི་སྦེ་ཨིན་པས་ཟེར་ད་ག་ར་བློ་ཕམ་དེམ་སྦེ་འོང་མས། ཏེ་འདི་འདི་མནོ་བསམ་བཏང་པ་ཅིན་བདེན་པས། འདི་འབདཝ་ད་སྨན་བཅོས་དང་ཐག་གཅོད་ཀྱི་ཐད་དུ་འབད་བ་ཅིན་ནང་ན་དང་ཕྱི་ཁ་གི་ཁྱད་པར་ག་ནི་ཡང་མེད་ལགས། ང་བཅས་འདི་འབད་དོ། འདི་འབད་དེ་འབད་རུང་ད་རོགས་ཀྱིས་བལྟ་རུང་མི་བཏུབ་པས། ཏེ་ག་གིས་འབད་རུང་ར་ད་འདི་རྩ་ལས་མི་བཏུབ་པས་འབད་དགོ་པས་ཟེར། ད་ང་བཅས་ནང་ན་རྒྱ་སྐྱེད་རྐྱབ་སྟེ་གིས་སྦེ་གྱང་འདི་ཚུ་ཕར་དང་ཚུར་ལྷུག་ཞིནམ་ད་ས་གོ་ཨ་ཙི་སྦོམ་སུ་ཨ་ནི་འབད་ནི་སབ་ཁྲ་འདི་ཚུ་ག་ར་བཟོ། དེ་ལས་ག་དེ་རྒྱ་སྐྱེད་འབད་ནི་ན་དེ་ལས་ལ་ལུ་སྒོ་བསྡམ་དགོ་མི་ཚུ་སྒོ་བསྡམ། དེ་ལས་སྒོ་གསརཔ་བཏོན་དགོ་སར་སྒོ་གསརཔ་བཏོན། ཨ་ཙི་ཅིག་མི་ནདཔ་ནང་ན་ག་ར་ནང་ན་སྦེ་ར་བཞག་བཏུབ་བཟོ་ནི་གི་སབ་ཁྲ་འདི་ཚུ་བཟོ། དེ་ལས་ཨ་ནི་གི་དེམ་བཟོ་སྦེ་ད་ང་བཅས་ཨ་ནི་གི་ལཱ་འགོ་བཙུགས་ནི་སྦེ་ད་ལྟོ་མ་དངུལ་གྱི་དེམ་འབུལ་སྒང་ཡོད་ལགས། ཏེ་ཨ་ནི་འབདཝ་ད་གོ་ལེ་གོ་ལེ་སྦེ་འདི་བ་གྲབས་ཅིག་འབད་ཚུགས་ཟེར་མནོ་བསམ་ཡོད། ཏེ་གཅིག་འདི་ཕར་ལུ་གནམ་མེད་ས་མེད་མི་འོང་དགོ་མི་འདི་ཨ་ནི་ཨིན་པས་ལགས། གཞན་དེ་ཅིག་འབད་བ་ཅིན་ཨེ་མར་ཇེན་སི་ཟེར་མི་འདི་ནང་ལུ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་མི་གནམ་མེད་ས་མེད་ལཱ་ཁག་ན་མི་ད་ལྟོ་ཨ་ནི་བཟུམ་འབད་མི་ཚུ་རྐྱངམ་ཅིག་དེམ་འབད་དགོ་པས་ལགས། དེ་འབདཝ་ད་ལུ་སྤྱིར་བཏང་གི་མར་ཉི་མ་གི་ཨོ་པི་ཌི་འདི་སྒོ་བསྡམ་ཅི། དེ་ལས་ག་ར་ཡར་འོང་མས། ཏེ་ཡར་འོང་མི་སྒང་ལས་ད་ཁྱོད་ནཱ་འོང་ནུག་ཁྱོད་མ་ཤོག་ཟེར་སླབ་ས་མིན་ནུག། ཏེ་ཡར་འོང་མི་སྒང་ལས་ལྟ་ར་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ཡར་ལུ་ཅིག་འདི་མི་གནམ་མེད་ས་མེད་སྤུངས་འོང་མི་འདི་ཏེ་ཨ་ནི་སྦེ་དེ་ར་འགྱོཝ་མས་ཟེར་མནོཝ་མས་ལགས་ང་བཅས། ལགས་སོ། བཀའ་དྲིན་ཆེ་ལགས། ད་ཅི་འདི་ད་ཅི་ནཱ་ལས་ཧམ་ཆ་ཅིག་ཞུཝ་ཨིན་པས་ཟེར། ནདཔ་འོང་མི་འདི་དེ་ར་ནདཔ་དང་གཅིག་ཁར་རྒྱབ་སྐྱོར་འབད་དེ་གིས་སྦེ་ནདཔ་གི་ཆ་རོགས་སྦེ་འོང་མི་ཏེ་རང་གིས་བལྟ་རུང་ཡང་ཁྲེ་ཁྲེ་རང་ཡང་ཅིག་རེ་མི་བཏང་པས་ཟེར། སྨན་ཁང་ནང་འགྱོ་དགོཔ་རེ་ཐོན་འབདཝ་ད་རང་གི་ཨ་ལུ་དང་ཨམ་སྲུ་ཚུ་ཡང་ག་ར་ཞོར་ཁར་སྦེ་འཁྱིད་འགྱོ་དགོ་པའི་གི་གནས་སྟངས་རེ་ཤར། ཏེ་ལོག་རྒྱབ་ལོག་བལྟཝ་ད་ལུ་ཝའི་རོགས་ཧེ་མ་ལས་མི་མི་ཤོང་པས་ཟེར། ད་རུང་ང་བཅས་མི་ཐེབས་འཁྱིད་འཁྱིདཔ་བཟུམ་སྦེ་ཡར་སོ་ནུག་ཟེར་བློ་འགྱོད་སྐྱེ་དགོཔ་རེ་ཡང་ཤརཝ་མས་ཟེར། ད་ཨ་ནི་ཚུ་ཡང་ལྟ་རྟོག་དང་དབྱེ་ཞིབ་རེ་འབད་བ་ཅིན་དུམ་གྲ་ཅིག་མི་ལེ་ཤ་སྤུངས་ནི་གི་དཀའ་ངལ་འདི་དུམ་གྲ་ཅིག་མར་ཕབ་རྐྱབ་མི་ཚུགས་ག་ཟེར་རེ་བ་རེ་ཆེ་བསྐྱེད་མི་ཡང་འདུག། ང་བཅས་ལུ་བཤད་མི་ཡང་ཐོན་མས། རང་གིས་འབད་རུང་མནོ་བསམ་ཨ་ནི་སྦེ་བཏངམ་མས་ཟེར། འདི་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ཨ་ནི་འདི་ནཱ་ལས་གསུངམ་ནི་བདེན་ར་བདེན་ལགས། ང་བཅས་ཕར་ལུ་ཨ་ནི་ཝརཌ་འདི་ཚུ་ནང་འགྱོ་སྟེ་གིས་སྦེ་གཟིགས་པ་ཅིན་ད་རེས་ནངས་པ་མནོ་བསམ་ཅིག་ལས་བཏངམ་ད་འདི་དཔེར་ན་འབད་བ་ཅིན་ང་བཅས་མར་སབ་ཇི་བ་ཛར་སབ་ཇི་ཚོང་རྐྱབ་དོ་བཟུམ་སྦེ་ཡར་སོ་ཡི་ལགས། མི་གནམ་མེད་ས་མེད་ནདཔ་ཐག་གཅོད་འབད་མི་ནདཔ་ཐག་གཅོད་འབད་མི་ནདཔ་ཆད་པ་འོང་མི་ནདཔ་ཆད་པ་འོང་མི་ག་ར་འབདཝ་ད་སླ་བསྲེ་མ་བསྲེ་སྦེ་གནམ་མེད་ས་མེད་ཨ་ནི་སྦེ་ཡོད་ལགས། ཏེ་ད་དུས་ཅི་གནམ་ལོ་གསརཔ་ཚེསཔ་ཅིག་ང་ཕི་ནང་ལུ་འདི་གསརཔ་སྦེ་མེན། སྔོན་མ་ལམ་ལུགས་དེ་སྦེ་བཟོ་ནུག། ད་ལོག་འགོ་བཙུགས་ནི་ལགས། ཨ་ནི་ཨེ་ཊེན་ཌེནཊ་ཀཱཌ་ཟེར། ད་ནདཔ་རེ་རེ་ལུ་ནད་གཡོག་རེ་རེ་ལུ་ང་བཅས་ཀྱིས་ཀཱཌ་བཟོ་སྟེ་གིས་སྦེ་ 2026 ལས་སྦེ། 26 ལས་ལགས། ད་ཧབ་ཏ་གཅིག་དེ་ཅིག་གི་རྒྱབ་ལས་དེ་ལགས། ཏེ་ཨེ་ཊེན་ཌེནཊ་གཅིག་ལུ་ཨེ་ཊེན་ཌེནཊ་གི་ཀཱཌ་གཅིག། དེ་ལས་ནདཔ་བལྟ་འོང་མི་གི་བི་ཛི་ཊར་ཀཱཌ་གཅིག་ནདཔ་རེ་རེ་ལུ་ང་བཅས་བྱིན་ནི་ལགས། ཧེ་མ་ལས་ཡོད་མེན་ན་ལགས། ཨ་ནི་སྔོན་མ་སྡོད་ནུག་པ་ལགས། ལགས། བར་སྐབས་ཅིག་ལས་ཨ་ནི་ཁོང་གིས་གནམ་མེད་ས་མེད་ཤུགས་ཅིག་མ་བཏོན་པས། ཏེ་ཨ་ནི་མེདཔ་ཡར་སོ་ནུག། འདི་གི་ནང་ན་ལས་ང་བཅས་ད་ལྟོ་ཕར་ལུ་ང་བཅས་ཀྱི་སྲུང་སྐྱོབ་འབད་མི་སྲུང་སྐྱོབ་ད་ང་བཅས་སྒེར་སྡེ་ནང་ལས་འབད་དེ་ཧེ་རུ་ཀ་ཀམ་པ་ནི་གིས་འབད་དེ་ཁོང་སྲུང་སྐྱོབ་འདི་ཚུ་ཡོད་པ་ལགས། དེ་འབདཝ་ད་ཁོང་འདི་ཚུ་ག་ར་ན་གཞོན་ཚངམ་སྦེ་ཆུང་ཀུ་ཚངམ་སྦེ་གནམ་མེད་ས་མེད་སྦྱང་འོང་མི་ཨ་ནི་སྦེ་ཁོང་གིས་ཨ་ནི་ཚུ་བཀག་དམ་དང་དེ་མ་པ་ལས་འབད་ར་མི་ཚུགས་པ་ལགས། ཏེ་འདི་ཁོང་གིས་འབད་མ་ཚུགས་ཏེ་འབད་རུང་ད་ང་བཅས་ཨ་ནི་བི་ཛི་ཊར་ཀཱཌ་དང་ཨེ་ཊེན་ཌེནཊ་ཀཱཌ་བཟོ་ཞིནམ་ད་ད་ཇ་ནུ་ཝ་རི་ལས་ཨིན་ད་དང་པ་ནང་ལས་འགོ་བཙུགས་ཞིནམ་ད་ད་ཨ་ཙི་བཀག་ར་བཀག་ནི་ལགས། ཏེ་ཨ་ནི་འབདཝ་ད་ལུ་ངེའི་ཧོངས་ལས་ང་བཅས་ར་འབྲུག་ཡོངས་མི་སེར་ག་ར་ལུ་ད་དགོངསམ་མ་ཁྲེལ་ང་བཅས་ལུ་ཆ་རོགས་འབད་གནང་ཟེར་ཞུ་ནི། འདི་གི་གུ་ལུ་ཁག་ཆེཝ་ག་ཅི་ཡོདཔ་ཟེར་བ་ཅིན་ད་ལྟོ་ ད་ལྟོ་ཕར་ལུ་ཨ་ལུ་ཆུང་ཀུ་འབག་སྟེ་ཡང་འོངམ་མས། མི་རྒན་གྱི་ཡང་དེ་སྦེ་འོངམ་མས། ད་ཨ་ནི་སྦེ་སྨན་ཁང་ནང་འབྱོན་ནི་འདི་གནམ་མེད་ས་མེད་ལེགས་ཤོམ་མེན་ཟེར་ཞུ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཕར་ལུ་ drug resistant, multi drug resistant ཟེར་མི་སྨན་ག་ཅི་བྱིན་ད་རུང་ཕར་ནུས་པ་མེད་མི་གི་ drug resistant ཨ་ནི་བཟུམ་མའི་ནདཔ་ལེ་ཤ་ཡོད་ལགས། ཏེ་ཨ་ནི་ནདཔ་འདི་ཚུ་ཡང་ང་བཅས་ཡར་ལུ་ inpatient ward ནང་ལུ་སོ་སོ་སྦེ་བཞག་པས། ཏེ་སོ་སོ་སྦེ་བཞག་རུང་ར་ད་ང་བཅས་ར་མི་ལུགས་སྲོལ་འདི་མ་ད་པུ་ལས་ར་ཕར་ཚུར་བཤལ་ནི་འདི་དེ་སྦེ་འགྱོཝ་མས། ཏེ་ཨ་ནི་འབདཝ་ད་ཕྱི་ཁ་གི་མི་ཕྱད་པར་འོང་པས་ལོ། ཨ་ལོ་འབག་འོང་། དེ་ལས་མི་རྒན་ཤོས་འདྲཝ་ཨ་ནེམ་ཚུ་ཨ་ནི་འབད་བ་ཅིན་ཨ་ནི་བཟུམ་མའི་གི་གཅིག་གཅིག་ལུ་འབུ་ནི་གི་ནད་གཞི་འདི་གནམ་མེད་ས་མེད་ཉེན་ཁ་སྦོམ་ཡོད། ཨ་ནི་འབདཝ་ད་ད་འབད་ཚུགས་པ་ཅིན་སྨན་ཁང་ནང་འདི་དེ་སྦེ་མ་འབྱོན་ཟེར་ངེའི་ཧོངས་ལས་ཨ་ནི་སྦེ་ཞུ་དགོ་པས་ལགས། ག་ཅི་སྨོ་ཟེར་བ་ཅིན་རང་ལུ་ནད་མེད་པའི་ནད་ཚུད་ནི་གི་རང་གི་ཉེན་ཁ་འཕྲོད་བསྟེན་ལུ་འོང་ལགས། ཉེན་ཁ་ཡོད། འོང་། ཨ་ནི་ཉེན་ཁ་ཡོད། ཨ་ནི་འབད་ནི་འདི་ང་བཅས་དང་པ་མི་ཉུང་ཉུང་སུ་བཟོ་ཚུགས་པ་ཅིན་དང་པ་ང་བཅས་ཌོག་ཊར་ནརསི་ག་འབད་རུང་ལཱ་འབད་ནི་སྟབས་བདེ། ཏེ་གཉིས་པ་ལུ་རང་རང་སོ་གི་དོན་ལུ་ཨིན་པས། སྤྱིར་བཏང་མ་པ་ད་ང་བཅས་ར་འབྲུག་པའི་ལུགས་སྲོལ་འབདཝ་ད་ནཝ་ཚཝ་འབདཝ་ད་ཏེ་ག་ར་ཏེ་འགྱོ་དགོ་པས་བལྟ་དགོ་པས་སྨོ་ལགས། ཏེ་དེ་འབདཝ་ད་འབད་རུང་ད་སྨན་ཁང་ནང་ག་ར་ཨ་ནི་སྦེ་ཨ་རུ་ཨུ་རུ་སྦེ་མ་འབྱོན་ཟེར་ཞུ་ནི་ཨིན་ལགས། ལགས་ལགས། ནཱ་སྲིད་འཛིན་གསརཔ་སྦེ་བྱོན་ནཱ་ལས་ཕར་ཉམས་མྱོང་གདོང་ཁར་བཙུགས་ཏེ་གི་ཉམས་མྱོང་ཁཝ་སྦེ་བཙུགས་ཏེ་གི་སྦེ་འཆར་གཞི་གི་རིམ་པ་འདྲ་མི་འདྲ་བསྒྱུར་བཅོས་ལེ་ཤ་འོང་མི་ལུ་ང་བཅས་ལས་རིམ་གཟིགས་མི་ཚུ་གིས་རྒྱབ་སྐྱོར་ཕུལ་དགོ་པས། མེད་པའི་མཇལཝ་མས་ཟེར་ག་ར་གིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ད་ཅི་འདི་ད་ཅི་ནཱ་ལས་གསུངས་མི་སྦེ་ང་བཅས་ཨེ་མར་ཇེན་སི་གི་ས་གོ་འདི་རྒྱ་སྐྱེད་འབད་བའི་ཤུལ་དུམ་གྲ་ཅིག་གུ་ཡངས་ཏོག་ཏོ་སྟབས་བདེ་ཏོག་ཏོ་བཟོ་ནི་གི་འཆར་གཞི་ཡོད་ཟེར། ཏེ་ང་བཅས་སྨན་ཁང་ནང་ལུ་ཕར་འགྱོ་ཏེ་ཞབས་ཏོག་ཕུལ་སའི་གི་རིམ་པ་ཐེམ་ཐེ་ཁ་ལས་ཕར་བལྟ་འབདཝ་ད་ད་ཨེ་མར་ཇེན་སི་གི་ས་གོ་འདི་མེན་པར་ཕི་ནང་གི་མཐུན་རྐྱེན་ཡོད་མི་ཚུ་བཅོ་ཁ་རྐྱབ་དགོཔ་ཉམས་བཅོས་འབད་དགོཔ་ཉམས་ཆག་ཤོར་ཤོར་གྱི་ཨ་ནི་སྟབས་བདེཝ་མ་བདེཝ་ལེ་ཤ་མཐོངམ་མས་ཟེར། ཏེ་འདི་ཚུ་གི་ཐད་ཁར་ལྷོདཔ་ད་མ་པ་ཏི་རུ་གི་དཀའ་ངལ་འདི་ཡོདཔ་འོང་ཟེར། ཨིན་དེ་གིས་འབད་རུང་འདི་ཚུ་ཡང་ད་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་ནི་གི་གདོང་ཁ་ཅིག་རན་ནུག་ཟེར་མནོ་བསམ་ཨ་ནི་སྦེ་བཏང་དོ་ལགས། དེ་ཅིག་འཆར་གཞི་གི་རིམ་པ་ནང་ཡོད་ག་ཟེར། ལགས། ད་ནཱ་ལས་འདི་གསུངས་མི་འདི་ང་གནམ་མེད་ས་མེད་སེམས་དགའ་ཡི་ལགས། ང་ཕར་གྱི་སྲིད་འཛིན་སྦེ་ལཱ་ནང་འཛུལ་བའི་ཉིནམ་གཉིས་པམ་འདི་ར་ང་སྨན་ཁང་ནང་ཡར་འགོ་ལས་མར་མཇུག་ཚུན་ཚོད་བཤལ་བལྟ་ཡི་ལགས། ཨ་ནི་བཤལ་བལྟཝ་ཅིག་ར་ང་སླབ་ཅི། དང་པ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ང་བཅས་ནཱ་སྒོ་འདི་ཚུ་ག་ར་སོར་དགོ་པས་ཟེར། གཉིས་པ་ག་ཅི་སྨོ་ཟེར་བ་ཅིན་ང་བཅས་སྨན་ཁང་གི་ནང་ན་ལུ་གྱང་འདི་ཚུ་ལ་ལུ་སེརཔོ་ལ་ལུ་ཧོནམ་ལ་ལུ་པོག་ཀོ་ཀོ་ལ་ལུ་ཨ་ནི་སྦེ་ག་ར་ཉམས་བཅོས་འབད་མ་ཚུགས་པར་ཨ་ནི་སྦེ་བལྟཝ་ད་ལུ་ར་སེམས་མ་དགའ་སི་སི་སྦེ་ཡར་སོང་པ་ལགས། ཏེ་ཨ་ནི་གི་ལཱ་འབད་དགོ་པས་ཟེར། ཏེ་ད་མ་དངུལ་འདི་དུས་ཅི་གི་ཨ་ནི་བ་ཇེཊ་བཟོཝ་ད་ལུ་འདི་གི་ནང་ལུ་གནམ་མེད་ས་མེད་མ་ཚུད་པས་ལགས། མ་ཚུད་དེ་ར་འབད་རུང་ཕྲང་ཕྲང་ར་ཡར་ཀེ་བིན་འདི་ག་ཅི་སྨོ་ཟེར་བ་ཅིན་ཀེ་བིན་ནང་རོགས་མི་སྡོད་མི་འདི་ཚུ་ཏི་རུ་སྤྲོད་ཨ་ནི་སྦེ་སྡོད་པས་ཟེར། ད་ཀེ་བིན་ནང་མི་བཏུབ་པས་ཟེར། སྒོ་འདྲེ་བཅོ་དགོ་པས། ནང་ན་ཆབ་གསང་འདི་ཚུ་བཅོ་དགོ་པས། དེ་ལས་སྒོ་འདི་ཚུ་བཅོ་དགོ་པས། ཏེ་དང་པ་ར་ཨ་ཡ་ལས་འགོ་བཙུགས་ཏེ་ད་ལྟོ་ཡར་ནང་ན་ཚོན་བཏང་ནི་གི་ཅིག་སྒོ་འདྲེ་མེདཔ་བཅོ་ཚུ་བཅོ་ཁ་རྐྱབ། སྒོ་འདི་ཚུ་ག་ར་སོར། དེ་ལས་ཨ་ནི་འགོ་བཙུགས་ད་ཡི་ལགས། འདི་གི་གུ་སྨན་ཁང་ནང་ན་མ་ད་པུ་ལས་ར་མི་བཏུབ་པས། ད་སྨན་ཁང་འགོ་ལས་མཇུག་ཚུན་ཚོད་ནང་ན་ཚོན་འདི་པུ་ར་ར་ཨ་ནི་པེན་ཊིང་འདི་པུ་ར་འབད་ར་འབད་དགོ་པས་ཟེར། དེ་ལཱ་ཡང་འགོ་བཙུགས་ད་ཡི་ལགས། དེ་ལས་ཉམས་བཅོས་འབད་ནི་གི་ཆུ་ཡུར་བཅོ་དགོཔ་འདུག། ཆབ་གསང་བཅོ་དགོཔ་འདུག། ཨ་ནི་བཟུམ་ལཱ་ཆུང་ཀུ་ཨིན་པས། དེ་འབདཝ་ད་མངམ་གནམ་མེད་ས་མེད་འདུག་ལགས། ཏེ་ཨ་ནི་འདི་ཚུ་ག་ར་ང་གིས་ང་བཅས་ཀྱི་མེན་ཊེ་ནེནསི་གི་མི་འདི་ཚུ་བཙུགས་ཏེ་རྩིས་བཏོན་དབྱེ་ཞིབ་རྐྱབ། ཨ་ནི་སྦེ་ག་ར་ད་ང་བཅས་ཀྱིས་ཨ་ནི་འབད་དགོཔ་བཅའ་དགོཔ་ཚུ་ལིསཊ་བཟོ་ཨ་ནི་སྦེ་དེ་སྦེ་ཡོད། ད་ད་ལྟོ་ཨ་ཙི་ཅིག་ཐོབ་མི་འདི་མ་དངུལ་གྱི་སྟབས་མ་བདེཝ་ཐོབ་ཅི་ལགས། ཏེ་ད་ནངས་པ་གནངས་ཚེ་གི་ཧབ་ཏ་འདི་གི་ནང་ལུ་ང་བཅས་ར་མིཌ་ཊརམ་གྱི་ཨ་ནི་བ་ཇེཊ་རི་བིའུ་ཨིམ་པི་ལི་མེན་ཊེ་ཤཱན་རི་བིའུ་ཟེར་མི་འདུག་པ་ལགས། ཏེ་ཨ་ནི་སྒང་ལུ་ང་བཅས་ཀྱིས་ད་ཡར་དངུལ་རྩིས་ལྷན་ཁག་ལུ་སབ་ལི་མེན་ཊ་རི་བ་ཇེཊ་ཟེར་འདི་ད་ཨ་ཙི་ཅིག་བ་ཇེཊ་ནང་མ་ཚུད་རུང་ར་ཧེང་སྐལ་སྦེ་ཡར་ལས་འོང་ལགས། ཡར་ལས་ཞུ་ནི་སྦེ་རྩིས་ཨ་ནི་སྦེ་རྐྱབ་པས། ཏེ་མ་དངུལ་འདི་ར་ཐོབ་འབད་བ་ཅིན་ཟླ་ངོ་ལྔ་དྲུག་དེ་ཅིག་ནང་ན་ཡོདཔ་ཅིག་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་ཚུགས་ཟེར་ང་ར་མནོ་བསམ་དེ་སྦེ་བཏང་དོ་ལགས། ལགས། ད་གསོ་བའི་ཐད་ཁར་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྟབས་མ་བདེཝ་དང་དཀའ་ངལ་གྱི་ལོ་རྒྱུས་སླབ་དགོ་ཏེ་ཉིནམ་གུ་ཉིནམ་བསྐྱལ་ཏེ་གི་སྦེ་ལེ་ཤ་སླབ་དགོཔ་ཐོནམ་མས་ཟེར། ཨིན་རུང་ང་ར་གི་ཁ་ཐུག་ལས་ཨ་ནི་ཚུ་ཐད་ཀར་ཉན་གི་སྦེ་ཁག་ཆེ་མནོ་སྟེ་གི་སྦེ་ནཱ་ཞུ་ད་པས་ཟེར། ད་ལས་རིམ་གཟིགས་མི་ཚུ་གིས་ཐུགས་བཞེད་གནང་འོང་ལགས། སྟབས་མ་བདེཝ་ངོ་མ་འདི་ཁོ་ཞུ་ནི་ར་མིན་འདུག་ཟེར། སྟབས་མ་བདེཝ་ངོ་མ་འདི་ཨ་ནི་མི་སྟོབས་ཀྱི་དཀའ་ངལ་འདི་ར་ཨིན་པས་ཟེར། ད་ཧེ་མ་འབད་བ་ཅིན་མི་ལེ་ཤ་ཡོདཔ་ད་ལ་ལུ་གིས་ཉམས་མྱོང་ལོ་ལག་ཆ་ལོ་ཟེར་གྱི་ལོ་རྒྱུས་སླབ་ནི་ཡོད། ད་རིས་འབདཝ་ད་འདི་ཕི་ནང་ས་གོ་ནང་ཞབས་ཏོག་སྤྲོད་མི་མི་ར་མི་ལང་པས་ཟེར། ཏེ་རང་གི་ད་རུང་དེ་སྦེ་ར་ཨིན་པས་སྨོ་ལགས། ནཱ་བུ་གིས་འདི་ཤེས་ཀྱི་ཤེས་འོང་ཟེར། དྲུང་འཚོ་མ་ལང་པའི་གི་དཀའ་ངལ། སྨན་གཡོག་མ་ལང་པའི་གི་དཀའ་ངལ། ཏེ་རྒྱབ་ཁ་དང་འཕྲུལ་རིག་མ་ལང་པའི་གི་དཀའ་ངལ། དེ་ལས་བར་ན་ལས་ས་སྟོང་བསུབ་དགོཔ་ལེ་ཤ་མཇལཝ་ཨིན་པས་ཟེར། ད་འདི་ཚུ་གི་ཐད་ཁར་ལྷོདཔ་ད་འདི་ད་ཐེམ་ཐེ་རེ་བ་རེ་ནཱ་གི་འགན་ཁུར་ཨིན་པས་ཟེར་ཞུ་ནི་མེད་ལགས། ཏེ་གཞུང་དང་གཅིག་ཁར་ལུ་ཡང་ཁ་སྡོམ་སྟེ་གི་སྦེ་ལཱ་འབད་དགོ་པས། ཐེམ་ཐེ་ཁ་ལས་ཕར་ཏེ་ནཱ་ལུ་དབང་ཚད་ཡོད་མི་ཅིག་འདི་གེ་སར་རྒྱལ་པོ་གཙུག་ལག་སློབ་སྡེ་གི་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་ནི་གི་ལམ་འདུག་ཟེར། ཨ་ནི་འབདཝ་ད་ད་མི་སྟོབས་ཀྱི་འདི་ག་དེ་སྦེ་ཅིག་འབད་དོ་ག་སྨོ་ཟེར་མི་ཅིག་ག་ར་གིས་ཨ་ནི་ས་ལང་དོ་ཟེར། ལགས་སོ། ད་ནཱ་ལས་གསུངས་དོ་བཟུམ་སྦེ་ད་མི་གི་མ་ལངམ་འདི་ད་ཐད་རི་བ་རི་བལྟ་ས་མཐོང་ས་ར་ཨིན་པས་ལགས། ནརསི་འབད་རུང་འདྲ་ཌོག་ཊར་འབད་རུང་འདྲ་ད་དཔེར་ན་ང་བཅས་མར་ལུ་ཨ་ནི་ལེ་བོ་ར་ཊོ་རི་ནང་ལུ་ལེབ་ཊེཀ་ནི་ཤཱན་ཅིག་འབད་རུང་འདྲ་ཏེ་ག་ཅི་སྨོ་ཟེར་བ་ཅིན་ད་ན་ཧིང་གཞེས་ཧིང་ཅིག་ཁ་ལས་འགོ་བཙུགས་ཞིནམ་ད་ང་བཅས་ནཱ་ལས་མི་ག་ར་ཨོསི་ཊ੍ރེ་ལི་ཡ་འགྱོ་ནི་ར་གསར་ཐོན་མས་པ་ལགས། ཨ་ནི་འབདཝ་ད་ང་བཅས་སྨན་ཁང་ནང་ལས་གནམ་མེད་ས་མེད་འགྱོ་མི་ཡོད་ལགས། ང་གིས་ངེའི་ནར་སིང་སུ་པར་ཨིན་ཊེན་ཌེནཊ་ལུ་ཁ་སླབ་བལྟཝ་ད་ལུ་ན་ཧིང་ལོ་གཉིས་དེ་ཅིག་གི་ནང་འཁོད་ལུ་ར་ནརསི་རྐྱངམ་ཅིག་ར་ཡོདཔ་ཅིག་200ལྷགཔ་ཅིག་ཡར་སོང་ལགས། ཏེ་དུས་ཅི་ལོ་གཅིག་གི་ནང་ན་ར་ང་བཅས་སྨན་ཁང་ནང་ལས་ཌོག་ཊར་ལ་ལུ་དགོངསམ་ཞུ་ལ་ལུ་ཀོན་ཊེཀཊ་ཨ་ནི་སྦེ་རི་ནིའུ་མ་འབད་བར་བཞག་ཨ་ནི་སྦེ་མི་གྱངས་ཁ་རྐྱབ་བལྟཝ་ད་ཡོདཔ་ཅིག་བརྒྱད་དགུ་དེ་ཅིག་དུས་ཅི་ལོ་གཅིག་ནང་ར་དེ་སྦེ་ཡར་སོང་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་དང་པ་ད་ནརསི་གི་ཐད་དུ་ལྷོདཔ་ད་ལུ་རུང་རྒྱ་གར་གཞུང་གིས་གྲོགས་རམ་འབད་དེ་ང་བཅས་ར་ཞི་གཡོག་ལྷན་ཚོགས་ཡར་ལྷན་ཁག་ནང་ལས་ད་འདི་འདི་བཏུབ་ར་མི་བཏུབ་པས། ད་ང་བཅས་ར་གི་མི་ལངམ་མ་པ་ལས་ར་མིན་ནུག། ཏེ་མི་འདི་ར་འབད་རུང་ད་འཕྲལ་ཕུགས་འདི་ཏེ་ཕྱི་ཁ་ལས་ཨིན་རུང་འཚོལ་དགོ་པས་ཟེར་ང་བཅས་མར་རྒྱ་གར་གཞུང་གིས་རུང་ཏི་རུ་ཡང་མ་ལེན་མ་དངུལ་མ་ལེན་གནང་སྦེ་རྒྱ་གར་གཞུང་ལས་ནརསི་ཨིན་ཊར་བིའུ་འབད་དེ་དང་ཞག་28ནང་ཡོད་ཅི་ལགས། ད་དོ་རུང་ར་ད་རིས་ཀྱི་ཁ་ཙ་ཁ་ཉིནམ་གི་ཧབ་ཏ་འདི་གི་ནང་ལུ་མར་ལུ་དོ་རུང་ར་ཨིན་ཊར་བིའུ་འབད་དེ་ཁོང་70དེ་ཅིག་ཏེ་བཙག་འཐུ་འབད་བཞག་ཡི། ད་70གིས་ར་ནཱ་འོང་ག་མི་འོང་ག་འདི་སླབ་མི་ཤེས་པས། ཏེ་མ་པ་བཙག་འཐུ་འབད་བཞག་ཡི། ཨ་ནི་འབདཝ་ད་འཕྲལ་ཕུགས་ཀྱི་དོན་ལུ་ཨ་ཙི་ཅིག་ཨ་ནི་གིས་ཕན་འོང་ཟེར་མནོཝ་མས་ལགས། ཏེ་མ་འོངས་པ་ལུ་འདི་མ་པ་ང་བཅས་ར་ནཱ་ལས་ར་བཏོན་དགོ། དེ་འབདཝ་ད་བཏོན་ནི་གི་ལམ་ལེགས་ཤོམ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་ནར་སིང་གི་ཨེ་ཀེ་ཌེ་མི་ནཱ་ལུ་ཨེ་པོ་ལོ་ཟེར་ཡོད། དེ་ལས་RTCནང་ཡོད། དེ་ལས་མར་ཕུན་ཚོགས་གླིང་ཨ་རོ་ར་ཟེར་ཡོད། ཏེ་ད་དོ་རུང་ཡར་བུམ་ཐང་གསརཔ་ཅིག་འགོ་བཙུགས་ཡོད། ཨ་ནི་ཏེ་ཨ་ནི་འབདཝ་ད་ལུ་ལོ་དག་པ་ཅིག་གི་རྒྱབ་ལས་འདི་ང་བཅས་ར་ནཱ་ར་ནརསི་ཊེ་ནིང་འབད་དེ་གིས་སྦེ་ཡོདཔ་ཅིག་མ་ལ་ལངམ་སྦེ་ར་ཐོན་ནི་བཟུམ་ཡོད། ཏེ་ད་རིས་ང་བཅས་ར་ནཱ་ལས་ཐོན་མི་ཚུ་ཁོང་ལཱ་དང་གཡོག་གི་ནང་འཛུལ་དགོ་མནོ་མི་དེ་ལས་RCSCགི་ཆོས་རྒྱུགས་རྐྱབ་པཱསི་འབད་ཚུགས་མི་འདི་ཚུ་འདི་ཏེ་ཤ་ར་ར་ར་བཙུགས་ཏེ་ར་ད་ལྟོ་ལགས་ང་བཅས། ལགས། དེ་བཟུམ་སྦེ་ཌོག་ཊར་ཡང་ང་བཅས་ཞི་གཡོག་ལྷན་ཚོགས་དང་བསྟུན་གྲོས་རྐྱབ་ཡར་ཞུ་སྟེ་གིས་སྦེ་ཏེ་ང་བཅས་ཌོག་ཊར་ལ་ལུ་རོགས་མ་དང་ཕུ་ལས་ར་ཁོང་ང་བཅས་ར་གི་ཨ་ནི་སྤྱིར་བཏང་གི་གཞུང་གི་གཡོག་སྦེ་མི་འཛུལ། ཀོན་ཊེཀཊ་ནང་ལོ་དག་པ་ཅིག་ལཱ་འབད་ནི་ཟེར། ཏེ་ཨ་ནི་ཀོན་ཊེཀཊ་ནང་འཛུལ་མི་ཚུ་ཡང་བཙུགས་དོ་ལགས། དགོངསམ་ཞུ་ཞུ་བའི་ཌོག་ཊར་འདི་ཚུ་ལོག་ཀོན་ཊེཀཊ་ནང་འཛུལ་གེ་ཟེར་མི་ཚུ་འདི་ཚུ་ཡང་ལོག་བཙུགས་དོ་ལགས། ཏེ་འདི་གུ་ལུ་དཔེར་ན་ང་བཅས་Department of Anesthesia ཟེར་མི་འདི་ནང་ལུ་མ་དང་ཕུ་ལས་ར་ང་བཅས་ཀྱིས་མི་འཚོལ་ར་མི་བཏུབ་པས་ལགས། ང་བཅས་ར་ནཱ་ཡོད་མིན་ནུག། ཏེ་ཨ་ནི་འབདཝ་ད་ལུ་ཕྱི་རྒྱལ་ལས་མ་ཡན་མར་ལས་ང་བཅས་ཨེ་ནེ་སི་ཐི་སིསཊ་ཌོག་ཊར་འདི་ཚུ་ཕྱི་རྒྱལ་ལས་བང་ལ་དེཤ་མ་ཡན་མར་ཨ་ནི་ཚུ་ནང་ལས་ང་བཅས་མཁས་མཆོག་ལེ་ཤ་འཚོལ་ཏེ་གིས་སྦེ་ཏེ་ཨ་ནི་སྦེ་བཙུགས་ཏེ་ཡོད། ཏེ་ང་བཅས་ཨ་ནི་KGUMS གེ་སར་རྒྱལ་པོ་གསོ་བའི་གཙུག་སློབ་སྡེ་ནང་ལས་མ་པ་ང་བཅས་ཀྱིས་ད་པོསཊ་གི་རེ་ཇུ་ཨེཊ་ཟེར་མཁས་མཆོག་སི་པེ་ཤ་ལིསཊ་ཊེ་ནིང་རྐྱབ་དོ། ཏེ་ཨན་ཌར་གི་རེ་ཇུ་ཨེཊ་MBBS ཡང་ད་བེཆ་གཉིས་དུས་ཅི་འབད་བའི་སྒང་ལས་བེཆ་གསུམ་ཡོད་ནི་ལགས། 25དང་30གི་བར་ན། ད་ཨ་ནི་སྦེ་ཡོདཔ་ཅིག་ལོ་ལྔ་དང་10གི་ནང་འཁོད་ལུ་འདི་ང་བཅས་ར་དགོཔ་MBBS ཌོག་ཊར་འདི་ང་བཅས་ར་ནཱ་ར་བཏོན་ཚུགས་ལགས། དེ་བཟུམ་སྦེ་ང་བཅས་སི་པེ་ཤ་ལིསཊ་འདི་ཚུ་ཡང་ཨ་ནེམ་ཅིག་གི་ནང་འདི་ག་ར་ཡོདཔ་ཅིག་ང་བཅས་ར་ལངམ་སྦེ་ར་བཏོན་ཚུགས་ནི་བཟུམ་སྦེ་ཡོད། ད་དེ་འབདཝ་ད་ལུ་ང་བཅས་ཀྱིས་བཏོན་ཏེ་ར་ད་ཏེ་རོགས་ནཱ་ཡུན་ཐག་རིངམོ་སྦེ་ལཱ་འབད་མི་འདི་ཚུ་ཤ་ར་ར་ཐོན་འགྱོ་བའི་སྒང་ལས་ཏེ་འདི་ཨ་ཙི་ཅིག་ལཱ་ཁག་བཏང་ནི་མས། དེ་འབདཝ་ད་འབད་རུང་ཏེ་གཞུང་གིས་གནམ་མེད་ས་མེད་རྩ་འགེངས་དོ། རོགས་མངའ་བདག་རིན་པོ་ཆེ་གིས་ཡང་བསྐྱར་ད་ང་བཅས་ནཱ་གསོ་བ་གི་འདི་ག་དེ་སྦེ་ཅིག་ད་དྲག་དྲག་ང་བཅས་འབད་དགོ་ཟེར། ཏེ་བློན་ཆེན་གྱིས་རོགས་དེ་སྦེ་ར་གསུངས་དོ། ཏེ་ང་བཅས་གསོ་བའི་བློན་པོ་གིས་གནམ་མེད་ས་མེད་རྩ་འགེངས་ཏེ་ཏེ་འབད་ནི་འདི་གནམ་མེད་ས་མེད་འབད་དོ་ལགས། དེ་འབདཝ་ད་ཐོན་ས་མེད་པ་ཅིན་ཏེ་ག་དེ་སྦེ་ཨེབ་རུང་ག་ནི་ཏེ་ག་དེ་སྦེ་རྩིས་རུང་ཐོན་ནི་ག་ཡང་མིན་ནུག། ཏེ་དེ་འབདཝ་ད་ད་འཕྲལ་ཕུགས་འདི་ཨ་ཙི་ཅིག་སྟབས་མ་བདེ་དེམ་སྦེ་ད་རེ་འབད་རུང་མ་འོངས་པ་ལུ་གོ་ལེ་གོ་ལེ་སྦེ་ཏེ་ང་བཅས་ར་གི་རང་མགོ་རང་གིས་སྒྲུབ་ཚུགསཔ་སྦེ་དེ་སྦེ་འོང་ཟེར་མནོ་བསམ་ཨ་ནི་སྦེ་ཡོད་ལགས། ཏེ་ང་བཅས་KGUMS ནང་ལས་ང་བཅས་ཀྱི་དམིགས་པ་འདི་དེ་སྦེ་ར་ཨིན་ལགས། Self sustainability, self sufficiency ང་བཅས་ཀྱི་ཧེལཐ་པོརོ་ཌགཊ་འདི་ང་བཅས་ཀྱིས་འབད་ཚུགསཔ་སྦེ་ཨ་ནི་མནོ་བསམ་བཏང་དོ་ལགས། ལགས། ད་དཀའ་ངལ་གྱི་ལོ་རྒྱུས་ར་སླབ་ནང་ལུ་དམིགས་བསལ་གྱི་དྲི་བ་ཅིག་ག་ནི་ཡང་ཕུལ་མི་ཚུགས་ནི་མས་ཟེར། ད་དཀའ་ངལ་ཚུ་ག་ར་བཅུད་བསྡུ་ཞིནམ་ན་འགན་ཁུར་ཅིག་ཕུལ་དགོ་ནི་ཨིན་པས་ཟེར། ད་འགན་ཁུར་འདི་ད་ད་ཅི་གོང་ལས་ཞུ་མི་གི་དཀའ་ངལ་དག་པ་ཅིག་ནང་བསྟུན་གྲོས་འབད་ནི་གི་གོ་སྐབས་ཡང་ཐོབ་ཅི་ཟེར། ད་དེ་བ་ལྷག་སྦེ་ང་བཅས་ཀྱིས་མ་ཤེས་མ་མཐོང་དཀའ་ངལ་རྒྱབ་ཁར་ལེ་ཤ་འོང་ལགས། ཏེ་འདི་ཚུ་ག་ར་གཟིགས་འབདཝ་ད་ལུ་མ་གཞི་ང་ར་ལོ་ངོ་38དགུ་དེ་ཅིག་གི་ཉམས་མྱོང་ཡོད། ཨིན་དེ་གིས་འབད་རུང་འགན་ཁུར་ཨ་ནི་བཟུམ་ཅིག་དྲག་ཅིག་ལེན་ག་ནི་བ་རྩ་ཆེ་བའི་གི་འགན་ཁུར་ཅིག་སྦེ་ཚོརཝ་ཨིན་པས་ཟེར། གསོ་བའི་ཞབས་ཏོག་ཟེརཝ་ད་ང་བཅས་ར་གི་རྒྱལ་ཁབ་ནང་རིན་མེད་སྟོང་པ་ཨིན། རིན་མེད་སྟོང་པ་ཟེརཝ་ད་ཧ་ཟེར་ཞུ་མིན་འདུག། འདི་དང་བསྟུན་ཏེ་སྦེ་གི་དཀའ་ངལ་དང་གདོང་ལེན་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ད་དཀའ་ངལ་ཨ་ནི་འདི་ཚུ་ཏེ་ང་ར་གི་གནས་ཡུན་ཅིག་ད་རེས་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་ཨ་ནི་ཚུ་སེལ་ནི་ནང་ལུ་ང་གྲ་སྒྲིག་ཨིན། ང་གིས་སེལ་ཚུགས་ནི་མས་ཟེར་གི་བློ་སྟོབས་ཅིག་ག་དེ་སྦེ་ཤར་དོ་ག་ཟེར་མི་ཅིག། ང་ར་གི་བསམ་འཆར་འདི་ད་ང་གིས་ཨ་ནེ་སྦེ་ད་ཟླཝ་བཞི་དེ་ཅིག་ཡར་སོང་ལས་ང་ནཱ་འཛུལ་ཏེ། ཟླཝ་བཞི་འབདཝ་ད་ལུ་ང་གིས་ང་བཅས་ཕར་ལུ་ཀི་ལི་ནི་ཀཱལ་ཌི་པཱརཊ་མེནཊ་22ཡོད། དེ་ལས་མེན་ཊེ་ནེནསི་ཌི་པཱརཊ་མེནཊ་ཡོད། དེ་ལས་ཨེཌ་མིན་ཨེནཌ་ཕའི་ནཱནསི་ཡོད། ག་ར་དེ་གཅིག་ཁར་ང་གིས་ཌི་པཱརཊ་མེནཊ་ཌི་པཱརཊ་མེནཊ་སོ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 ་སྦེ་ཁ་སླབ། ཁོང་ལུ་སྟབས་བདེ་སྡུག་ག་དེ་སྦེ་ཡོདཔ་ཨིན་ན། ཁོང་གི་མནོ་བསམ་ག་དེ་སྦེ་ཡོདཔ་ཨིན་ན། ཁོང་གི་ལྟ་བ་ཅིན་ག་ཅི་བཅོ་དགོཔ་ཨིན་ན། ག་ཅི་བཞག་དགོཔ་ཨིན་ན། ང་བསྟུན་གྲོས་རྐྱབ། དོགས་གཞི་ང་ག་ར་ཁ་སླབ། དེ་ལས་ཁོང་སྔོན་མ་ལས་ར་ལཱ་འབད་སྡོད་མི་སི་ནི་ཡར་འདི་ཚུ་དང་གཅིག་ཁར་ཁ་སླབ་ཨ་ནི་སྦེ་འབད་ནི། ཏེ་ང་གིས་ཨ་ནི་སྦེ་བལྟཝ་ད་ལུ་མ་པ་གནམ་མེད་ས་མེད་ད་ཅི་མི་སྟོབས་ཀྱི་སྐོར་ལས་ཁ་སླབ་འགྱོཝ་སྨོ་ལགས། ད་མི་སྟོབས་འདི་དེ་འཕྲོ་ལས་འབད་ཚུགསཔ་ག་གིས་ཏེ་མིན་ནུག་པ་ལགས། དེ་འབདཝ་ད་ལུ་ཕར་ལུ་ཞབས་ཏོག་ཕུལ་ནི་ཨིན་རུང་འདྲ། དེ་ལས་ཕར་ལུ་སྨན་ཁང་ལྟ་ས་མཐོང་ས་སྡོད་ས་འབད་དེ་འབད་རུང་འདྲ། དེ་ལས་འདི་དང་བསྟུན་ཏེ་སྦེ་ང་བཅས་ར་སྨན་ཁང་ནང་ལཱ་འབད་མི་འདི་ཚུ་གི་ཝེལ་ཕེར་དང་ཁོང་གི་ཁོང་ལུ་གྲོགས་རམ་བཟུམ་ཨ་ནི་འབད་ནི་གི་འདི་ཏེ་ང་གིས་ཨ་ནི་སྦེ་བལྟཝ་ད་འབད་མ་ཚུགསཔ་འདི་ག་ནི་མིན་ནུག་ལགས། ག་ར་འབད་ཚུགས་པས་ལགས། ཏེ་འདི་འབདཝ་ད་ལུ་ཕར་ལུ་བཅོ་ཁ་རྐྱབ་དགོཔ་དེ་ལས་ལམ་ལུགས་བཟོ་དགོཔ་ཨ་ནེམ་ལེ་ཤ་འདུག། ད་ང་ཏི་རུ་མ་འགྱོ་མི་གི་ལཱ་འབད་ཚུགས་པའི་གི་ལམ་ལུགས་བཅོ་ཁ་རྐྱབ་དགོཔ་དེ་ལས་མེདཔ་ཚུ་ཡོདཔ་བཟོ་ནི་གི་ད་དཔེར་ན་ང་བཅས་ཕར་ལུ་མི་ཊིང་ཅིག་དེམ་འབད་དེ་འབད་རུང་ད་ལྟོ་ད་རང་རང་ས་བློ་ལྡན་གྱི་སྦེ་ཁྲོད་ལས་ང་མི་ཊིང་ཅིག་རྐྱབ་ནི་ཟེར་མནོ་སྦེ་དེ་ལས་ཨ་ནི་དེམ་འབདཝ་མས་ལགས། ད་མི་ཊིང་ག་དེ་སྦེ་འབད་ནི་ན་ག་གིས་ག་གི་མི་ཊིང་འབད་ནི་ན་ཏེ་འདི་ཨ་ནི་གི་པོརོ་སེསི་འདི་ག་དེ་སྦེ་ད་ག་ནི་མིན་ནུག་པ་ལགས། ཏེ་ཨ་ནི་ཚུ་ག་ར་ང་བཅོ་ཁ་རྐྱབ་དོ་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ཏེ་ཞབས་ཏོག་ཞུ་ནི་ཨ་ནི་ཚུ་ག་ར་འབད་ཚུགས་པའི་ལཱ་མས། འབད་མ་ཚུགས་དོ་མིན་ནུག། གཙོ་བོ་གཙོ་བོ་འདི་ར་མ་དངུལ་འདི་ཁག་ཆེ་ལགས། ཏེ་ད་རེས་ཀྱི་བ་ཇེཊ་ཀྱི་ནང་གནམ་མེད་ས་མེད་ཚུད་མ་ཚུགས་པས། ད་མ་འོངས་པ་ལུ་ང་བཅས་བ་ཇེཊ་བཟོཝ་ད་ལུ་ང་ར་གི་ཧོངས་ལས་འདི་ཏེ་ང་བཅས་ཁག་ཆེཝ་ཅ་འདི་ཚུ་མ་ཚུད་ཚུདཔ་སྦེ་ར་ཏེ་ལོ་ལྟར་གྱི་བ་ཇེཊ་ནང་ལུ་བཙུགས་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཏེ་མ་པ་རུང་བློན་ཆེན་གྱིས་ལེགས་ཤོམ་སྦེ་གསུངས་ཏེ་ར་ཡོད། རྒྱབ་སྐྱོར་ག་ཅི་དགོཔ་ཅིག་སླབ་ཟེར། ཏེ་འདི་བཟུམ་མའི་ང་བཅས་ར་བློན་པོ་ཏེ་འདི་བཟུམ་མའི་ང་བཅས་ར་དངུལ་རྩིས་ལྷན་ཁག་ཨིན་པས། ཏེ་ད་རྒྱབ་སྐྱོར་ཡར་མ་ཞུ་ན་ག་ཏེ་མིན་ནུག། ཏེ་ང་ར་གི་མནོ་བསམ་འདི་ཏེ་ག་ར་འབད་ཚུགསཔ་ར་འདུག་ཟེར་མནོ་དོ་ལགས། ལགས་ལགས། ད་གསོ་བའི་ཞབས་ཏོག་ཟེརཝ་ད་ལུ་ག་ར་གིས་གཙོ་རིམ་ཅན་ཅིག་སྦེ་ར་ཆ་བཞགཔ་ཨིན་ཟེར། གཞུང་ག་བྱོན་རུང་གསོ་བ་དང་ཤེས་རིག་འདི་ཟེར། དེ་ལས་འགོ་དཔོན་ག་བྱོན་རུང་གསོ་བ་དང་ཤེས་རིག་འདི་ཟེར་ཨ་ནི་སྦེ་གསུངས་པས་ཟེར། ཨ་ནི་འབདཝ་ད་ནཱ་ལས་ཕར་འཆར་གཞི་གི་རིམ་པ་ཚུ་མ་བཏུབ་བཏུབ་སྦེ་སྒྲིག། འཆར་དངུལ་འདི་ཚུ་བགོ་བཀྲམ་མ་བཏུབ་བཏུབ་སྦེ་ཐོབ་སྟེ་གི་སྦེ་ནཱ་གི་འཆར་གཞི་རེ་བ་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ད་ད་རེས་ནཱ་གི་ནཱ་ལུ་གསུང་མི་འདི་ཚུ་ཁ་གསལ་སྦེ་ར་མ་ལུས་པར་ཞིནམ་ལས་དུས་དང་དུས་སུ་ལུ་ག་དེ་སྦེ་འགྱོ་དོ་ག་ཅིག་ལོག་སྟེ་ང་བཅས་ཀྱིས་ཞུཝ་ད་ཞུཝ་ད་ལུ་ནཱ་བྱོན་ཏེ་གི་སྦེ་བཀའ་དྲིན་བསྐྱང་དགོ་ཟེར། ད་རེས་ལས་རིམ་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ལགས། ནཱ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཉ་རྒྱས་པའི་ཁྲིདཔ་ཨིན་པས་ཟེར། ནཱ་གིས་ཨ་ནི་སྦེ་ལམ་སྟོན་གནང་མི་འདི་ཕ་གངས་ལྗོངས་བུ་ཡི་ལམ་ཨིན་པས་ཟེར། ནཱ་བུ་གིས་ཨ་ནི་སྦེ་ཟེར་རྒྱག་ཚུགས་མི་འདི་རྟིང་དང་འོང་མི་ཚུ་གིས་རིམ་པ་བཏེགས་ཏེ་གི་སྦེ་ཕྱག་ཞུ་བ་ཅིན་ང་བཅས་ར་གསོ་བའི་གི་དཀའ་ངལ་འདི་ལེགས་ཤོམ་སྦེ་ཞུ། ཞབས་ཏོག་འདི་མ་བཏུབ་བཏུབ་སྦེ་ཐོབ་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད། སྲིད་འཛིན་གྱི་ཕྱག་འགན་བཞེས་མི་ལུ་བཀྲ་ཤིས་བདེ་ལེགས་ཟེར། མཇུག་ར་ཨ་ནི་ཞུ་ནི་ཨིན་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རང་ཟླ་4པའི་ཚེས་10སྤྱི་ཟླ་6པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་སོགས་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟོན་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱི་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་ཉིནམ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཟེར་མས། དེ་འབདཝ་ལས་འབྲུག་མི་ཆོས་སེམས་ཅན་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་རང་སོའི་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་སློབ་དཔོན་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་13ལས་17སྐོར་ཕུག་སྤྱི་འོག་གཉིས་ནང་ལོ་ལྟར་གནང་སྲོལ་ཡོད་པའི་སྐོར་ཕུག་སྒྲུབ་སྡེ་རྒེད་འོག་བླམ་གི་དབུ་བཞུགས་ཀྱི་ཐོག་ཉིན་གྲངས་ལྔ་གི་རིང་ལུ་གནང་ནི་ཨིནམ་ལས་ཉིནམ་གཞུང་སྤྱི་འོག་གཉིས་ཀྱི་ཚོགས་པ་གིས་གཙོས་པའི་མི་སེར་དམངས་དང་རྩོད་དཔོན་གྱིས་གཙོས་པའི་ཞབས་ཁྲ་རྐྱབ་མི་དང་འཆམ་པ་ཚུ་གཏེར་ཆེན་པདྨ་གླིང་པའི་གདན་ས་ལྷུན་གྲུབ་ཆོས་དར་གླིང་གི་སྒྲུབ་སྡེ་ནང་བྱོན་གནང་ཟེར་མས། དེ་ཡང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླ་མ་ནོར་བུ་རྒྱ་མཚོའི་དྲག་པོའི་སྦྱིན་སྲེག་དང་ཞི་བའི་སྦྱིན་སྲེག་གུར་དྲག་གི་གཏོར་རྒྱབ་ལྷག་པར་དུ་སྐུ་འཆམ་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཕྱག་མཆོད་ཕུལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་འདི་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, this is the English news segment of the BBS. I'm Pup Khem. In our main stories tonight. His Majesty the King grants ta to appoint new ambassador and High Court justices. GST comes into effect, replacing sales tax system. And Paro District Court sentences two individuals to up to 6 years in prison for smuggling dollars. His Majesty the King granted ta to appoint a new ambassador to the permanent mission of the Kingdom of Bhutan to the United Nations in New York and new justices of the High Court. Tenzin Rondel Wangchuk, who was serving as Director General at the Ministry of Foreign Affairs and External Trade, was appointed as Ambassador of the Kingdom of Bhutan to the Permanent Mission of the Kingdom of Bhutan to the United Nations in New York. His Majesty also granted ta to appoint Phuba Dorji, formerly Registrar General of the Supreme Court, Gembo Tashi, formerly Chief Judge of the Sarpang District Court, Rinchen Penjor, formerly Drangpen of the Haa District Court, and Pelden Wangmo, formerly Judge of the Family and Child Bench in Thimphu, as Justices of the High Court. This is Sangay Chezom for BBS News. The government has scaled down its $100 million entrepreneurship fund to $50 million. The Minister for Industry, Commerce and Employment, during the Meet the Press session yesterday, said the decision was made after assessing the utilization capacity of local startups and cottage and small industries. Relevant agencies have finalized two agreements related to fund investment and capacity development, which are currently under cabinet review. The fund is meant to help Bhutanese startups and small businesses grow into strong, scalable companies. འབྲུག་གཞུང་གིས་དེ་ནང་ལུ་ས་ཡ་25མ་རྩ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཏེ་ད་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་ཅིག་དེ་གདམ་ཁ་རྐྱབ་ས་ཨིན། ཏེ་ད་ཕར་དེ་ག་ཅི་གི་ཐད་ལས་ The Royal Government of Bhutan will contribute 25 million US dollars, while the identified global venture capital firm will invest the remaining $25 million. The firm has been identified based on its experience and capability, and together we will invest a total of 50 million US dollars. Preparations are underway and all required documents are currently being finalized. སྲིད་བྱུས་ཀྱི་ཐབས་བྱུས་ཀྱི་ཏེ་ད་ལས་ཁུངས་ཅིག་ཡོད། ཁོང་ག་ར་ད་ང་བཅས་རའི་གི་རྒྱལ་སྤྱི་གི་ཨ་ནི་ཝེན་ཅར་ཀེ་པི་ཊལ་ཕརམ་འདི་དང་གཅིག་ཁར་སྡོད་དེ་གིས་ང་བཅས་ཀྱིས་གན་རྒྱ་གཉིས། We have finalized almost two agreements ལགས། The government is considering involving the FCBL to buy potatoes from farmers. The corporation would store and distribute the produce to domestic markets and public institutions, providing relief to farmers struggling to sell their harvest. As of Friday, nearly 1,900 metric tons of potatoes remained unsold in five districts. The government is also engaging local traders. According to the Agriculture and Livestock Minister, many farmers held back stocks for over two months, expecting higher prices despite repeated advisories from the FCBL. This led to hoarding, price competition from the Indian potatoes and low demand once fresh supplies entered the market. ང་བཅས་ར་ནང་ལུ་ཀེ་བ་ཐོན་པའི་གི་དུས་ཚོད་ལུ་རོགས་རྒྱ་གར་རྒྱལ་ཁབ་ནང་ལུ་ཀེ་བ་ཐོན་ནི་མིན་འདུག་ལགས། ཨ་ནེམ་ཅིག་ཁར་ལུ་ཁོང་གིས་མར་མ་ཐོན་པའི་གི། In our production season, India does not produce potatoes. If farmers are able to sell before India's harvest begins, it would greatly benefit both the farmers and the government. Going forward, we will continue to do our best, and we hope farmers will also follow the advice of the government and relevant institutions so that we can work together. འདི་ཁག་ཆེ་ཟེར། ད་འདི་ཚུ་འདི་ང་བཅས་ར་གིས་ད་ལྟོ་ཐད་ཀར་ད་ལྟོ་སྟབས་མ་བདེཝ་ཡོད་མི་དཀའ་ངལ་སེལ་ནི་གི་དོན་ལུ་འདི་ཚུ་ཐབས་ལམ་སྒྲིག་སྟེ་གི་སྦེ་ང་བཅས་ཕུལ་དོ་ལགས། A five-member inquiry team from the police is conducting a thorough investigation into the Narcotic Drugs and Other Vices Division of the police following the death of a 33-year-old detainee. Around seven police personnel are being questioned. The Home Affairs Ministry shared this yesterday during the Meet the Press session. The ministry says it will await the inquiry team's investigation report and, based on the committee's recommendations, appropriate actions will be taken against those found responsible. The detainee died in November last year after spending nine days in the intensive care unit at the National Referral Hospital following injuries allegedly sustained after jumping from a moving police van. ང་བཅས་ཀྱི་གྲུབ་འབྲས་ད་ལྟོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས། The investigation report has not yet been completed. Once it is finalized, the police will review the committee's recommendations. The Royal Bhutan Police is a trusted institution, and at this stage, the Ministry of Home Affairs does not see the need to intervene. However, depending on the recommendations and if required, the ministry will plan and take further actions accordingly. འདི་ཚུ་དུས་དང་བསྟུན་ཏེ་སྦེ་བརྩམས་ཏེ་སྦེ་ཏེ་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། The country officially rolled out goods and services tax today. The new GST regime replaces the existing sales tax structure with a single 5% consumption tax on most goods and services. However, many still seems confused about the taxation. All everyday goods and services are now subject to GST. However, essential items such as rice, salt, cooking oil, sanitary napkins, wheelchairs, and key services like education, health, and select financial services remain exempt. In addition, GST can only be levied by businesses with annual turnover of 5 million ngultrum registered with the Department of Revenue and Customs. Registered businesses should display their GST registration certificate at their premises. Unregistered businesses are not permitted to charge the 5% GST to consumers on the sale transaction. While some people have a basic understanding of GST, many remain uncertain about the system. GST གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི། The GST could be a problem for us because in the end, we are the consumers who have to pay the tax. I feel that this 5% tax could affect poor people. འོང་ཟེར་མནོཝ་མས་ལགས་ངེའི་ཁ་ཐུག་ལས་འབད་བ་ཅིན། The rollout is taking place at eight regional revenue and customs offices across the country, including Thimphu and Phuentsholing. The GST rollout is supported by the Bhutan Integrated Taxation System, or BITS, an online portal that enables businesses to register, file returns, and make payments digitally. In Phuentsholing, the country's primary trade gateway, a brick consignment was the first import cleared under GST at the mini dry port. Officials completed all customs formalities, including entry procedures, submission of the import declaration, document verification, tax calculation, physical inspection, and tax payment. Once these were completed, the consignment was successfully released. Business owners said that although the system may be challenging initially, they hope it will improve transparency, accountability, and efficiency. ཕན་ཐོགས་ཟེར་མི་ཅིག་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་འདི་ག་ཏེ་ལས་སྦེ་ག་དེ་སྦེ་འོང་འབབ་བཟོ་ཡི་ག། It will definitely be helpful for the country as well as the people. There will be transparency. Another thing is that everything is going to be online. Every cash-related task have to be routed through proper channel. Every income and the tax amount will be clear, thereby benefiting the country at large. ཏེ་ཏི་རུ་ཕར་གཞུང་ལུ་ཁྲལ་ག་དེ་སྦེ་བཏབ་ནུག་ག་ཏེ་ཨ་ནི་མཁྱེན་ནི་མས། While officials hope the new GST will bring transparency and efficiency, many consumers remain uncertain about the system. Questions about which items are taxed, how much they will pay, and how it affects daily expenses are still on people's minds. This is Kinley Bidha for BBS News. Meanwhile, the Gelephu Mindfulness City will remain outside the GST framework for the time being. This means businesses operating within the GMC will not be required to register for GST for now. Instead, GMC will continue to follow the existing Bhutan sales tax system. This is to support businesses and investors during the city's early development phase. GMC governor announced this decision yesterday during a meeting with business representatives in Gelephu. Governor Tashi Dr. Lotay Tshering said that tax laws are closely linked with other regulatory frameworks, many of which are still evolving within the GMC. ཀམ་པ་ནི་50་དེ་ཅིག་ཨེཔ་ལི་ཀེ་ཤཱན་ཡོད་ས་ལས་27་བརྒྱད་ཅིག་རེ་ཇིས་ཊར་འབད་ཚར་ཡི། ལ་ལུ་འབད་ཡི་ག། Of about 50 international companies, some 27 to 28 have already registered with GMC, while others are in process. Since other laws in GMC are still evolving, we cannot simply introduce tax laws at this stage. We are being very careful and for now will continue to follow the BST system. ད་ལྟོ་མ་ཚབ་ཇི་ཨེསི་ཊི་འདི་མེན་པར་བི་ཨེསི་ཊི་ར་འདུག་ཟེར། Concerns over road safety, rising operational costs, and the quality of public transport were some issues raised during a meeting between bus operators and the Infrastructure and Transport Ministry today. The meeting was held following four bus accident cases in the last two months. The Minister of Infrastructure and Transport said that ensuring road safety is a shared responsibility. He said a safe and reliable transport system in the country is crucial to avoid losing lives on the roads. Currently, there are more than 300 registered passenger buses in the country. ད་ཁོང་ལུ་ད་དྲན་གསོ་བཟུམ་ཅིག་སྦེ། It serves as a reminder about responsibility and accountability. When I say this, it doesn't mean that the bus operators are the only responsible and accountable. It was also to discuss their inconveniences and let us know what kind of support are required from the ministry, BCTA, and officials in the field and from themselves and the drivers. ང་བཅས་འདི་གི་སྐོར་ལས་ཨིན་ཟེར་ཞུ་ནི་སྦེ་ལགས། Bus operators raised concerns over rising costs due to implementation of the goods and services tax, citing a 5% increase in fuel prices. They also said that there is need for green tax exemption for passenger buses, which could help them invest in higher quality buses. Poor road conditions, especially after landslides and roadblocks, were cited as another risk factor for accidents. ཧེ་མ་འབད་བ་ཅིན་ག་རི་ད་ང་བཅས་ཀྱིས་ཊོ་ཡོ་ཊ་ཀོསི་ཊར་བཙུགས་ཏེ་ར་ཨིན་རུང་། Initially, we could operate with Toyota Coaster buses as the price of the bus was fair. Today, as the buses are upgraded to Euro 6 from Euro 4, The price of the buses has also increased to almost 7 million from around 4 million in the past. All operators cannot buy those buses. ཏེ་ཀུན་མཉམ་གྱི་ཨོ་པ་རེ་ཊར་ཀུན་མཉམ་གྱིས་ཏེ་བཙུགས་མི་ཚུགས་པས་ལགས། ད་རིས་ལས་འགོ་བཟུང་སྟེ་ང་བཅས་ཀྱིས་མང་ཁུལ་ལུ་ལགས་མང་ཁུལ་བླུགསཔ་ད་ལུ་ལགས་ད་5%་བཀལ་ཏེ་ཡོད་ཟེར་ཞུ་ནི་ལགས། From today, when we refuel, a 5% tax is imposed on the fuel. When we refuel for 100 ngultrum, 5 ngultrum gets deducted. We raised this issue in the meeting today. The officials say they will review on increasing the bus fare after submitting a proposal to the government. སྙན་ཞུ་འབད་ཞིནམ་ལས་གཞུང་ལུ་སྙན་ཞུ་འབད་ཕུལ་སྦེ་ཏེ་ཁོང་གིས་གསན་བྱུང་ཟེར་ཞུ་ནི་ལགས་གསུངས་ཏེ་ལགས་ང་བཅས་ལུ། ད་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ད་ཏེ་ག་རི་གཅིག་ལུ་ཁྲལ་གཉིས་ཕོག་དོ་བཟུམ་ཅིག་མས་ཟེར་ལགས། The previous bus owner got the tax exemption because his intention was to serve the public. Even when I bought the bus from him, my intention was not of my own profit, but to serve people. For that reason, I don't feel that I was liable for the tax I paid during ownership transfer. མི་སེར་གྱི་ཞབས་ཏོག་ཕུལ་ནི་གི་དོན་ལུ་སྦེ་ང་གིས་དེ་སྦེ་འབད་འབདཝ་ཨིན། ད་ཨ་ནི་འབདཝ་ད་ལུ་དེ་ཅིག་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ང་ལུ་དེ་སྦེ་ཕོག་དགོ་པའི་དེ་ལམ་ལུགས་ཅིག་ང་གིས་མ་མཇལ་ཟེར། The ministry acknowledged the concerns and said it would study proposals from the operators and review all issues including GST, green tax, bus quality and road conditions with the aim of improving public transport safety and efficiency nationwide. The Infrastructure and Transport Minister plans to hold a separate meeting with the passenger bus drivers to discuss their issues in the coming days. This is Kezang Chopel for BBS News. In two separate cases, the Paro District Court has sentenced two individuals to 5 and 6 years in prison for attempting to smuggle huge amounts of US dollars. Both were intercepted at the Paro International Airport last year while traveling to Thailand. The judgments were passed on Monday. In July last year, customs and airport security personnel intercepted 49-year-old Pemgem during final screening at Paro International Airport after suspicious images resembling currency were detected in her trolley bag. Further inspection revealed 140,000 US dollars concealed in 14 packets. The women had failed to declare the currency as required by law. As the currency was not successfully smuggled out of the country, the court sentenced her to 5 years in prison. According to the Foreign Exchange Rules and Regulation 2022, a person may take out of Bhutan foreign exchange in the form of traveler's cheque, bank draft or bank notes up to 10,000 US dollars or its equivalent in foreign currency at any one time. Any amount exceeding that shall obtain a clearance from the RMA and declare at the Department of Revenue and Customs. In a similar incident in September last year, custom officials intercepted 50-year-old Yeshe Namgay at the Paro International Airport. Authorities recovered 360,000 US dollars from his suitcase during final screening. The court sentenced the man to 6 years in prison. For Tashi Deka, this is Devika Pradhan for BBS News. The High Court has upheld the Thimphu District Court's judgment in the murder of a 25-year-old woman at Changangkha in Thimphu. Reaffirming the District Court's ruling, the High Court found 33-year-old Lekden D. Dorji guilty and upheld the sentence of life imprisonment. The judgment was delivered on Tuesday. The incident occurred in March 2024. In the district court's judgment passed in October last year, the court rejected claims that he was mentally unsound and stated that he was mentally competent and fully aware of his actions at the time of the crime. Lekden D. Dorji had then appealed to the High Court, arguing that he suffered from significant intellectual disability associated with autism spectrum disorder and was therefore mentally incompetent at the time of the offence. Beekeeping may soon become a new source of income for farmers of Mikuri village in Dungmin, Pemagatshel. A week-long beekeeping training was recently conducted for farmers, equipping them with practical skills to venture into beekeeping. For 7 days, a small group of farmers gathered with a shared purpose to learn, adapt, and create new opportunities from nature itself. The beekeeping training opened a fresh chapter for farmers from Mikuri in Dungmin Gewog, introducing them to sustainable beekeeping practices. Bees play a vital role in pollination by transferring pollen between plants. This helps improve food yield and supports better growth of our vegetables. For the 10 participants, the training was more than just skill development. It offered a sustainable livelihood option that works in harmony with the environment and strengthens agricultural productivity. Firstly, it benefits our natural environment. Secondly, I learned how to earn income through honey production and its management. I am very happy to have gained this knowledge. During the training, participants learned hive management, colony care, honey harvesting techniques, and the critical role of bees in enhancing agricultural output through pollination. In the traditional method, bees were kept in a single box for both breeding and honey. With the modern system, an additional box is placed on top for honey harvesting. Only the top box is harvested, ensuring hygiene and preventing contamination. Encouraged by the new knowledge, participants say they are now confident to start beekeeping in their own villages. With favorable climatic conditions and growing demand for organic products, beekeeping is expected to boost household income while promoting sustainable farming practices. As the training concludes, the journey is just beginning. Soon the gentle buzz of bees will echo across Dungwing Gewog, signaling not just honey production, but resilience, sustainability, and a sweeter future for local farming communities. For Thinley Dorji in Pemagatshel, this is Singye Dema, BBS News. The Happiness Center in Phuentsholing welcomed the new calendar celebrating healed hearts and battles won against alcohol and drug addiction. The New Year celebration had no alcohol, only reflection, gratitude and resolve. It is the last day of 2025. 36-year-old Chadon Namgyal, the in charge of the Happiness Center, led members in preparing for the New Year celebration. Chado once lived with addiction. He slipped into it during his high school years, driven by youthful curiosity. Years of struggle followed until he found support at the same center. Recovery did not end with rehabilitation. Chado credits the center's focus on aftercare for preventing relapse, something many recovering addicts struggle to overcome. Today, Chado gives back to the place that gave him a second chance. Recognizing the importance of aftercare, the center celebrates the New Year as part of its aftercare initiative. It creates a safe space for the recovering addicts to heal, rediscover joy, and celebrate life like anyone else. ད་རིས་ནཱ་གི་ཨ་ནི་བཟུམ་གྱི་ཨོར་ག་ནའིཛ་འབད་དགོ་མི་འདི་ར་ལགས། The main objective of the program is to let people know that drugs and alcohol are not a necessity. These are not needed to enjoy and celebrate. So I feel it is something that is made up in our mind, because I now don't need them anymore. All that you need is moral support. ཅིག་ནང་ལུ་ཨེན་གེཇ་འབད་འབདཝ་ད་ལུ་ང་ལུ་དགོཔ་ཟེར་ར་མིན་ནུག་པ་ལགས། Many members like Chado say joy and happiness do not come from alcohol or drugs, but from within. This is my second year celebrating the New Year without alcohol or abusing substance. The celebration shows that we can enjoy ourselves without alcohol or drugs. I was once addicted, and we believed there was no fun without them. We try to keep the safe. We want to assure the safety of our recovering members and those who are currently residing at the center availing themselves of the services, because times like these carries high risk of relapse. Our members need care, entertainment, and a sense of belonging. When they cannot celebrate while others do, the risk increases. Thromde officials and other local authorities joined the celebration in support of the program. Their presence offered encouragement and reassurance to the recovering members. As the year ends, the celebration at the Happiness Center becomes more than the start of a new calendar. It marks progress over past struggles. For Kinley Dem in Phuentsholing, Tshering Zam, BBS News. A recap of the main stories. His Majesty the King grants THAR to appoint new ambassador and justices. GST comes into effect, replacing sales tax system. And Paro District Court sentences two individuals to up to 6 years in prison for smuggling dollars. In the weather forecast, partly to mostly cloudy weather is expected over the country, with light rain and snow over northern and high altitude passes of western, central and northeastern regions towards evening and night hours during the next 3 days. Wind gusts are also likely over isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Mendrel Isuna Chiwog of Dokar under Paro Dzongkhag due to the voluntary resignation by the incumbent Tshogpa. The poll day for this by-election in Mendrel Isuna Chiwog is scheduled on 29th of January 2026. For further details, the interested candidates and eligible voters of Mendrel Isuna Chiwog under Dokar Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the Local Area Plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 AM at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Jigme Dorji Wangchuck National Referral Hospital, JDWNRH, is the last line of defense for healthcare in the country. The hospital not only caters to the patients living in Thimphu, but also patients across the country as a referral case. However, the hospital continues to face challenges. To discuss challenges at the hospital and also ways forward to tackle these challenges, we have Doctor Pem Namgyal, the president of the National Referral Hospital and the Khesar Gyalpo University of Medical Sciences. Welcome, Doctor. First of all, without any further ado, I would like to move on to the first question I have. The first issue when it comes to National Referral Hospital is the waiting hours. This is an issue that has been talked about rigorously by people. So regarding that issue, how is it that despite having new measures such as the token system and the appointment system, that the issue still continue to persist? Thank you. First of all, Madam Singye, good evening to you. And I want to thank you and the BBS for giving me the opportunity to come and talk here. And to our listeners across the country, a very good evening. I think this is an issue that has been highlighted by everybody, and it's real. There's no denying about it. I would say there are two primary reasons why we have this situation. Number one, JD serves not just people in and around Thimphu. JD is the National Referral Hospital, and not only referred cases, but essentially we have cases from all over the country just simply walking into JD. So the number itself is just simply large. And therefore, of course, people have to wait longer because you have more people. And coupled with that is that if we are going to meet the requirement of all these people, then we need to increase the number of doctors available so that they can see them. Of course, there are constraints related to that. But having said that, I want to highlight what are some of the steps that we are taking. So, first, this appointment system was created so that people have the option to call up, make an appointment, and come at the appointed hour. I think this has led to definitely a reduction in the crowd there. Before, what we have is that people who come at 6 o'clock in the morning, often with their OPD card or the OPD book, and they would keep it there even if they're not sitting, or they would line up, and the line would extend from the reception all the way outside as well. But today you'll see lines, but you'll not see that long line, because a lot of the patients, they know that they have an appointment and they will come at the appointed hour. So it definitely works, but because we have not that many numbers of consultants seeing the patients, and the consultants want to take time to see patients well, so they feel that they should be able to devote 10 to 15 minutes and some even longer to each patient. Yes. And when you do that, obviously between 9 and 3 p.m., you can see only a certain number of patients. So I am discussing with my consultants, and I'm pushing them that they need to move this number of patients. And yesterday I had a very big discussion with them, and we agreed that the minimum that they should see in a day, even as a consultant, is at least 40. So this will increase the number of tokens available. At the same time, we are also making avenues whereby if people come and we have, say, some consultants that have finished their day's appointed thing, we are making that they have to be there till 3 p.m. to see those patients. So hopefully with some of these measures, it will ease to some extent, but I will be honest, it will not solve the problem altogether. Yeah. When you are talking about OPD time, doctor mentioned that right now the doctor sees the patient only from 9 to 5, right? But internationally, they see 9 to 3 right now. Yeah. But internationally, they see 9 to 5. Is there a possibility that we can also extend the time? Possibility, yes. But I think it's a policy call that we'll have to make. And the reason 9 to 5, 9 to 3 has been there since, I think, as far as I know, since health services began. Yes. That is how it is. And today, when you look at it, we also, unlike many sectors now that have gone to five working days a week, JD, the hospitals across the country still work six days a week, in addition to the 24-hour emergency and the inpatient. Yeah. So the OPD hours are currently restricted from 9 to 3, and then we also do Saturday, again 9 to 12 on Saturdays. Yes. So if we have to make adjustment in this, possibility is there, but I think it's a policy call that we'll have to make on that. Yes, la. Especially for JD, right? Because JD is receiving huge amount of patients, like you said, not only from Thimphu, but also across the country. So maybe a policy change where a doctor can see a patient from 9 to 5, but then that also talks about how heavy the workload be for the doctor, right? Now moving on to this, you mentioned about appointment system, right? So we also have special consultation where you pay for your service, right? So despite these services, there are complaints online about how some of these services, you have to make a call, right? So people are not receiving the call, and why, what do you think is making it so that there are so many complaints regarding the calls? Yeah. And how does the JD ensure, and how will they ensure that this kind of issue does not arise and the calls are received on time and the response is quick? Yeah. I think the complaint about the number of calls and calls not being picked, I think is because currently the technology that we have is, it is not a roving call receiver which would keep the calls and then you can pick. Actually, I think we have two mobile phones, phone numbers that have been given. So when it is engaged, talking with one, then others ring, and then when they ring, they find that this engaged. So obviously this one cannot be taken. And then what happens is when this person calls again, before him, another call may have come in. And because of that, some people definitely have faced multiple calls and still not being able to get through, and that is an issue. And we are looking at how best we can solve this. to see whether should we give more phones to deal with this, or should we look at something, technology that can receive better this sort of thing. So that is one way looking at. The other thing we are looking at how to reduce thing, and the last time when I came here for the health program once, I explained about the Thromde health centers. Yeah. We have seven such satellite clinics around Thimphu. We call Thromde health centers. Yes. We are really trying to strengthen the Thromde health centers, and we are waiting to get more doctors so that we could post more doctors to the Thromde health centers, because we want the people for their primary care, for their basic or for their first consultation to go to the Thromde health centers and not come to JD. Because we want to eventually move JD where JD will see only patients that are referred, whether from Thromde health centers, from the district or regional referral hospital. So that is where we are moving, and towards reducing the OPD in JD, we are exploring starting another clinic which is on the police helipad ground. Right. And everything is set up now. It's just we are still discussing the mechanism of how to do that. So with the strengthened Thromde health centers, with access to laboratory tests, access to all the drugs that are given from JD, and increased number of doctors available in this, we feel this overcrowding issue at JD will be resolved and we would not have. And then we should have only referred cases, which will be limited number and which will really get the attention from the concerned specialists as required or as needed, I would say. Like you mentioned, JD has the issue of overcrowding, right? Especially when it comes to emergency department. There have been This organizes that we work shifts of 8 hours each. So every 8 hours, there will be a new set that comes in. So they work for that 8 hours. Definitely in the emergency, because they are critically ill patient, and then you need much more thing. Certainly, you know, burnout is a real issue, and we don't have enough doctors to manage that. Now, in terms of are we doing anything? Currently, I have to confess, in terms of welfare, there's very little. We do not even have a cafeteria for a hospital that has got more than 2,000 staff. Staffs. And I'm running around trying to figure out how we do that. I'm looking at our staff welfare. Our staff are overworked. They are under tremendous stress with the work. Then they have families to look after. So I'm looking at all the aspects on what we can do, if not solve, at least lessen the burden that they're carrying. And I'm looking at how we can get, for example, we have multiple ICUs, adult ICU, children's ICU, then we have the emergency. So I'm trying to get more doctors recruited. And hopefully, if we succeed in getting at least 12 to 15 more GDMOs, certainly it will go a long way in easing some of these pressure on the existing doctors. Now, since we're talking only about issue, let's move on to the more positive light. Okay. Doctor, so is there any new plans and improvement that you are planning right now to make ensure that the services at the hospital is of quality and the hospital can be seen in a better light? Yeah. So not only plans, I have already put in motion several interventions. On the second day of my taking office, I walked around the hospital, and first two things I said we have to address was, if you look at doors in that hospital, this hospital is more than 20 years old, and if you look at all the doors are either broken, doesn't work, some even missing. And likewise, if you look at inside of the hospital, the paint is all peeled off, broken, damaged thing. I said, we have to fix this because visually it is so depressing actually to look at that. Yeah. So I, using whatever budget that we have at hand, I started renovation in the cabins. It's almost complete now, where we are replacing broken windows, reworking all the repair, repainting, replacing the doors. I have started the painting work within the hospital. It's ongoing. We should be finishing very soon. And then we have already made a list of all the small things that needs to be fixed. But for that, we need money. And we already estimated what we need, and we will be presenting very soon in the midterm review for a supplemental budget. And between now and June, July next year, I am confident that 60 to 70%, if not 80% of these minor issues will be all fixed. Right. So when you're talking about new paint, which means we can maybe walk in JD and the colors will be new, right? And Doctor, regarding another issue, now you talked about human resource, right? Hiring more doctors and all. And even the National Referral Hospital 2024 report states that many of the department needs human resource. They are asking for more doctors, they are asking more nurses, right? So for that, how is the hospital planning to address these issues la? Yeah. So we are looking at a short-term strategy as well as long-term strategy. Yeah. The short-term strategy, you take, for example, say nurses. We just simply don't have in the country. We are taking whatever graduates from our Faculty of Nursing Public Health, whatever is graduating from all the private nursing academies, whoever is interested and get through, we are recruiting them to fill in the gap. But what is happening is that as we bring in more, there are more leaving. You see, we have many nurses taking EOL and then eventually resigning from that. So the attrition rate is very high. My nursing superintendent tells me that in the last 2 years or more, we have lost more than 200 nurses from there. And similarly with doctors, you know, we are not having enough products coming into the system. So that is why, although RCS is trying very hard, we are not able to find young MBBS doctors coming into the system. So that is one. Now at the specialist level, the KGUMS, the Gesar Khyber University has started the postgraduate training, and many of our departments, we have resident doctors. We have already several graduated and working here. And in future, we are hoping that we will be able to produce enough specialists in our own country to serve our own needs. But there are certain specialties where we are not able to attract. To give you an example, gynecology and obstetrics, because the work is very strenuous, and a doctor working there has to put in a lot more hours round the clock than compared to others. And when you look at the incentives and sort of benefits thing, it is similar to across the board, whether you are doing in the intensive area specialty or whether you are doing relatively easy area. We need to look at how we adjust and accommodate some of these things. Otherwise, we're not going to be able to attract. And then there are issues in terms of certain policies that are currently existing in terms of, you know, like opportunity for promotion, opportunity for training. Take, for example, the bond issue. Right. Many people don't want to come into postgraduate training because they said, "We don't want to because we will be basically then tied up for a very long period." And people don't want to start their life like that. They want to be able to see opportunities and give service, yes, but at the same time have the opportunity where they can rise, where they can move, where I think, Flexibility, yeah, and have the flexibility. So there are many issues that need to be solved, but I think it can be. In terms of nurses, I'm quite confident that in about a few years' time, we should be self-sufficient, because our faculty of the nursing and public health is producing. Then we have four private nursing academies now. They are producing. So we feel that from that point of view, yes, currently we have problem, but we should be able to be self-sufficient. But we still have to deal with attrition and, you know, exit from the system. Right. So, Doctor, when we are talking about human resource and gap right now, I also want to talk about the concern that people have raised regarding how the foreign workers, the foreign healthcare professionals at not only JD but across the country receive more incentive and more compensation compared to our health professionals, right? So as someone in the system or healthcare system right now, would you tell us why do you think there is a need for such differences? Yeah. So we are not recruiting foreign workers because we have plenty in the country. Yeah. We are recruiting foreign workers because we just simply don't have the people. I talked about nurses, the shortage of nurses. We just don't have it. So the way we are addressing that, the short term, is that with the support from the Government of India, we are recruiting Indian nurses. We have recruited 28 already. Yes. Just last week, we have completed interview for about 70 more. So they will be coming in. So this we are looking at as a short-term gap filling to fill up critical areas. For example, we have many critical areas like adult ICU, pediatric ICU, emergencies, where we need skilled nurses, but many of our skilled nurses are gone. The young ones need to be trained to be able to take up that. And some of these, the nurses that we are recruiting from outside, we are looking at their work profile, their experience, so that they can fit. And many of these nurses from India are very highly experienced nurses. So we think that this is very important. Now, people complain that why they are being paid. I think, to me, it is very simple, you know. Why are people going to Australia? Because they make better money there, no? Why would anybody come to work in Bhutan if they're going to be getting the more or less same salary that they're getting in India, let's say, if we bring Indian? So we have to create that incentive that can attract people and have people want to come and work. I understand our locals feel a little bit disenchanted with that. They think that we're doing the same work, but we're getting paid less. But I think if you flip the coin, why would a nurse or a doctor want to go and work in America, or for that matter, let's say UK? Because you get paid better there, no? So to me, it's a illogical logic to say that this is not fair. Right. So, Doctor, apart from that, you are also planning for a new initiative such as the restriction of visitors at the hospital. Would you talk about that? Okay. There are a few things that I want to highlight and hopefully inform our public. In the hospital today, if you walk in the ward and look around, I'm sorry to say, it is a little bit like a fish market. There are so many people, attendants, visitors, just wandering around, filling up spaces, walking aimlessly around. I was told that before also the system was there, but somewhere in between it kind of fell off, restricting visitors. So effective from January going forward, I'm going to reintroduce the restriction of patient visitors, particularly into the wards. So we will have one attendant card and one visitor card. So anybody wants to come and visit, per patient, only one person will be allowed at a time. So we are going to do that. We are doing that for two reasons. Number one, we want to actually not disturb the work environment for the nurses and doctors so that they can really work comfortably with adequate space to do their work. Number two is for people actually. Hospital is a dangerous place to come. People come with young children. People come who are having already diseases they're living with. Old people, you know, thing. In the hospital, just to give an example, we have multi-drug resistant cases, which means cases for which all drugs fail. We can't treat them. We have cases like that. And these are infective organisms. And you come there, wander around, visitors come, circle around their patient. And despite our telling, "Please don't do," people don't seem to understand. But the public is exposing itself to dangerous pathogens which will be very harmful to them. And we really want to restrict so that we prevent this. So it is more a public health prevention action for the sake of the people, so that we want to keep them healthy. So that's why my request to public is, please kindly cooperate, because we have to do this. Right. So, Doctor, sadly, we might have to end our program on this note, since we are running out of time. So, hopefully, with all the new initiatives that you're planning and all the new management and implementation that you are hoping for, maybe the quality of the National Referral Hospital will eventually improve. And ensuring the quality of the National Referral Hospital not only ensures the quality healthcare of the country, but also secures the finance of our country. Therefore, hopefully, this new initiative will work out. Thank you, Doctor, for joining us today. And hopefully you will... May I say one small thing? Yeah. Thank you. I would like to emphasize that we in Bhutan are really a very lucky lot. Through generations of our kings, government has tried everything possible to ensure that people got the healthcare services, not for just one or two diseases, everything. Not only within the country, but referring outside. We are spending a huge amount of money sending outside. And I feel we are really, truly a blessed people and a blessed country, and we are very grateful to our kings for ensuring that our people are taken care of. But there are problems, I accept, but we have to look at how we can continue to build and make better to achieve the vision of our beloved king, so that our people get the best care. And we are committed, and I, for one, I'm really committed to see changes. I'm committed to see that we do everything possible to make your life, to make everybody's life who come to the hospital, and that they should get the best care that we can provide. So that's my promise. Yes, la. Hopefully, on this commitment, we end this program. This has been Singye Dolma with you so far, and thank you for joining us today. The Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Mendrel Isuna Chiwog of Dokar under Paro Dzongkhag due to the voluntary resignation by the incumbent Tshogpa. The poll day for this by-election in Mendrel Isuna Chiwog is scheduled on 29th of January 2026. For further details, the interested candidates and eligible voters of Mendrel Isuna Chiwog under Dokar Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the local area plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 AM at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I am Pupgem. In our main stories tonight, His Majesty the King grants THAR to appoint new ambassador and justices. GST comes into effect, replacing sales tax system. And Paro District Court sentences two individuals to up to 6 years in prison for smuggling dollars. His Majesty the King granted THAR to appoint a new ambassador to the permanent mission of the Kingdom of Bhutan to the United Nations in New York and new justices of the High Court. Tenzin Rondal Wangchuk, who was serving as Director General at the Ministry of Foreign Affairs and External Trade, was appointed as Ambassador of the Kingdom of Bhutan to the Permanent Mission of the Kingdom of Bhutan to the United Nations in New York. His Majesty also granted THAR to appoint Phuba Dorji, formerly Registrar General of the Supreme Court, Gembo Tashi, formerly Chief Judge of the Sarpang District Court, Rinchen Penjor, formerly Drangpen of the Haa District Court, and Pelden Wangmo, formerly Judge of the Family and Child Bench in Thimphu, as Justices of the High Court. This is Sangay Chezom for BBS News. The government has scaled down its $100 million entrepreneurship fund to $50 million. During the Meet the Press session yesterday, the Minister for Industry, Commerce and Employment said the decision was made after assessing the utilization capacity of local startups and cottage and small industries. Relevant agencies have finalized two agreements related to fund investment and capacity development, which are currently under cabinet review. The fund is meant to help Bhutanese startups and small businesses grow into strong, scalable companies. འབྲུག་གཞུང་གིས་དེ་ནང་ལུ་ས་ཡ་25་མ་རྩ་གཞི་བཙུགས་འབད་ནི། དེ་ལས་ང་བཅས་ཀྱི་ཏེ་ད་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་ཅིག་དེ་གདམ་ཁ་རྐྱབ་ས་ཨིན། ཏེ་ད་ཕར་དེ་ག་ཅི་གི་ཐད་ལས། The Royal Government of Bhutan will contribute 25 million US dollars, while the identified global venture capital firm will invest the remaining $25 million. The firm has been identified based on its experience and capability, and together we will invest a total of 50 million US dollars. Preparations are underway and all required documents are currently being finalized. སྲིད་བྱུས་ཀྱི་ཐབས་བྱུས་ཀྱི་ཏེ་ད་ལས་ཁུངས་ཅིག་ཡོད། ཁོང་ག་ར་ད་ང་བཅས་ར་གི་རྒྱལ་སྤྱི་གི་ཨ་ནི་ཝེན་ཅར་ཀེ་པི་ཊལ་ཕརམ་འདི་དང་གཅིག་ཁར་སྡོད་དེ་གིས་ང་བཅས་ཀྱིས་གན་རྒྱ་གཉིས། We have finalized almost two agreements ལགས། The government is considering involving the FCBL to buy potatoes from farmers. The corporation would store and distribute the produce to domestic markets and public institutions, providing relief to farmers struggling to sell their harvest. As of Friday, nearly 1,900 metric tons of potatoes remained unsold in five districts. The government is also engaging local traders. According to the Agriculture and Livestock Minister, many farmers held back stocks for over 2 months, expecting higher prices despite repeated advisories from the FCBL. This led to hoarding, price competition from Indian potatoes and low demand once fresh supplies entered the market. ང་བཅས་ར་ནང་ལུ་ཀེ་བ་ཐོན་པའི་གི་དུས་ཚོད་ལུ་རོགས་རྒྱ་གར་རྒྱལ་ཁབ་ནང་ལུ་ཀེ་བ་ཐོན་ནི་མིན་འདུག་ལགས། ཨ་ནེམ་ཅིག་ཁར་ལུ་ཁོང་གིས་མ་ཐོན་པའི་གི། In our production season, India does not produce potatoes. If farmers are able to sell before India's harvest begins, it would greatly benefit both the farmers and the government. Going forward, we will continue to do our best, and we hope farmers will also follow the advice of the government and relevant institutions so that we can work together. འདི་ཁག་ཆེ་ཟེར། ད་འདི་ཚུ་འདི་ང་བཅས་ར་གིས་ད་ལྟོ་ཐད་ཀར་ད་ལྟོ་སྟབས་མ་བདེཝ་ཡོད་མི་དཀའ་ངལ་སེལ་ནི་གི་དོན་ལུ་འདི་ཚུ་ཐབས་ལམ་སྒྲིག་སྟེ་གིས་སྦེ་ང་བཅས་ཕུལ་དོ་ལགས། A five-member inquiry team from the police is conducting a thorough investigation into the Narcotic Drugs and Other Vices Division of the police following the death of a 33-year-old detainee. Around seven police personnel are being questioned. The Home Affairs Ministry shared this yesterday during the Meet the Press session. The ministry says it will await the inquiry team's investigation report and, based on the committee's recommendations, appropriate actions will be taken against those found responsible. The detainee died in November last year after spending 9 days in the intensive care unit at the National Referral Hospital following injuries allegedly sustained after jumping from a moving police van. ང་བཅས་ཀྱི་གྲུབ་འབྲས་ད་ལྟོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་ཨིན་ཀུ་ཡ་རི་ཀོ་མི་ཊི་གི་ཁ་ཐུག་ལས། The investigation report has not yet been completed. Once it is finalized, the police will review the committee's recommendations. The Royal Bhutan Police is a trusted institution, and at this stage, the Ministry of Home Affairs does not see the need to intervene. However, depending on the recommendations and if required, the ministry will plan and take further actions accordingly. འདི་ཚུ་དུས་དང་བསྟུན་ཏེ་སྦེ་བརྩམས་ཏེ་སྦེ་ཏེ་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། The country officially rolled out goods and services tax today. The new GST regime replaces the existing sales tax structure with a single 5% consumption tax on most goods and services. However, many still seems confused about the taxation. All everyday goods and services are now subject to GST. However, essential items such as rice, salt, cooking oil, sanitary napkins, wheelchairs, and key services like education, health, and select financial services remain exempt. In addition, GST can only be levied by businesses with annual turnover of 5 million ngultrum registered with the Department of Revenue and Customs. Registered businesses should display their GST registration certificate at their premises. Unregistered businesses are not permitted to charge the 5% GST to consumers on the sale transaction. While some people have a basic understanding of GST, many remain uncertain about the system. GST གི་ཁྲལ་ཨ་ནི་བཟུམ་བཀལཝ་ད་འདི་ང་བཅས་ལུ་འདི་དཀའ་ངལ་འདི། The GST could be a problem for us because in the end, we are the consumers who have to pay the tax. I feel that this 5% tax could affect poor people. འོང་ཟེར་མནོཝ་མས་ལགས་ངེའི་ཁ་ཐུག་ལས་འབད་བ་ཅིན། The rollout is taking place at eight regional revenue and customs offices across the country, including Thimphu and Phuentsholing. The GST rollout is supported by the Bhutan Integrated Taxation System, or BITS, an online portal that enables businesses to register, file returns, and make payments digitally. In Phuentsholing, the country's primary trade gateway, a brick consignment was the first import cleared under GST at the mini dry port. Officials completed all customs formalities, including entry procedures, submission of the import declaration, document verification, tax calculation, physical inspection, and tax payment. Once these were completed, the consignment was successfully released. Business owners said that although the system may be challenging initially, they hope it will improve transparency, accountability, and efficiency. ཕན་ཐོགས་ཟེར་མི་ཅིག་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་འདི་ག་ཏེ་ལས་སྦེ་ག་དེ་སྦེ་འོང་འབབ་བཟོ་ཡི་ག། It will definitely be helpful for the country as well as the people. There will be transparency. Another thing is that everything is going to be online. Every cash-related task have to be routed through proper channel. Every income and the tax amount will be clear, thereby benefiting the country at large. ཏེ་ཏི་རུ་ཕར་གཞུང་ལུ་ཁྲལ་ག་དེ་སྦེ་བཏབ་ནུག་ག་ཏེ་ཨ་ནི་མཁྱེན་ནི་མས། While officials hope the new GST will bring transparency and efficiency, many consumers remain uncertain about the system. Questions about which items are taxed, how much they will pay, and how it affects daily expenses are still on people's minds. This is Kinley Bidha for BBS News. Meanwhile, the Gelephu Mindfulness City will remain outside the GST framework for the time being. This means businesses operating within the GMC will not be required to register for GST for now. Instead, GMC will continue to follow the existing Bhutan sales tax system. This is to support businesses and investors during the city's early development phase. GMC governor announced this decision yesterday during a meeting with business representatives in Gelephu. Governor Tashi Doctor Lotay Tshering said that tax laws are closely linked with other regulatory frameworks, many of which are still evolving within the GMC. ཀམ་པ་ནི་50་དེ་ཅིག་ཨེབ་ལི་ཀེ་ཤཱན་ཡོད་ས་ལས་ཁལ་གཅིག་བདུན་བརྒྱད་ཅིག་རེ་ཇིས་ཊར་འབད་ཚར་ཡི། ལ་ལུ་འབད་ཡི། Of about 50 international companies, some 27 to 28 have already registered with GMC, while others are in process. Since other laws in GMC are still evolving, we cannot simply introduce tax laws at this stage. We are being very careful and for now will continue to follow the BST system. ད་ལྟོ་མ་ཚབ་ཇི་ཨེསི་ཊི་འདི་མེན་པར་བི་ཨེསི་ཊི་ར་འདུག་ཟེར། Concerns over road safety, rising operational costs, and the quality of public transport were some issues raised during a meeting between bus operators and the Infrastructure and Transport Ministry today. The meeting was held following four bus accident cases in the last two months. The Minister of Infrastructure and Transport said that ensuring road safety is a shared responsibility. He said a safe and reliable transport system in the country is crucial to avoid losing lives on the roads. Currently, there are more than 300 registered passenger buses in the country. ད་ཁོང་ལུ་ད་དྲན་གསོ་བཟུམ་ཅིག་སྦེ། It serves as a reminder about responsibility and accountability. When I say this, it doesn't mean that the bus operators are the only responsible and accountable. It was also to discuss their inconveniences and let us know what kind of support are required from the ministry, BCTA, and officials in the field and from themselves and the drivers. ང་བཅས་འདི་གི་སྐོར་ལས་ཨིན་ཟེར་ཞུ་ནི་སྦེ་ལགས། Bus operators raised concerns over rising costs due to implementation of the goods and services tax, citing a 5% increase in fuel prices. They also said that there is need for green tax exemption for passenger buses, which could help them invest in higher quality buses. Poor road conditions, especially after landslides and roadblocks, were cited as another risk factor for accidents. ཧེ་མ་འབད་བ་ཅིན་ག་རི་ད་ང་བཅས་ཀྱིས་ཊོ་ཡོ་ཊ་ཀོ་སི་ཊར་བཙུགས་ཏེ་ར་ཨིན་རུང་། Initially, we could operate with Toyota Coaster buses as the price of the bus was fair. Today, as the buses are upgraded to Euro 6 from Euro 4, the price of the buses has also increased to almost 7 million from around 4 million in the past. All operators cannot buy those buses. ད་ཀུན་མཉམ་གྱི་ཨོ་པ་རེ་ཊར་ཀུན་མཉམ་གྱིས་དེ་བཙུགས་མི་ཚུགས་པས་ལགས། ད་རེས་ལས་འགོ་བཟུང་སྟེ་ང་བཅས་ཀྱིས་མར་ཁུ་ལུ་ལགས་མར་ཁུ་བླུགསཔ་ད་ལུ་ལགས་5%་བཀལ་ཏེ་ཡོད་ཟེར་ཞུ་ནི་ལགས། From today, when we refuel, a 5% tax is imposed on the fuel. When we refuel for 100 ngultrum, 5 ngultrum gets deducted. We raised this issue in the meeting today. The officials say they will review on increasing the bus fare after submitting a proposal to the government. སྙན་ཞུ་འབད་ཞིནམ་ལས་གཞུང་ལུ་སྙན་ཞུ་འབད་ཕུལ་སྦེ་ཏེ་ཁོང་གིས་གསན་བྱུང་ཟེར་ཞུ་ནི་དེ་གསུངས་དེ་ལགས་ང་བཅས་ལུ། ད་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ད་ཏེ་ག་རི་གཅིག་ལུ་ཁྲལ་གཉིས་ཕོག་དོ་བཟུམ་ཅིག་མས་ཟེར་ལགས། The previous bus owner got the tax exemption because his intention was to serve the public. Even when I bought the bus from him, my intention was not of my own profit, but to serve people. For that reason, I don't feel that I was liable for the tax I paid during ownership transfer. མི་སེར་གྱི་ཞབས་ཏོག་ཕུལ་ནི་གི་དོན་ལུ་སྦེ་ང་གིས་དེ་སྦེ་འབད་འབདཝ་ཨིན། ད་ཨ་ནི་འབདཝ་ད་ལུ་དེ་ཅིག་ང་རའི་གི་སེམས་ཁ་ལས་འབད་དེ་འབད་བ་ཅིན་ང་ལུ་དེ་སྦེ་ཕོག་དགོ་པའི་དེམ་ལམ་ལུགས་ཅིག་ང་གིས་མ་མཇལ་ཟེར། The ministry acknowledged the concerns and said it would study proposals from the operators and review all issues including GST, green tax, bus quality, and road conditions with the aim of improving public transport safety and efficiency nationwide. The Infrastructure and Transport Minister plans to hold a separate meeting with the passenger bus drivers to discuss their issues in the coming days. This is Kezang Chopel for BBS News. In two separate cases, the Paro District Court has sentenced two individuals to 5 and 6 years in prison for attempting to smuggle huge amounts of US dollars. Both were intercepted at the Paro International Airport last year while traveling to Thailand. The judgments were passed on Monday. In July last year, customs and airport security personnel intercepted 49-year-old Pemgem during final screening at Paro International Airport after suspicious images resembling currency were detected in her trolley bag. Further inspection revealed 140,000 US dollars concealed in 14 packets. The women had failed to declare the currency as required by law. As the currency was not successfully smuggled out of the country, the court sentenced her to 5 years in prison. According to the Foreign Exchange Rules and Regulation 2022, a person may take out of Bhutan foreign exchange in the form of traveler's cheque, bank draft or bank notes up to 10,000 US dollars or its equivalent in foreign currency at any one time. Any amount exceeding that shall obtain a clearance from the RMA and declare at the Department of Revenue and Customs. In a similar incident in September last year, custom officials intercepted 50-year-old Yeshe Namgay at the Paro International Airport. Authorities recovered 360,000 US dollars from his suitcase during final screening. The court sentenced the man to 6 years in prison. For Tashi Deka, this is Devika Pradhan for BBS News. The High Court has upheld the Thimphu District Court's judgment in the murder of a 25-year-old woman at Changangkha in Thimphu. Reaffirming the District Court's ruling, the High Court found 33-year-old Lekden D. Dorji guilty and upheld the sentence of life imprisonment. The judgment was delivered on Tuesday. The incident occurred in March 2024. In the District Court's judgment passed in October last year, the court rejected claims that he was mentally unsound and stated that he was mentally competent and fully aware of his actions at the time of the crime. Lekden D. Dorji had then appealed to the High Court, arguing that he suffered from significant intellectual disability associated with autism spectrum disorder and was therefore mentally incompetent at the time of the offence. Beekeeping may soon become a new source of income for farmers of Mikuri village in Dungmin, Pemagatshel. A week-long beekeeping training was recently conducted for farmers, equipping them with practical skills to venture into beekeeping. For 7 days, a small group of farmers gathered with a shared purpose to learn, adapt, and create new opportunities from nature itself. The beekeeping training opened a fresh chapter for farmers from Mikuri in Dungmin Gewog, introducing them to sustainable beekeeping practices. Bees play a vital role in pollination by transferring pollen between plants. This helps improve food yield and supports better growth of our vegetables. For the 10 participants, the training was more than just skill development. It offered a sustainable livelihood option that works in harmony with the environment and strengthens agricultural productivity. Firstly, it benefits our natural environment. Secondly, I learned how to earn income through honey production and its management. I am very happy to have gained this knowledge. During the training, participants learned hive management, colony care, honey harvesting techniques, and the critical role of bees in enhancing agricultural output through pollination. In the traditional method, bees were kept in a single box for both breeding and honey. With the modern system, an additional box is placed on top for honey harvesting. Only the top box is harvested, ensuring hygiene and preventing contamination. Encouraged by the new knowledge, participants say they are now confident to start beekeeping in their own villages. With favorable climatic conditions and growing demand for organic products, beekeeping is expected to boost household income while promoting sustainable farming practices. As the training concludes, the journey is just beginning. Soon the gentle buzz of bees will echo across Dungwin Gewog, signaling not just honey production, but resilience, sustainability, and a sweeter future for local farming communities. For Thinley Dorji in Pemagatshel, this is Singye Dema, BBS News. The Happiness Center in Phuentsholing welcomed the new calendar celebrating healed hearts and battles won against alcohol and drug addiction. The New Year celebration had no alcohol, only reflection, gratitude and resolve. It is the last day of 2025. 36-year-old Chado Namgyal, the in charge of the Happiness Center, led members in preparing for the New Year celebration. Chado once lived with addiction. He slipped into it during his high school years, driven by youthful curiosity. Years of struggle followed until he found support at the same center. Recovery did not end with rehabilitation. Chado credits the center's focus on aftercare for preventing relapse, something many recovering addicts struggle to overcome. Today, Chado gives back to the place that gave him a second chance. Recognizing the importance of aftercare, the center celebrates the New Year as part of its aftercare initiative. It creates a safe space for the recovering addicts to heal, rediscover joy, and celebrate life like anyone else. ད་རིས་ནཱ་གི་ཨ་ནི་བཟུམ་གྱི་ཨོར་ག་ནའིཛ་འབད་དགོ་མི་འདི་ར་ལགས། The main objective of the program is to let people know that drugs and alcohol are not a necessity. These are not needed to enjoy and celebrate. So I feel it is something that is made up in our mind, because I now don't need them anymore. All that you need is moral support. ཨིང་གེཇ་འབད་འབདཝ་ད་ལུ་ང་ལུ་དགོཔ་ཟེར་ར་མིན་འདུག་པ་ལགས། Many members like Chado say joy and happiness do not come from alcohol or drugs, but from within. This is my second year celebrating the New Year without alcohol or abusing substance. The celebration shows that we can enjoy ourselves without alcohol or drugs. I was once addicted, and we believed there was no fun without them. We try to keep the safe. We want to assure the safety of our recovering members and those who are currently residing at the center availing themselves of the services, because times like these carries high risk of relapse. Our members need care, entertainment, and a sense of belonging. When they cannot celebrate while others do, the risk increases. Thromde officials and other local authorities joined the celebration in support of the program. Their presence offered encouragement and reassurance to the recovering members. As the year ends, the celebration at the Happiness Center becomes more than the start of a new calendar. It marks progress over past struggles. For Kinley Dema in Phuentsholing, Tshering Zam, BBS News. A recap of the main stories. His Majesty the King grants Dhar to appoint new ambassador and justices. GST comes into effect, replacing sales tax system. And Paro District Court sentences two individuals to up to 6 years in prison for smuggling dollars. In the weather forecast, partly to mostly cloudy weather is expected over the country, with light rain and snow over northern and high altitude passes of western, central and northeastern regions towards evening and night hours during the next 3 days. Wind gusts are also likely over isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Mendrel Isuna Chiyok of Dokar under Paro Dzongkhag due to the voluntary resignation by the incumbent Tshogpa. The poll day for this by-election in Mendel Isuna Chiwog is scheduled on 29th of January 2026. For further details, the interested candidates and eligible voters of Mendel Isuna Chiwog under Dokar Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service is pleased to announce vacancy for the post of two assistant ICT officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the local area plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 AM at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 PM. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 PM. We are excited to present a special program on the traditional day of offering, also known as Chunipa Losar, airing on 19th January at 7 PM. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Jigme Dorji Wangchuck National Referral Hospital, JDWNRH, is the last. Thank you. First of all, Madam Singye, a good evening to you. And I want to thank you and the BBS for giving me the opportunity to come and talk here. And to our listeners across the country, a very good evening. I think this is an issue that has been highlighted by everybody, and it's real. There's no denying about it. I would say there are two primary reasons why we have this situation. Number one, JD serves not just people in and around Thimphu. JD is the National Referral Hospital, and not only referred cases, but essentially we have cases from all over the country just simply walking into JD. So the number itself is just simply large, and therefore, of course, people have to wait longer because you have more people. And coupled with that is that if we are going to meet the requirement of all these people, then we need to increase the number of doctors available so that they can see them. Of course, there are constraints related to that. But having said that, I want to highlight what are some of the steps that we are taking. So, first, this appointment system was created so that people have the option to call up, make an appointment, and come at the appointed hour. I think this has led to definitely a reduction in the crowd there. Before, what we have is that people who come at 6 o'clock in the morning, often with their OPD card or the OPD book, and they would keep it there even if they're not sitting, or they would line up, and the line would extend from the reception all the way outside as well. But today you'll see lines, but you'll not see that long line because a lot of the patients, they know that they have an appointment and they will come at the appointed hour. So it definitely works, but because we have not that many numbers of consultants seeing the patients, and the consultants want to take time to see patients well, so they feel that they should be able to devote 10 to 15 minutes and some even longer to each patient. Yes. And when you do that, obviously between 9 and 3 p.m., you can see only a certain number of patients. So I am discussing with my consultants, and I'm pushing them that they need to move this number of patients. And yesterday I had a very big discussion with them, and we agreed that the minimum that they should see in a day, even as a consultant, is at least 40. So this will increase the number of tokens available. At the same time, we are also making avenues whereby if people come and we have, say, some consultants that have finished their day's appointed thing, we are making that they have to be there till 3 p.m. to see those patients. So hopefully with some of these measures, it will ease to some extent, but I will be honest, it will not solve the problem altogether. Yeah. When you are talking about OPD time, doctor mentioned that right now the doctor sees the patient only from 9 to 5, right? But internationally, they see 9 to 3 right now. Yeah. But internationally, they see 9 to 5. Is there a possibility that we can also extend the time? Possibility, yes. But I think it's a policy call that we'll have to make. And the reason 9 to 5, 9 to 3 has been there since, I think, as far as I know, since health services began. Yes. That is how it is. And today, when you look at it, we also, unlike many sectors now that have gone to five working days a week, JD, the hospitals across the country still work six days a week, in addition to the 24-hour emergency and the inpatient. Yeah. So the OPD hours are currently restricted from 9 to 3, and then we also do Saturday, again 9 to 12 on Saturdays. Yes. So if we have to make adjustment in this, possibility is there, but I think it's a policy call that we'll have to make on that. Yes, la. especially for JD, right? Because JD is receiving huge amount of patients, like you said, not only from Thimphu, but also across the country. So maybe a policy change where a doctor can see a patient from 9 to 5, but then that also talks about how heavy the workload be for the doctor, right? Now moving on to this, you mentioned about appointment system, right? So we also have special consultation where you pay for your service, right? So despite these services, there are complaints online about how some of these services, you have to make a call, right? So people are not receiving the call, and what do you think is making it so that there are so many complaints regarding the calls? And how does the JD ensure, and how will they ensure that this kind of issue does not arise and the calls are received on time and the response is quick? Yeah. I think the complaint about the number of calls and calls not being picked, I think is because currently the technology that we have is, it is not a roving call receiver which would keep the calls and then you can pick. Actually, I think we have two mobile phones, phone numbers that have been given. So when it is engaged talking with one, then others ring, and then when they ring, they find that this engaged. So obviously this one cannot be taken. And then what happens is when this person calls again, before him another call may have come in, and because of that some people definitely have faced multiple calls and still not being able to get through, and that is an issue. And we are looking at how best we can solve this, to see whether should we give more phones to deal with this, or should we look at something, technology that can receive better this sort of thing. So that is one we are looking at. The other thing we are looking at how to reduce thing, and the last time when I came here for the health program once, I explained about the Thromde health centers. Yeah. We have seven such satellite clinics around Thimphu. We call Thromde health centers. Yes. We are really trying to strengthen the Thromde health centers, and we are waiting to get more doctors so that we could post more doctors to the Thromde health centers, because we want the people for their primary care, for their basic or for their first consultation to go to the Thromde health centers and not come to JD. Because we want to eventually move JD where JD will see only patients that are referred, whether from Thromde health centers, from the district or regional referral hospital. So that is where we are moving, and towards reducing the OPD in JD, we are exploring starting another clinic which is on the police helipad ground. Right. And everything is set up now. It's just we are still discussing the mechanism of how to do that. So with the strengthened Thromde health centers, with access to laboratory tests, access to all the drugs that are given from JD, and increased number of doctors available in this, we feel this overcrowding issue at JD will be resolved and we would not have. And then we should have only referred cases, which will be limited number and which will really get the attention from the concerned specialists as required or as needed, I would say. Like you mentioned, JD has the issue of overcrowding, right? Especially when it comes to emergency department. There have been cases where a patient who have come to the emergency department, they don't get the bed, but has to be kept at the trolley, right? So those are the incidences that happen at the emergency department. Would you tell us why this happened, first of all? And then in order to address this, are there any plans that the hospital is planning? Yeah. Thank you. I think the issue at the emergency, I think as you highlighted, is very true. And I want to say it arises because of two or three reasons. One is that structurally, the space that we have for emergency is very limited. The inpatient space is very limited. And when we get more patients, we have no beds inside because there's no space. And then we put, these are called trolley beds. Actually, they're not exactly trolley. They're actually bed, but moves like a trolley. So that's why it's trolley bed. And then because of lack of space, we're keeping them in corridor, which looks terrible. I mean, we acknowledge that. But in terms of care and treatment, they get same as what the ones on the bed inside get also. So in terms of treatment, there is no discrimination there. But this is a real issue, and now we are looking at how to address this. So we have already studied very carefully the structure, because the hospital is built as it is built. There's nothing much we can do. But we are going to remodel inside. We are going to knock off several walls. We are going to expand the space and we are closing some of the doors so that, you know, people are not moving in and out at random. And so we are going to expand the space. We are going to make sure that there will be no patient lying outside of the main treatment center. So we are doing that. The other problem that we have at the emergency is because since people cannot get OPD time to see a doctor, yeah, they take the shortcut and they wait till 3 p.m. And when 3 p.m. passes, because the OPD closes, they come up to the emergency. Now, when a patient turns up, we can't turn them away. So we have to see them. So there are genuine emergency cases, and there are cases that could very well wait till tomorrow to see a doctor. But they all come, and when they come, we can't refuse. So that's why overcrowding has got multiple reasons why we are facing that problem. But we feel that with this improved space and a better setting within that, we think that we'll be able to at least care for the critically ill patients much better and in a space that we, and the patient and relatives and people who look at it should feel comfortable or safe and safe. So when you talk about emergency department receiving lots of patients, you're talking about doctors that are working 24/7, doctors and nurses who are working 24/7, right? So for them, they might get heavy workload and there could be a possibility of staff burnout, right? For that, is there any HR management and initiative that the hospital is planning to ensure that they don't get that burnout? Yeah. The way it is organized is that we work shifts of 8 hours each. So every 8 hours, there will be a new set that comes in. So they work for that 8 hours. Definitely in the emergency, because they are critically ill patient, and then you need much more thing. Certainly, you know, burnout is a real issue, yeah, and we don't have enough doctors to manage that. Now, in terms of are we doing anything? Currently, I have to confess, in terms of welfare, there's very little. We do not even have a cafeteria for a hospital that has got more than 2,000 staff. Staffs. And I'm running around trying to figure out how we do that. I'm looking at our staff welfare. Our staff are overworked. They are under tremendous stress with the work. Then they have families to look after. So I'm looking at all the aspects on what we can do, if not solve, at least lessen the burden that they're carrying. And I'm looking at how we can get, for example, we have multiple ICUs, adult ICU, children's ICU, then we have the emergency. So I'm trying to get more doctors recruited. And hopefully, if we succeed in getting at least 12 to 15 more GDMOs, certainly it will go a long way in easing some of these pressure on the existing doctors. Now, since we're talking only about issue, let's move on to the more positive light. Okay. Doctor, so is there any new plans and improvement that you are planning right now to make ensure that the services at the hospital is of quality and the hospital can be seen in a better light? Yeah. So not only plans, I have already put in motion several interventions. On the second day of my taking office, I walked around the hospital, and first two things I said we have to address was, if you look at doors in that hospital, this hospital is more than 20 years old, and if you look at all the doors are either broken, doesn't work, some even missing. And likewise, if you look at inside of the hospital, the paint is all peeled off, broken, damaged thing. I said, we have to fix this because visually it is so depressing actually to look at that. Yeah. So I, using whatever budget that we have at hand, I started renovation in the cabins. It's almost complete now, where we are replacing broken windows, reworking all the repair, repainting, replacing the doors. I have started the painting work within the hospital. It's ongoing. We should be finishing very soon. And then we have already made a list of all the small things that needs to be fixed. But for that, we need money. And we already estimated what we need, and we will be presenting very soon in the midterm review for a supplemental budget. And between now and June, July next year, I am confident that 60 to 70%, if not 80% of these minor issues will be all fixed. Right. So when you're talking about new paint, which means we can maybe walk in JD and the colors will be new, right? And Doctor, regarding another issue, now you talked about human resource, right? Hiring more doctors and all. And even the National Referral Hospital 2024 report states that many of the department needs human resource. They are asking for more doctors, they are asking more nurses, right? So for that, how is the hospital planning to address these issues la? Yeah. So we're looking at a short-term strategy as well as long-term strategy. Yeah. The short-term strategy, you take, for example, say nurses. We just simply don't have in the country. We are taking whatever graduates from our Faculty of Nursing Public Health, whatever is graduating from all the private nursing academies, whoever is interested and get through, we are recruiting them to fill in the gap. But what is happening is that as we bring in more, there are more leaving. You see, we have many nurses taking EOL and then eventually resigning from that. So the attrition rate is very high. My nursing superintendent tells me that in the last 2 years or more, we have lost more than 200 nurses from there. And similarly with doctors, you know, we are not having enough products coming into the system. So that is why, although RCS is trying very hard, we are not able to find young MBBS doctors coming into the system. So that is one. Now at the specialist level, the KGUMS, the Gesar Khyber University has started the postgraduate training, and many of our departments, we have resident doctors. We have already several graduated and working here. And in future, we are hoping that we will be able to produce enough specialists in our own country to serve our own needs. But there are certain specialties where we are not able to attract. To give you an example, gynecology and obstetrics, because the work is very strenuous, and a doctor working there has to put in a lot more hours round the clock than compared to others. And when you look at the incentives and sort of benefits thing, it is similar to across the board, whether you are doing in the intensive area specialty or whether you are doing relatively easy area. We need to look at how we adjust and accommodate some of these things. Otherwise, we're not going to be able to attract. And then there are issues in terms of certain policies that are currently existing in terms of, you know, like opportunity for promotion, opportunity for training. Take, for example, the bond issue. Right. And many people don't want to come into postgraduate training because they said, "We don't want to because we will be basically then tied up for a very long period." And people don't want to start their life like that. They want to be able to see opportunities and give service, yes, but at the same time have the opportunity where they can rise, where they can move, where I think, Flexibility, yeah, and have the flexibility. So there are many issues that need to be solved, but I think it can be. In terms of nurses, I'm quite confident that in about a few years' time, we should be self-sufficient, because our faculty of the nursing and public health is producing. Then we have four private nursing academies now. They are producing. So we feel that from that point of view, yes, currently we have problem, but we should be able to be self-sufficient. But we still have to deal with attrition and, you know, exit from the system. Right. So, Doctor, when we are talking about human resource and gap right now, I also want to talk about the concern that people have raised regarding how the foreign workers, the foreign healthcare professionals at not only JD but across the country receive more incentive and more compensation compared to our health professionals, right? So, as someone in the system or healthcare system right now, would you tell us why do you think there is a need for such differences? Yeah. So we are not recruiting foreign workers because we have plenty in the country. Yeah. We are recruiting foreign workers because we just simply don't have the people. I talked about nurses, the shortage of nurses. We just don't have it. So the way we are addressing that, the short term, is that with the support from the Government of India, we are recruiting Indian nurses. We have recruited 28 already. Yes. Just last week, we have completed interview for about 70 more. So they will be coming in. So this we are looking at as a short-term gap filling to fill up critical areas. For example, we have many critical areas like adult ICU, pediatric ICU, emergencies, where we need skilled nurses, but many of our skilled nurses are gone. The young ones need to be trained to be able to take up that. And some of these, the nurses that we are recruiting from outside, we are looking at their work profile, their experience, so that they can fit. And many of these nurses from India are very highly experienced nurses. So we think that this is very important. Now, people complain that why they are being paid. I think, to me, it is very simple, you know. Why are people going to Australia? Because they make better money there, no? Why would anybody come to work in Bhutan if they're going to be getting the more or less same salary that they're getting in India, let's say, if we bring Indian? So we have to create that incentive that can attract people and have people want to come and work. I understand our locals feel a little bit disenchanted with that. They think that we're doing the same work, but we're getting paid less. But I think if you flip the coin, why would a nurse or a doctor want to go and work in America, or for that matter, let's say UK? Because you get paid better there, no? So to me, it's a illogical logic to say that this is not fair. Right. So, Doctor, apart from that, you are also planning for a new initiative such as the restriction of visitors at the hospital. Would you talk about that? Okay. There are a few things that I want to highlight and hopefully inform our public. In the hospital today, if you walk in the ward and look around, I'm sorry to say, it is a little bit like a fish market. There are so many people, attendants, visitors, just wandering around, filling up spaces, walking aimlessly around. I was told that before also the system was there, but somewhere in between it kind of fell off, restricting visitors. So effective from January going forward, I'm going to reintroduce the restriction of patient visitors, particularly into the wards. So we will have one attendant card and one visitor card. So anybody wants to come and visit, per patient, only one person will be allowed at a time. So we are going to do that. We are doing that for two reasons. Number one, we want to actually not disturb the work environment for the nurses and doctors so that they can really work comfortably with adequate space to do their work. Number two is for people actually. Hospital is a dangerous place to come. People come with young children. People come who are having already diseases they're living with. Old people, you know, thing. In the hospital, just to give an example, we have multi-drug resistant cases, which means cases for which all drugs fail. We can't treat them. We have cases like that. And these are infective organisms. And you come there, wander around, visitors come, circle around their patient. And despite our telling, "Please don't do," people don't seem to understand. But the public is exposing itself to dangerous pathogens which will be very harmful to them. And we really want to restrict so that we prevent this. So it is more a public health prevention action for the sake of the people, so that we want to keep them healthy. So that's why my request to public is, please kindly cooperate, because we have to do this. Right. So, Doctor, sadly, we might have to end our program on this note, since we are running out of time. So, hopefully, with all the new initiatives that you're planning and all the new management and implementation that you are hoping for, maybe the quality of the National Referral Hospital will eventually improve. And ensuring the quality of the National Referral Hospital not only ensures the quality healthcare of the country, but also secures the finance of our country. Therefore, hopefully, this new initiative will work out. Thank you, Doctor, for joining us today. And hopefully you will... May I say one small thing? Yeah. Thank you. I would like to emphasize that we in Bhutan are really a very lucky lot. Through generations of our kings, government has tried everything possible to ensure that people got the healthcare services, not for just one or two diseases, everything. Not only within the country, but referring outside. We are spending a huge amount of money sending outside. And I feel we are really, truly a blessed people and a blessed country, and we are very grateful to our kings for ensuring that our people are taken care of. But there are problems, I accept, but we have to look at how we can continue to build and make better to achieve the vision of our beloved king, so that our people get the best care. And we are committed, and I, for one, I'm really committed to see changes. I'm committed to see that we do everything possible to make your life, to make everybody's life who come to the hospital, and that they should get the best care that we can provide. So that's my promise. Yes, la. Hopefully, on this commitment, we end this program. This has been Singye Derma with you so far, and thank you for joining us today. The Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Mendrel Isuna Chiwog of Dokar under Paro Dzongkhag due to the voluntary resignation by the incumbent Tshogpa. The poll day for this by-election in Mendrel Isuna Chiwog is scheduled on 29th of January 2026. For further details, the interested candidates and eligible voters of Mendrel Isuna Chiwog under Dokar Gewog are advised to contact Dzongkhag Electoral Officer, who is being appointed as the returning officer to facilitate conducting the by-election. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the local area plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 AM at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours.